ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ཏེ་ང་རའི་ཁ་ཐུག་ལས་བཀྲ་ཤིས་བདེ་ལེགས་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ཀྱི་འདེམས་ཁོངས་གནས་ཚུལ་གྱི་ཏེ་འདེམས་ཁོངས་འབྲེལ་གཏུག་གི་ལས་རིམ་འདི་ཏེ་ང་བཅས་ར་ནཱ་ཐིམ་ཕུག་རྫོང་ཁག་ཏེ་བྱང་ཐིམ་ཕུག་གི་འདེམས་ཁོངས་ཀྱི་ནང་ལས་སྦེ་ཕུལ་དོ་ཞུ་ནི། ད་འདི་གི་ད་འདེམས་ཁོངས་གནས་ཚུལ་གྱི་འབྲེལ་གཏུག་གི་སྐོར་ལས་ཏེ་དམིགས་གཏད་དང་དམིགས་ཡུལ་སྐོར་ལས་ཏེ་ཞུ་དགོཔ་ག་ནི་མིན་འདུག། ཧ་ལམ་ང་བཅས་ཀྱིས་ཏེ་རྒྱང་བསྒྲགས་འདི་ཡང་ཞུ་ཚར་ནི་འབད་དོ། ཧ་ལམ་ཅིག་ཏེ་ག་ར་གིས་ལེགས་ཤོམ་སྦེ་ར་གཟིགས་དོ་ཞུ་ནི་ལགས། ཨ་ནི་འབདཝ་ད་ལུ་ད་སྒྲིག་གཞི་གི་ལམ་ལུགས་ཀྱི་སྐོར་ལས་འབད་རུང་ར་ཏེ་ད་ཅི་ནཱ་ངོ་ཚབ་ཞིབ་ཆ་ལུ་ང་རའི་ཁ་ཐུག་ལས་མ་བཏུབ་བཏུབ་སྦེ་ར་ཏེ་གསལ་ཞུ་ཕུལ་ཏེ་ལེགས་ཤོམ་སྦེ་ར་མཁྱེན་མཁྱེན་ནི་བ་གི་རེ་བ་ཡོད་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ད་རེས་ནཱ་སྐུ་མགྲོན་གཙོ་སྦེ་བྱོན་གནང་མི་ཐིམ་ཕུག་རྫོང་ཁག་གི་རྫོང་བདག་དེ་བཟུམ་སྦེ་གི་ཁྲིམས་སྲུང་འགོ་དཔོན་དང་དེ་བཟུམ་སྦེ་གི་བཙག་འཐུ་ལྷན་ཁག་ནང་ལས་འགོ་དཔོན་ཚུ། དེ་ལས་ཁག་ཆེ་ཤོས་ཅིག་རྒྱལ་ཡོངས་ལྟ་རྟོག་པ་དང་ངོས་ལེན་འགོ་དཔོན། དེ་ལས་ནཱ་ཚོགས་པ་ཞིབ་ཆ་ར་གི་ངོ་ཚབ། དེ་ལས་ནཱ་རྒྱབ་སྐྱོར་པ་ཡོངས་ལུ་ཏེ་བཀྲ་ཤིས་བདེ་ལེགས་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ནཱ་ལས་མར་ང་བཅས་ཀྱི་ལས་རིམ་འདི་འགོ་བཙུགས་འབདཝ་ད་ལུ་ད་ང་ལུ་ད་འགན་ཁུར་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་དུས་ཚོད་ཀྱི་ཁེ་ཕན་བལྟ་སྟེ་གིས་སྦེ་ལགས། ཁོང་ར་གི་ཚོགས་པ་གི་ལྟ་བ་གཞི་རྩ་འདེམས་ཁོངས་ཀྱི་ཁས་བླངས་ཚུ་ཞུ་ནི་གི་དུས་ཚོད་ཅིག་ཏེ་ལེགས་ཤོམ་སྦེ་ཏེ་བྱིན་ནི་གི་དམིགས་གཏད་བསྐྱེད་དེ་གིས་སྦེ་འབདཝ་ད་ལུ་ད་ངོ་ཚབ་ཚུ་གི་མཚན་ཤེས་ཚད་ལཱ་གི་ཉམས་མྱོང་འདི་ང་གིས་ཞུ་དགོཔ་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་གིས་ནཱ་ལས་མར་ངོ་སྤྲོད་འདི་ཕུལ་གེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་ང་ར་གི་ཨེན་ཁ་ཐུག་ལུ་འབད་བ་ཅིན་འབྲུག་མཉམ་རུབ་ཚོགས་པ་གི་ངོ་ཚབ་བདེ་ཆེན་དབང་མོ་ཨིན་མས་ཞུ་ནི་ལགས། ད་ཤེས་ཚད་ཀྱི་དབང་དུ་བཏང་བ་ཅིན་མི་མང་གསོ་བའི་གི་ནང་ལུ་ཏེ་གཙུག་ལག་གོང་མ་གི་ཤེས་ཚད་འདི་སྦྱང་སྟེ་གིས་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་བ་ཅིན་ལགས། རྒྱལ་ཁབ་བརྒྱད་ཀྱི་ཏེ་གསོ་བའི་གི་རིམ་ལུགས་དང་ཞབས་ཏོག་གི་ནང་ལུ་ཏེ་གྲོས་བསྟུན་པ་སྦེ་ཕྱག་ལཱ་གནང་བའི་གི་མཐའ་མ་ལུ་ད་རེས་འབྲུག་མཉམ་རུབ་ཚོགས་པའི་གི་ངོ་ཚབ་སྦེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་གཉིས་པ་གི་ཐད་ཁར་འབད་བ་ཅིན་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀརྨ་བློ་གྲོས་ཨིན་པས་ཞུ་ནི་ལགས། ད་ཤེས་ཚད་ཀྱི་དབང་དུ་བཏང་བ་ཅིན་དཔལ་འབྱོར་གྱི་ནང་ལུ་གཙུག་ལག་གོང་མ་གི་ཤེས་ཚད་འདི་སྦྱང་སྟེ་གིས་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་བ་ཅིན་ཏེ་འཛམ་གླིང་སྤྱི་ཚོགས་ཀྱི་ནང་ལུ་ཕྱག་ལཱ་གནང་མི་གི་མཐའ་མ་ད་རེས་ཏེ་ཀུན་མཉམ་གྱི་ངོ་ཚབ་སྦེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་གསུམ་པ་གི་ཐད་ཁར་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལི་ལི་དབང་ཕྱུག་ཨིན་མས་ཞུ་ནི་ལགས། དེ་ལས་ཤེས་ཚད་ཀྱི་དབང་དུ་བཏང་བ་ཅིན་མི་མང་སྲིད་བྱུས་ཀྱི་ནང་ལུ་གཙུག་ལག་གོང་མ་གི་ཤེས་ཚད་འདི་སྦྱང་སྟེ་གིས་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གི་ཐད་ཁར་འབད་བ་ཅིན་འབྲུག་བརྡ་བརྒྱུད་གཞི་ཚོགས་ནང་ལུ་ཏེ་སྐད་ཆ་དོ་ཆེ་སྦེ་ཕྱག་ཞུ་སྟེ་གིས་སྦེ་ད་རེས་འབདཝ་ད་ལུ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་སྦེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་མཇུག་འདི་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་འདི་ཚེ་རིང་ཨིན་མས་ཞུ་ནི། དེ་ལས་ཤེས་ཚད་ཀྱི་དབང་དུ་བཏང་བ་ཅིན་བརྡ་དོན་དང་བརྒྱུད་འཕྲིན་གྱི་ནང་ལུ་ཏེ་མཐོ་རིམ་ཤེས་ཚད་སྦྱང་སྟེ་གིས་སྦེ་འདུག་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་བ་ཅིན་2013ལས་18ཚུན་ཚོད་ལུ་རྒྱལ་ཡོངས་ཚོགས་འདུ་ནང་ལུ་ཏེ་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་ད་རེས་དམངས་གཙོ་ཚོགས་པ་ནང་ལོག་སྟེ་ངོ་ཚབ་སྦེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། ད་ཚོགས་པ་བཞི་གི་ངོ་ཚབ་ཀྱི་ངོ་སྤྲོད་ཁོང་ར་གི་མཚན་ཤེས་ཚད་ལཱ་གི་ཉམས་མྱོང་གི་ངོ་སྤྲོད་འདི་དེ་ཚུ་ཕུལ་ཚར་ཡི། ད་ནཱ་ལས་མར་ང་བཅས་ཀྱི་ལས་རིམ་ངོ་མ་འདི་འགོ་བཙུགས་གེ་ཞུ་ནི་ལགས། ཨ་ནི་འབདཝ་ད་ལུ་དང་པ་ར་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཚོགས་པ་གི་ལྟ་བ་གཞི་རྩ་འདེམས་ཁོངས་ཀྱི་ཏེ་ཁས་བླངས་ཚུ་ག་ཅི་རུང་སྐར་མ་3གྱི་གོ་སྐབས་འདི་ང་ནཱ་ལས་མར་ཕུལ་གེ་ཞུ་ནི་ལགས། ལགས་སོ་ལགས། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ནཱ་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ནཱ་བྱང་ཐིམ་ཕུག་གི་མི་ངོམ་ག་ར་ལུ་ལྷག་པར་དུ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་ཏེ་ནཱ་བྱང་ཐིམ་ཕུག་འདེམས་ངོ་བདེ་ཆེན་དབང་མོ་ང་གི་ཧོངས་ལས་སྐུ་གཟུགས་བཟང་པོ་དང་བཅས་པའི་བྱོན་པ་ལེགས་སོ་ཟེར་ཞུ་གེ་ལགས། ད་ང་བཅས་འབྲུག་མཉམ་རུབ་ཚོགས་པ་གི་ངོ་རྟགས་འདི་བལྟ་བ་ཅིན་ཏེ་ནཱ་ཁམས་ཤིང་མེ་ཏོག་ཨིན་ཟེར་ཞུ་དོ་ལགས། ཏེ་སྲིད་འཛིན་འདི་ཏེ་ཌོག་ཊར་བློ་གྲོས་ཁོ་ར་ཨིན་ཟེར་ཞུ་དོ་ལགས། ཏེ་ང་ར་འདི་ནཱ་བྱང་ཐིམ་ཕུག་གི་འདེམས་ངོ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱི་ད་ལྟ་བ་འདི་འབྲུག་མཉམ་རུབ་ཚོགས་པ་གི་ལྟ་བ་འདི་ག་ཅི་སྨོ་ཟེར་བ་ཅིན་ཡོདཔ་དང་མེད་པའི་གི་བར་ན་གི་ཁྱད་པར་འདི་ཉུང་སུ་བཟོ་ནི་གི་ལྟ་བ་ཨིན་ཟེར་ཞུ་དོ་ལགས། དེ་ཏེ་ང་བཅས་འབྲུག་མཉམ་རུབ་ཚོགས་པ་གི་ཙམ་ཙམ་མི་གི་ལྟ་བ་མེན་ཟེར་ཞུ་དོ་ལགས། ད་ང་བཅས་ཀྱིས་ཕྱིའི་རྒྱལ་ཁབ་ནང་བལྟ་འབདཝ་ད་ལུ་ཏེ་ང་བཅས་ཀྱི་ཡོདཔ་དང་མེད་པའི་གི་བར་ན་རྒྱལ་ཁབ་ནང་ལུ་སྦོམ་སྦེ་བཞག་སོང་པ་ཅིན་ང་བཅས་ར་རྒྱལ་ཁབ་ཀྱི་ཞི་བདེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ང་བཅས་ར་རྒྱལ་ཁབ་ཀྱི་མི་ཉམ་ཆུང་ལུ་གནམ་མེད་ས་མེད་ཐོ་ཕོག་པས་ཟེར་རུང་རྒྱལ་ཁབ་ཀྱི་མཁས་མཆོག་མང་ཤོས་ཅིག་གིས་དེ་སྦེ་བརྩམས་བཞག་ནུག་ཟེར་ཞུ་ནི་ལགས། ཏེ་དེ་ལས་ལྷག་པར་དུ་ང་བཅས་ཀྱི་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་ཡོདཔ་དང་མེད་པའི་གི་ཁྱད་པར་འདི་ཨིན་ཟེར་ཞུ་ནི་ལགས། ནཱ་བུ་གིས་ག་དེ་ཅིག་ཟེར་འོང་ལགས། ད་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་ལྟ་བ་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ཏེ་ཁས་བླངས་གསལ་བསྒྲགས་འདི་བརྩམས་ཅི་ཟེར་ཞུ་ནི་ལགས། ད་ང་བཅས་ཁས་བླངས་གསལ་བསྒྲགས་འདི་ང་བཅས་མི་སེར་གྱི་ཁས་བླངས་གསལ་བསྒྲགས་ཨིན་ལགས། ལྷག་པར་དུ་ང་བཅས་མི་སེར་ཉམ་ཆུང་འབྲུག་རྒྱལ་ཁབ་ཀྱི་མི་སེར་ཉམ་ཆུང་གི་ཏེ་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་འདི་འབད་བ་ཅིན་ཏེ་ཀི་ཏབ་སྦོམ་ཤོས་བཟོ་བ་ནེམ་ཅིག་འདུག་ལགས། ཏེ་འདི་ནང་ལུ་ཏེ་མེ་མདའ་10ནང་ལུ་ཏེ་མེ་མདའ་3ནང་ལུ་འདི་ཏེ་སྐར་མ་3ནང་ལུ་འདི་ཏེ་སླབ་པའི་གི་ད་སླབ་སྦེ་མི་ཚུགས་ནི་མས་ལགས། དེ་འབད་རུང་ར་ཏེ་ང་གིས་ནཱ་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གིས་ལས་རིམ་12བརྩམས་ཏེ་གིས་ཡོད་ཟེར་ཞུ་ནི་ལགས། ད་འདི་ག་དེ་སྦེ་བརྩམས་ཅི་ཟེར་བ་ཅིན་ང་བཅས་མི་སེར་དང་གཅིག་ཁར་གཞུང་གཡོགཔ་དང་གཅིག་ཁར་སྒེར་སྡེ་དང་གཅིག་ཁར་འཛོམས་ཏེ་ཚོགས་ཏེ་གིས་སྦེ་ཁོང་གི་བསམ་འཆར་ཉན་ཏེ་གིས་སྦེ་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་མཉམ་རུབ་ཀྱི་ཐོག་ལས་བརྩམས་ཅི་ཟེར་ཞུ་ནི་ལགས། ད་ང་བཅས་ཀྱི་ལས་རིམ་དང་པ་འདི་ལགས། ལས་རིམ་དང་པ་འདི་ནཱ་བུ་གིས་ག་དེ་ཅིག་མཁྱེན། གསོ་བའི་གི་ཞབས་ཏོག་འདི་ཨིན་ཟེར་ཞུ་ནི་ལགས། ད་གསོ་བའི་གི་ཞབས་ཏོག་འདི་ང་བཅས་མ་བཏུབ་བཏུབ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱིས་ད་དཔེ་འདྲཝ་ཅིག་སྦེ་ཞུ་བ་ཅིན་ལགས། ང་བཅས་ཀྱི་ཁས་བླངས་གསལ་བསྒྲགས་འདི་ལགས། ག་ར་ནང་ལུ་ང་བཅས་འདེམས་ངོ་ག་ར་ང་བཅས་ཀྱི་ཚོགས་པ་ག་ར་ནང་ལུ་ཏེ་གཞུང་གཡོགཔ་གི་ལཱ་འདི་སེལ་ནི་གི་ཟེར་ཏོ་ལོབ་འདི་ཡར་སེང་ནི་ཟེར་ཡོད་ལགས། ད་ང་བཅས་མཉམ་རུབ་ཚོགས་པ་ནང་ག་ཅི་ཡོད་ཟེར་བ་ཅིན་གཞུང་གཡོགཔ་ལུ་ལཱ་འབད་མི་འདི་ཚུ་ལུ་ཕོརཊ་ནའིཊ་ལི་ཟེར་ཧབ་ཏ་གཉིས་ཀྱི་བར་ན་ལས་ཏོ་ལོབ་བྱིན་ནི་ཟེར། འདི་ག་ཅི་སྨོ་ཟེར་བ་ཅིན་དཀའ་ངལ་སྦོམ་ཤོས་ཅིག་ང་བཅས་གཞུང་གཡོགཔ་གི་མི་ཌལ་ཀི་ལཱསི་འདི་ཚུ་ལགས། ལག་པར་ཏོ་ལོབ་ཐོབ་ཅིན་ཁྱིམ་གྱི་རེནཊ་སྤྲོད་པའི་སྒང་ལས་ཟླཝ་མ་ཤིཝ་ལས་ཏི་རུ་རྫོགས་འོང་མས་ལགས། ད་དཀའ་ངལ་སྦོམ་ཅིག་ག་ཅི་འདུག་ཟེར་བ་ཅིན་དེ་ཅིག་སྦེ་སྟབས་མ་བདེཝ་ཐོན་འབད་བ་ཅིན་འདི་ཏོ་ལོབ་འདི་འབད་སའི་ལམ་མིན་ནུག་ལགས། ག་ལས་ལྷང་དགོ་པས་ལགས། རོགས་ལས་འཚོལ་དགོ་པས། ཨ་ནི་འབདཝ་ད་ལུ་ལགས། ད་དེ་གཞི་འདི་མ་གཞི་འདི་ང་བཅས་ཏོ་ལོབ་ག་ར་སེལ་ནི་ཟེར་སླབ་སྟེ་འབད་རུང་ར་འབད་ཐངས་འདི་ལགས། ང་བཅས་ཀྱི་འཆར་གཞི་བརྩམ་ཐངས་འདི་དང་འབད་ཐངས་འདི་གི་བར་ན་ལུ་ཁྱད་པར་གནམ་མེད་ས་མེད་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ། ལགས་སོ་ལགས། དུས་ཚོད་ཁར་གསུང་གཏམ་འདིར་བཀའ་དྲིན་ཆེ། དེ་བཟུམ་སྦེ་ར་ད་འབྲུག་ཀུན་མཉམ་ཚོགས་པའི་ངོ་ཚབ་ལས་ཀརྨ་སུ་ཕུད་དོ་ཞུ་གེ་ལགས། ལགས། སྐུ་གཟུགས་བཟང་པོ་ལགས། ནཱ་བྱོན་གནང་མི་དང་སྙན་གསན་གནང་མི་ག་ར་ལུ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་འབྲུག་ཀུན་མཉམ་ཚོགས་པ་གི་ཚ་གྱང་སྦོམ་ཤོས་འདི་ང་བཅས་ར་གི་རྒྱལ་ཁབ་ཀྱི་བུ་ལོན་འདི་ཨིན་ལགས། ད་ང་བཅས་ཁས་བླངས་གསལ་བསྒྲགས་ནང་ཅིག་ག་ཅི་ཡོད་སྨོ་ཟེར་བ་ཅིན་ད་ང་བཅས་ར་གི་གཞུང་སྐྱོང་སྦེ་ཐོན་སོང་འདྲཝ་ཅིག་འབད་བ་ཅིན་ང་བཅས་ར་གི་བློན་ཆེན་གྱི་ཏོ་ལོབ་འདི་ཏེ་བློན་པོ་དང་འདྲན་འདྲ་སྦེ་བཟོ་ནི་གི་ཁས་བླངས་ཅིག་ཡོད་ཟེར་ཞུ་ནི་ཨིན་ལགས། དེ་ནང་དོན་དེ་ལས་ང་བཅས་ལྷན་ཁག་10གྱི་བློན་པོ་གི་དོན་ལས་ཏེ་སྣུམ་འཁོར་གསརཔ་ཏེ་མི་ཉོ་ཟེར་ཏེ་གཉིསཔ་འདི་ར་ཏེ་ལག་ལེན་འཐབ་ནི་ཟེར་ཁས་བླངས་ཅིག་ཨ་ནི་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ངེས་ཏིག་སྦེ་དགོ་དགོ་མི་གི་ཡར་རྒྱས་གོང་འཕེལ་གྱི་ཏེ་འཆར་གཞི་འདི་མ་བཏུབ་བཏུབ་འབད་རུང་འཆར་གཞི་ལྔ་པ་ནང་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། འདི་བཀའ་དྲིན་ཚང་དགོཔ་འདི་ག་སྨོ་ཟེར་བ་ཅིན་ང་བཅས་ར་གི་འབྲུག་རྒྱལ་གསུམ་པ་དཔལ་མི་དབང་མངའ་བདག་རིན་པོ་ཆེ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1961ལུ་བརྩམས་བཞག་པའི་གི་འཆར་གཞི་ལྔ་པ་འདི་ལག་ལེན་འཐབ་སྟེ་ད་ང་བཅས་འཆར་གཞི་12འདི་ལག་ལེན་འཐབ་ནི་འགོ་བཙུགས་རན་དོ་ལགས། ད་འཆར་གཞི་12པ་གི་འཆར་དངུལ་འདི་བལྟཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ད་ལྟོ་གི་ཐད་ཀར་སྦེ་ཏེ་ང་བཅས་འཆར་དངུལ་འདི་ག་དེམ་ཅིག་དགོཔ་སྨོ་ཟེར་བ་ཅིན་ཐེར་འབུམ་336དགོ་པའི་གི་ཏེ་གནས་ཚུལ་མས་ལགས། དེ་ནང་དེ་ལས་ཏེ་ང་བཅས་ར་ནཱ་རྒྱལ་ཁབ་ཀྱི་ད་ལྟོ་གི་ངེས་ཏིག་ད་ལྟོ་ཐད་ཀར་གྱི་བུ་ལོན་འདི་ག་དེམ་ཅིག་འདུག་ཟེར་བ་ཅིན་ཐེར་འབུམ་187ཡོད་པའི་གི་ལོ་རྒྱུས་མས་ལགས། ད་ང་བཅས་བཀའ་དྲིན་ཚང་དགོཔ་སྦོམ་ཤོས་འདི་ག་ལུ་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ཡར་རྒྱས་བཏང་མི་འདི་ཏེ་ང་བཅས་ར་རྒྱལཔོ་རིམ་བྱོན་དང་ང་བཅས་ར་གཞུང་གཡོགཔ་འདི་ཚུ་ལུ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་སྲིད་དོན་ཚོགས་པ་འདི་ཚུ་ཏེ་ལོ་ངོ་ལྔ་ལུ་སོ་ཡི་སོ་ཡི་ཐོན་དོ་ལགས། ད་མཇུག་མཐའ་མཇུག་ཁས་བླངས་གསལ་བསྒྲགས་ཡང་མ་བཏུབ་བཏུབ་སྦེ་བཀོད་དོ་ལགས། ད་མར་ཕྱག་ལཱ་མཛད་རནམ་ད་གཞུང་གཡོགཔ་འདི་ཚུ་ཨིན་ལགས། ད་ཨ་ནི་ལུ་གནམ་མེད་ས་མེད་ང་བཅས་ཀུན་མཉམ་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན་ལགས། ད་ཕྱག་ལཱ་དེ་སྦེ་མཛད་གནང་མི་འདི་ལུ། ད་ང་བཅས་ཀྱི་ནཱ་བུ་ལོན་ཟེར་སླབ་ད་ལ་ལུ་གི་ཚོགས་པ་རོགས་དེ་སྦེ་གཞུང་འདི་ཚུ་གིས་གསུངམ་མས། ཚ་གྱང་བཞེས་མི་དགོ་པས་ཟེར་མས་ལགས། ད་ཚ་གྱང་འབག་ར་འབག་དགོ་ར། བུ་ལོན་འདི་ཤི་ཀི་ཅིག་ཨིན་རུང་ཚ་གྱང་འབག་ར་འབག་དགོ་ལགས། མཇུག་མཐའ་མཇུག་མི་སེར་འདི་ཚུ་ལས་ནེམ་སྦེ་དེ་ལས་འབད་དེ་སྤྲོད་དགོ་ལགས། ད་ང་བཅས་ཀྱི་འདི་ད་གློག་མེ་གི་བུ་ལོན་ཟེར་ཏེ་བུ་ལོན་ཁག་གཉིས་ཡོད་ཟེར་ཏེ་གློག་མེ་བུ་ལོན་འདི་རང་བཞིན་གྱིས་སྟབས་བདེ་འོང་ཟེར་གསུངམ་མས་ལགས། ད་ང་བཅས་རྒྱལ་ཁབ་ནང་ཏེ་གནམ་མེད་ས་མེད་ཏེ་འཚུབ་དྲགས་ཅིག་གིས་སྨོ་ལགས། ད་ས་ཡོམ་འཚུབ་དྲགས་ཅིག་གིས་ས་གོ་ནང་འབད་ནི་གིས་ཏེ་ནམ་ནམ་ཅིག་ས་ཡོམ་གནམ་མེད་ས་མེད་ཤུགས་རྐྱབ་སྟེ་ང་བཅས་ཀྱི་གློག་མེ་ལས་འགུལ་འདི་ཆ་ད་ཡར་སོང་འདྲཝ་ཅིག་འབད་བ་ཅིན་ཏེ་ང་བཅས་ཐོན་སྐྱེད་གཞན་ས་གོ་གཞན་མིན་འདུག་ལགས། ཨ་ནི་འདི་ཚ་གྱང་གནམ་མེད་ས་མེད་བཞེས་དགོཔ་ཁག་ཆེ་ཟེར། ད་ང་བཅས་ཁས་བླངས་གསལ་བསྒྲགས་ཀྱི་ཐོག་ཁར་ལྷོདཔ་ད་ལུ་མི་ང་བཅས་ཚོགས་པ་གི་ཁས་བླངས་གསལ་བསྒྲགས་ཡང་མ་དངུལ་ལུ་རག་ལས་དགོ་ལགས། ད་རུང་ཕྱི་ཁ་ལས་ལྷག་མ་འགྱོ་དགོ་ལགས། ཏེ་ཁས་བླངས་གསལ་བསྒྲགས་འདི་གནམ་མེད་ས་མེད་ས་དང་གནམ་གྱི་ཁྱད་པར་གྱི་ཁས་བླངས་གསལ་བསྒྲགས་བཀོད་སྦེ་ཏེ་མཇུག་མཐའ་རིམ་ད་རང་གི་ཧེམ་ཅུ་ནང་ལས་ཤི་ཀི་ཅིག་ཐོན་ནི་མེད་ལགས། ཨ་ནི་འདི་ནཱ་ཐུགས་ཁར་བསྣམ་དགོཔ་གནམ་མེད་ས་མེད་ཁག་ཆེ། ད་ཚོགས་པ་ག་ར་གིས་གསུངམ་མས་ལགས། ཐུགས་ཀྱི་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་ཨིན་ཟེར། ཐུགས་ཀྱི་དགོངས་བཞེད་འདི་ང་བཅས་ར་རང་མགོ་རང་འདྲོངས་བཟོ་ནི་འདི་མས་ལགས། ད་ལོ་ངོ་57གྱི་རྒྱབ་ལས་དུས་ད་ལྟོ་ཡང་ཏེ་ང་བཅས་མར་ང་བཅས་ར་དགོ་པའི་གི་ཆུམ་ལས་ལྷགཔ་ནང་འགྲུལ་འབད་དེ་ར་ཡོད་ལགས། ཏེ་ང་བཅས་དྲི་བ་འདི་རང་ལུ་རང་གནམ་མེད་ས་མེད་བཀོད་དགོཔ་ཁག་ཆེ་ལགས། ང་བཅས་རང་མགོ་རང་འདྲོངས་འདི་ས་ག་བཟུམ་ཅིག་གུ་ལྷོད་ཅི་ག། ད་ང་བཅས་མི་སེར་གྱི་ཐོག་ལས་འབད་རུང་སྨོ་ལགས། ད་གདམ་ཁ་རྐྱབ་ད་ལུ་ད་གདམ་ཁ་རྐྱབ་ད་ལུ་ཁས་བླངས་གསལ་བསྒྲགས་ཡང་མ་བཏུབ་བཏུབ་སྦེ་ཟེར་གནམ་མེད་ས་མེད་ཉན་སྦེ་ཞིབ་འཚོལ་འབད་བལྟ་དགོཔ་ཁག་ཆེ་ཞུ་ནི། བཀའ་དྲིན་ཆེ། ལགས་སོ། གཏམ་ཟེར་བཀའ་དྲིན་ཆེ། ད་དེ་བཟུམ་སྦེ་ར་གོ་སྐབས་གསུམ་པ་འདི་ལགས་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ཕུལ་དོ་ཞུ་ནི་ལགས། སྐར་མ་3ལགས། ནཱ་བྱོན་གནང་མི་སྙན་གསན་གནང་མི་རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཞུ་ནི་ལགས། ང་བཅས་ར་རྒྱལ་ཁབ་འདི་རང་དབང་རང་བཙན་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་ རྒྱལཔོ་རིམ་བྱོན་ཚུ་གི་སྐུ་དང་འབྲེལ་བ་དང་ཏེ་འཕགས་པ་དགེ་འདུན་གྱི་ཐུགས་སྨོན་ལས་བརྟེན་ཏེ་གིས་ཨིན་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ཀུན་ལེགས་བཟང་པོ་འདི་ཏེ་གུས་ཞབས་བསྐྱེད་དེ་གིས་ཏེ་ང་གིས་རྩ་བ་གསུམ་ལུ་ཕྱག་ཞུ་ནི་གི་རེ་བ་བསྐྱེད་དེ་གིས་2008ལས་ར་སྲིད་ནང་ལུ་བཅའ་མར་གཏོགས་ཡི་ཟེར་ཞུ་ནི། 2013ལུ་ང་གིས་སྤྱི་འབངས་ཚོགས་པ་གི་གཙོ་འཛིན་སྦེ་བཅའ་མར་གཏོགས་ཡི། དེ་སྒང་ང་བཅས་དུས་ཚོད་གང་མེད་པ་ལས་བརྟེན་ཏེ་གིས་གྲུབ་འབྲས་ལེགས་ཤོམ་སྦེ་ཐོན་མ་ཚུགས། སྤྱི་འབངས་ཚོགས་པ་གི་འཐུས་མི་འདི་ཚུ་དང་ཕྱག་གསོལ་འདེབས་ཕུལ་ཞིནམ་ལས་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ལེགས་ཤོམ་འགྱོ་ནི་གི་ཕྱག་ཞུ་ནི་གི་ཐབས་ཤེས་གནས་སྐབས་གསརཔ་ཚུ་ད་ང་གིས་སྒྲིག་ཕུན་སུམ་ཚོགས་པ་དང་ཕྱག་འཕྲོ་མཐུད་དེ་གིས་བཅའ་མར་གཏོགས་པ་ཅིན་ཏེ་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་གི་འགན་ཁུར་འདི་འཕྲོ་མཐུད་དེ་གིས་འབག་ཚུགས་ནི་མས་ཟེར་མནོ་སྟེ་གིས་སྤྱི་རིམ་གྱི་ཐོག་ལས་སྦེ་ཚོགས་པ་འདི་ཆ་མེད་བཏང་སྦེ་ད་རེས་བྱང་ཐིམ་ཕུག་གི་འདེམས་ངོ་ཕུན་སུམ་ཚོགས་པ་གི་འདེམས་ངོ་སྦེ་དེ་སྦེ་བཅའ་མར་གཏོགས་ཡི་ཟེར་ཞུ་ནི། ང་ར་གི་ཤེས་ཡོན་དང་ལོ་25གི་ཉམས་མྱོང་འདི་ཏེ་གཡོག་བཀོལ་ཞིནམ་ལས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་རྒྱལ་ཁབ་དང་མི་སེར་ལུ་ད་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་ནི་སྦེ་ད་རེས་བཅའ་མར་གཏོགས་ཡི་ཟེར་ཞུ་ནི། ཕུན་སུམ་ཚོགས་པ་གི་གཞུང་སྐྱོང་སྦེ་སྡོདཔ་ད་ལུ་ཏེ་དེ་ནང་ལུ་རྒྱལ་ཁབ་ནང་ལུ་གྲུབ་འབྲས་ལེ་ཤ་ར་བཏོན་ནུག་ཟེར་ཞུ་ནི། ལམ་འཁོར་ལམ་འཐུང་ཆུ་འགྲུལ་འཕྲིན་མོ་བཱའིལ་ཚུ་ག་ཏེ་ཁྱབ་ནུག། དབུལ་ཕོངས་དང་ཏེ་ཡོད་མེད་ཀྱི་ཁྱད་པར་རེ་བསལ་ནུག། རྫོང་དང་ལྷ་ཁང་ཡང་མ་བཏུབ་བཏུབ་སྦེ་ལེ་ཤ་ར་ཉམས་བཅོས་ཞུ་ནུག། དེ་ལས་ཐིམ་ཕུག་དང་རྒྱལ་ཁབ་ནང་ལས་ཏེ་འགྱུར་བ་ལེ་ཤ་ར་འབག་ནུག་ཟེར་ཞུ་ནི། དེ་འཕྲོ་མཐུད་དེ་གིས་ཡང་ནཱ་བུ་གི་འགན་ཁུར་འདི་ཕུན་སུམ་ཚོགས་པ་དང་ང་ལུ་གནང་སྟེ་གིས་ཡར་སོང་པ་ཅིན་ཏེ་ཐིམ་ཕུག་ལུ་ད་ང་ར་གི་འདེམས་ཁོངས་ཐིམ་ཕུག་ལུ་ཏེ་ལེགས་བསྒྱུར་ཧེ་མ་བ་སྔར་བ་ལྷག་སྦེ་ཏེ་ལེགས་བསྒྱུར་ཞུ་ནི་གི་ཁས་བླངས་ལེ་ཤ་ར་ཡོད་ཟེར་ཞུ་ནི། ད་དང་པ་ར་ནཱ་བུ་གི་དགོཔ་ནད་ཏིག་འདི་ཚུ་ཏེ་སྒྲུབ་ནི་སྦེ་འབད་ནི། འཁོར་ལམ་གསརཔ་བཏོན་ནི་དང་ལེགས་བཅོས་འབད་ནི། མི་ལམ་དང་ལམ་གྱི་གཡོ་བ་དང་བཙོག་ཆུ་འདི་ཚུ་མ་བཏུབ་བཏུབ་སྦེ་ལེགས་བཅོས་འབད་ནི། འཐུང་ཆུ་འདི་གཙང་ཏོག་ཏོ་སྦེ་ཏེ་ལངམ་སྦེ་ཕུལ་ནི་ཨིན། ཕྱགས་སྙིགས་ཀྱི་འཛིན་སྐྱོང་འདི་ལེགས་ཤོམ་སྦེ་བཏོན་ནི་ཨིན། ཉེན་སྲུང་སྦེ་བཟོ་ནི་དོན་ལས་སི་སི་ཊི་བི་དང་ཏེ་ལམ་གྱི་གློག་མེ་འདི་ཚུ་ལེགས་ཤོམ་སྦེ་བཙུགས་ནི། སྐྱེལ་ནུས་སུ་སྦེ་ནཱ་བུ་ལུ་སྐྱིན་འགྲུལ་ལས་ཕུལ་ནི། གླ་འཁོར་དང་ཏེ་ཊརཀ་གི་བཞག་ས་གི་ས་གོ་དང་འདི་དང་བསྟུན་ཏེ་མི་གི་དཀའ་ངལ་ལེ་ཤ་ར་ཡོད་མི་ཚུ་སེལ་ནི་ཨིན། དེ་ལས་གློག་མེ་ཡུ་ནིཊ་100འདི་ཏེ་རིན་མེད་པར་ཕུལ་ནི་ཨིན། 3G དང་ཨ་ནི་ཝའི་ཕའི་འདི་ཚུ་རིན་མེད་པར་ཕུལ་ནི་ཨིན། མོ་བཱའིལ་གྱི་བའུ་ཅར་ཁྲལ་མར་ཕབ། དེ་ལས་ག་རི་གི་ལོན་ཡང་བརྒྱ་ཆ་70ཚུན་ཚོད་ཕུལ་ནི་སྦེ་ཨིན། ལྷ་ཁང་གསརཔ་བཞེངས་དགོཔ་དང་ཉམས་བཅོས་འབད་དགོ་པའི་ལེ་ཤ་རུང་དེ་འབད་ནི་ཟེར་ཞུ་ནི། འདི་དང་བསྟུན་ནི་མི་གི་ཏེ་ད་སློབ་གྲྭ་གི་བཱསི་འདི་ཚུ་ང་བཅས་ཀྱིས་ཏེ་ཡིག་ཚང་ནང་འགྱོ་མི་འདི་ཚུ་ལས་ང་བཅས་ཀྱིས་སྐྱེལ་འདྲེན་ཞབས་ཏོག་མ་བཏུབ་བཏུབ་སྦེ་ཕུལ་ནི། གསོ་བ་གི་ཧ་ཏུ་དང་ཤེས་རིག་གི་ཧ་ཏུ་ལས་འབད་རུང་ཏེ་ང་བཅས་ཀྱིས་ལེགས་བཅོས་ལེ་ཤ་ར་འབད་ནི་ཨིན། འདི་དང་འདྲཝ་སྦེ་མི་སྡེ་གི་དཀའ་ངལ་ཨམ་སྲུ་དང་ན་གཞོན་གྱི་དཀའ་ངལ་འདི་དང་འདྲཝ་སྦེ་དབང་པོ་ལུ་ཐོ་ཕོག་མི་མི་སེར་རྒན་ཤོས་ལུ་དཀའ་ངལ་འདི་ཚུ་སེལ་ནི། ཁྱིམ་མེདཔ་སྡོད་མི་ཚུ་ལུ་ཁྱིམ་རྐྱབ་སྦེ་ཕུལ་ནི་ཨིན། འདི་དང་འདྲཝ་སྦེ་ཏེ་སོ་ནམ་དང་གྲོང་གསེབ་ཡར་རྒྱས་གཏང་ནི་གི་དོན་ལས་ཏེ་ང་བཅས་ཀྱིས་རྒེད་འོག་གོང་འཕེལ་གནང་འཛིན་མ་དངུལ་འདི་ཏེ་ས་ཡ་2ལས་ཏེ་ས་ཡ་7ཚུན་ཚོད་བཀལ་ནི། འདི་དང་འདྲཝ་སྦེ་ལམ་གོང་གསུམ་གྱི་དཀའ་ངལ་ཡོད་མི་འདི་ཚུ་ག་ར་ཏེ་མ་བཏུབ་བཏུབ་སྦེ་དཀའ་ངལ་སེལ་ནི་ཨིན། དེ་ལས་ང་བཅས་ར་སྒེར་སྡེ་འདི་ཚུ་དང་ཆ་སྒེར་སྡེ་དང་གཞུང་མིན་ལས་སྡེ་འདི་ཚུ་དང་ཆ་ཡང་ང་བཅས་ཀྱིས་འབྲེལ་བ་འཐབ་སྟེ་གིས་ཏེ་མི་སྡེ་གི་དཀའ་ངལ་ལེགས་ཤོམ་སྦེ་ར་སེལ་ནི་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་ངོ་སྤྲོད་གསལ་བཤད་ཀྱི་གོ་སྐབས་མཇུག་དེ་ར་མི་སེར་དམངས་གཙོ་ཚོགས་པ་གི་ངོ་ཚབ་ལུ་སྐར་མ་3ཕུལ་དོ་ལགས། སྐུ་གཟུགས་བཟང་པོ་ལགས། ད་ད་རིས་རྒྱང་བསྒྲགས་ལས་འཛིན་དང་ཏེ་བཙག་འཐུ་ལྷན་ཚོགས་གཉིས་ཀྱི་ཁ་ཐུག་ལས་འགོ་འདྲེན་འཐབ་སྟེ་སྦེ་ཏེ་ང་བཅས་ར་འདེམས་ཁོངས་ཀྱི་གྲོས་བསྡུར་ནང་ལུ་བྱོན་གནང་མི་སྐུ་མགྲོན་ཆེ་འབྲིང་ཆུང་གསུམ་དང་ཏེ་རྒྱང་མཐོང་གཟིགས་མི་དང་ཏེ་རྒྱང་མཐོང་རྒྱང་བསྒྲགས་སྙན་གསན་མི་ཏེ་འབྲུག་མི་ཡོངས་ལུ་ཏེ་བྱང་ཐིམ་ཕུག་གི་འདེམས་ཁོངས་ནང་ལས་མི་སེར་དམངས་གཙོ་ཚོགས་པ་གི་ངོ་ཚབ་ཏེ་ཚེ་རིང་ང་རའི་གི་ཁ་ཐུག་ལས་ཏེ་ག་ར་ལུ་ལུས་ངག་ཡིད་གསུམ་གུས་པའི་གི་སྒོ་ལས་སྦེ་སྐུ་གཟུགས་བཟང་པོ་དང་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་གནམ་ལོ་2013ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གཞུང་སྐྱོང་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ཏེ་ཏེ་གནམ་ལོ་2016ལུ་ཏེ་ང་བཅས་ར་བྱང་ཐིམ་ཕུག་གི་མི་སེར་ཡོངས་ཀྱི་ཁ་ཐུག་ལས་ཏེ་ང་ར་ལུ་ཡོན་ཏན་དང་ཤེས་ཚད་ལྕོགས་གྲུབ་དང་ཉམས་མྱོང་མེད་དེ་ར་འབད་དེ་འབད་རུང་ལྟ་རྒྱ་མཐོང་རྒྱ་ཆུང་མི་གི་ན་གཞོན་ཅིག་ཨིན་དེ་ར་འབད་དེ་འབད་རུང་བྱང་ཐིམ་ཕུག་གི་མི་སེར་ཡོངས་ཀྱིས་ང་ར་ལུ་བློ་གཏད་དང་ཡིད་ཆེས་བསྐྱེད་དེ་སྦེ་རེ་བ་ལས་ལྷག་པའི་གི་ཚོགས་རྒྱན་གྱི་རྒྱབ་སྐྱོར་གནང་སྟེ་སྦེ་ཟླཝ་20ཕྱག་ལེགས་ཤོམ་སྦེ་ཞུ་ཚུགས་ཏེ་ཏེ་ད་རེས་མི་དབང་མངའ་བདག་རིན་པོ་ཆེ་མཆོག་རྒྱལ་ཁབ་དང་མི་སེར་ལུ་ཏེ་ཕྱག་ཞུ་ཚུགསཔ་ཅིག་བཟོ་གནང་ཡི་ཟེར་ཞུ་ནི་ལགས། ཧེ་མ་མ་ཐོབ་པའི་གི་ཡོན་ཏན་ལེ་ཤ་ར་ཐོབ་ཅི་གོ་སྐབས་ཡང་ཐོབ་ཅི་ཟེར་ཞུ་ནི་ལགས། མི་སེར་ལུ་ཕྱག་ག་དེ་སྦེ་ཞུ་ནི་ཨིན་ན་དེ་ཚུ་ཡང་ང་གིས་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ལགས། དེ་ལུ་ཧིང་གི་གཏིང་ལས་ར་བཀའ་དྲིན་ཆེ། མི་ཚེ་གཅིག་བཀའ་དྲིན་བསམ་སྟེ་ར་སྡོད་འོང་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ལྟ་བ་ཁག་ཆེ་ཤོས་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ཏེ་དབང་ཚད་ཕྱིར་སྤེལ་འདི་ཨིན་པས་ཟེར་ཞུ་ནི་ལགས། དབང་ཚད་ཕྱིར་སྤེལ་འདི་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པའི་གི་ཁ་ཐུག་ལས་གཞི་བཙུགས་ཏེ་སྦེ་གནང་ནུག་ཟེར་ཞུ་ནི་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་ལྟ་བ་འདི་དབང་ཚད་ཕྱིར་སྤེལ་འདི་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྒྱལ་ཡོངས་ཀྱི་དམིགས་ཡུལ་འདི་ཚུ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་སེར་གྱི་རེ་བ་དང་རེ་ཆེ་ཚུ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ ཏེ་དབང་ཚད་ཕྱིར་སྤེལ་འདི་ཏེ་ང་བཅས་ཀྱི་དབང་ཚད་འདི་གཞུང་ལྟེ་བ་ལུ་བཞག་ནི་མེན་པར་འབད་ཞིནམ་ལས་དབང་ཚད་འདི་འབྲེལ་བ་ཡོད་པའི་གི་ལྷན་ཁག་དང་ཏེ་བཙུགས་ཏེ་དེ་བཟུམ་སྦེ་ཁག་ཆེ་ཤོས་ཆེ་ཤོས་འདི་ང་བཅས་ཀྱི་ས་གནས་གཞུང་ལུ་གནང་དགོ་ཟེར་ཞུ་ནི་ལགས། ད་དུས་ཅི་སྤྱི་ཚོགས་གསུམ་པའི་གི་བཙག་འཐུ་ནང་ལུ་ཏེ་ང་བཅས་ར་འབྲུག་མི་ཡོངས་ཀྱི་ཁ་ཐུག་ལས་ཏེ་ང་བཅས་ར་འཕྲོ་མཐུད་དེ་ར་ད་རུང་ང་བཅས་ར་མི་སེར་དམངས་གཙོ་ཚོགས་པ་ལུ་གཞུང་སྐྱོང་ནི་གི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཞི་གཡོགཔ་ཚུ་གི་དོན་ལུ་ཏེ་སྡོད་པའི་གི་ཁྱིམ་དང་ཏེ་ཁོང་རའི་གི་ག་རི་གི་ཀོ་ཊ་འདི་ཚུ་ཡང་འབུམ་བརྒྱད་ལས་ཡར་སེང་བྱིན་ནི་ཟེར་ཞུ་ནི་ལགས། དེ་བཟུམ་སྦེ་སྤྱི་འོག་རེ་རེ་ནང་ལུ་ང་བཅས་ཀྱིས་ཏེ་ཨ་ལུ་གཅེས་སྐྱོང་ལྟེ་བ་རེ་རེ་བཙུགས་ནི། རྒེད་འོག་རེ་རེ་ནང་ལུ་ཏེ་ང་བཅས་ཀྱིས་སློབ་གྲྭ་ལྟེ་བ་རེ་རེ་བཙུགས་ནི་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ང་བཅས་ར་གསོ་བ་གི་ཁ་ཐུག་ལས་འབད་བ་ཅིན་ཏེ་ད་གཞི་རྟེན་སྨན་ཁང་རེ་རེ་ནང་ལུ་ཏེ་དྲུང་འཚོ་རེ་རེ་དང་ཏེ་དེ་བཟུམ་སྦེ་ཏེ་ཨེམ་བུ་ལེནསི་རེ་རེ་བཙུགས་ནི་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ར་ཏེ་ནཱ་ལུང་ཕྱོགས་ནང་ལས་ཏེ་ང་བཅས་ཀྱིས་སྨན་ཁང་གཉིས་བཙུགས་ནི་ཨིན་ཟེར་ཞུ་ནི་ལགས། དེ་ལས་རྒྱལ་ཡོངས་གཙོ་བསྟེན་སྨན་ཁང་དེ་ད་རུང་ང་བཅས་ཀྱིས་གཅིག་ཏེ་གཞི་བཙུགས་འབད་ནི་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ར་ད་སྐྱེལ་འདྲེན་གྱི་ཐད་ཁར་ཨིན་པས་ལགས། སྐྱེལ་འདྲེན་གྱི་ཐད་ཁར་ར་འབད་དེ་འབད་རུང་ཏེ་ང་བཅས་ར་གི་ད་ཊེག་སི་དེ་བཟུམ་སྦེ་ཊརཀ་དང་ཏེ་བཱས་ཉོ་མི་གི་དོན་ལུ་ཏེ་ང་བཅས་ཀྱིས་ཧེ་མ་ཏེ་སྐྱིན་འགྲུལ་བརྒྱ་ཆ་30་སྦེ་འབད་མི་ཚུ་ནཱ་ལས་ཡང་ང་བཅས་ཀྱིས་བརྒྱ་ཆ་70་ལུ་སེང་སྟེ་སྦེ་ཕུལ་ནི་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་གོ་རིམ་དང་པ་འདི་ནང་ལུ་ངོ་སྤྲོད་གསལ་བཤད་ཀྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ནཱ་ལས་མར་འདེམས་ངོ་ངོ་ཚབ་ཚུ་གི་བར་ན་གི་ཏེ་དྲི་བ་དྲིས་ལན་གྱི་ལས་རིམ་འདི་འགོ་བཙུགས་གེ་ཞུ་ནི། ཨ་ནི་འབདཝ་ད་ལུ་དང་པ་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་འབྲུག་མཉམ་རུབ་ཚོགས་པ་ལས་དྲི་བ་ལགས་སྐར་མ་1་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པ་གི་ལྟ་བ་འདི་ཏེ་ཡོདཔ་དང་མེདཔ་གི་བར་ན་ཁྱད་པར་ག་དེ་དྲག་དྲག་ཉུང་སུ་བཟོ་ནི་ཟེར་ཏེ་ནཱ་གསུངས་གནང་དེས། ད་ནཱ་གི་ཁས་བླངས་གསལ་བསྒྲགས་ནང་བརྗོད་དོ་ཅིག་འབད་བ་ཅིན་ད་ང་བཅས་ར་གི་གཞུང་གཡོགཔ་གི་དངུལ་ཕོགས་འདི་ཚར་གཉིས་སེང་ནི་ཟེར་བཀོད་བཞག་ནུག་སྨོ། ད་ལེགས་ཤོམ་མས་ཟེར་ཞུ་ནི་ཨིན་ལགས། ད་ཚར་གཉིས་བཀོད་བཞགཔ་ད་ལུ་ད་ང་བཅས་ར་གི་དཀའ་ངལ་ནང་ཧ་གོ་དགོ་མི་འདི་ད་ང་བཅས་ར་གི་དངུལ་ཕོགས་ཡར་སེང་འགྱོཝ་ད་ལུ་ང་བཅས་ཀྱི་དཔལ་འབྱོར་གནས་སྟངས་ཡང་ཡར་སེང་འགྱོ་དོ་ཟེར་ཞུ་ནི་ཨིན་ལགས། ད་ཁྱིམ་གྱི་ཁང་གླ་འབད་རུང་ཡར་སེང་འགྱོ། ཏེ་བཟའ་འཐུང་གི་ཏེ་ཟད་འགྲོ་འབད་རུང་ཡར་སེང་འགྱོ། ཏེ་དཀའ་ངལ་སྦོམ་ཤོས་འདི་རོགས་མི་ཉམ་ཆུང་འདི་ཚུ་མར་ཐོན་ཁུངས་མེད་མི་འདི་ཚུ་ལུ་ཐོ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ད་ནཱ་གིས་འབད་བ་ཅིན་ད་དངུལ་ཕོགས་ཏེ་ཐེངས་མ་གཉིས་སེངམ་ད་ལུ་ཏེ་ཨ་ནི་བཟུམ་གྱི་ད་མར་ཏེ་གྲོང་གསེབ་ཐ་ལས་ཕར་ད་མི་མར་རོགས་ལཱ་གཡོག་མེད་མི་འདི་ཚུ་ཏེ་ལྟོ་ལོབ་ཟེར་མི་མེད་མི་འདི་ཚུ་ལུ་ཏེ་ནཱ་གི་ཧོངས་ལས་ད་ཨ་ནི་བཟུམ་གྱི་ད་དཔལ་འབྱོར་ཡར་དྲག་འགྱོ་ད་གི་གོང་ཚད་ཡར་འགྱོ་ད་གི་ཏེ་ནཱ་གི་ཚོགས་པ་གི་ཁ་ཐུག་ལས་འབད་བ་ཅིན་འདི་གདོང་ལེན་ག་དེ་སྦེ་འབད་ན་ཏེ་ནཱ་མི་མང་ལུ་གསུང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། ལགས་སོ་ལགས། ནཱ་ང་བཅས་བི་ཀེ་པི་གི་ངོ་ཚབ་ཀྱིས་དྲི་བ་བཀོད་གནང་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ལགས། ཐུགས་བདེན་ཟེར་ཞུ་ནི་ལགས། ད་ཧེ་མ་ར་ཁ་གོ་དགོཔ་འདི་ག་ཅི་སྨོ་ཟེར་བ་ཅིན་ད་ཅི་དུས་ཚོད་ཀྱིས་སྦེ་གནམ་མེད་ས་མེད་ཞུ་ནི་གི་གོ་སྐབས་ཅིག་མ་ཐོབ་ཟེར་ཞུ་ནི། འདི་ང་ཁྲེལ་སྦེ་ཞུ་གེ་ཟེར་ཞུ་ནི་ལགས། ད་ང་བཅས་ཀྱིས་མི་ཉམ་ཆུང་འདི་ཚུ་དང་གཅིག་ཁར་བསྟུན་གྲོས་རྐྱབ་འབདཝ་ད་ལུ་ཟླཝ་བཞིཝ་ད་ལུ་ལྟོ་ལོབ་འདི་བརྒྱ་ཆ་50་དེ་ཅིག་ཁྱིམ་ཀི་རེ་ནང་ཡར་འགྱོཝ་མས་ལགས། བརྒྱ་ཆ་50་གིས་ཟླཝ་བཞི་མི་ཚུགས་པས་ལགས། དེ་སྒང་ལས་རོགས་ཀྱི་ལག་པར་ལུ་རོགས་ལུ་ལགཔ་ལྷང་དགོ་པས་ལགས། ལྷངམ་ད་ལུ་གནམ་མེད་ས་མེད་ཐུགས་བསམ་གནམ་མེད་ས་མེད་སྦོམ་སྦེ་བཞེས་དགོ་པས་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ཏེ་ཕོརཊ་ནའིཊ་ལི་ཟེར་ཧབ་ཏ་གཉིས་གཉིས་རེ་གི་བར་ན་ལུ་ཚར་རེ་ཕུལ་ནི་ཟེར་ཟེརཝ་ད་ལུ་ཁོང་གནམ་མེད་ས་མེད་དགའ་ནུག་ལགས། ག་ཅི་སྨོ་ཟེར་བ་ཅིན་རོགས་ལས་སྐྱི་མི་དགོ་པས་ལགས། ལགཔ་ཕར་བརྐྱང་མི་དགོ་པས། ཨ་ནི་འདི་ལགས། ཨ་ནི་གིས་ང་བཅས་མི་གཞུང་གཡོགཔ་ནང་བཞུགས་མི་འདི་ཚུ་མང་ཤོས་ཅིག་ལུ་ཕན་ཐོགས་ཟེར་ཞུ་ནི་ལགས། ད་ནཱ་གི་ཚ་གྱང་འདི་ལགས། ད་ཁྱིམ་གྱི་ཀི་རེ་བཟའ་འཐུང་འདི་ཚུ་ཟེར། ཨ་ནི་ད་ལྟོ་ང་བཅས་ནཱ་བུ་གི་ཊེཌ་ཀྱི་པོ་ལི་སི་འདི་ཚུ་ལགས། དེ་ལས་ཁྲིམས་འདི་ཚུ་མཇལ་བ་ཅིན་འདི་ནང་ལུ་མ་བཏུབ་བཏུབ་སྦེ་བྲིས་ཏེ་གི་འདུག་ལགས། ཁྱིམ་ཀི་རེ་འདི་ནམ་སེང་ཆོགཔ་ཨིན་ན་ག་དེ་སྦེ་སེང་ཆོགཔ་ཨིན་ན་ག་ཐོབ་ས་སེང་ནི་མེན་མས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་ཁྲིམས་བརྩམས་ཏེ་གི་ཡོད་རུང་ར་ད་ལག་ལེན་འབད་ནི་ནང་ལུ་འཐུས་མ་ཤོར་ག་ཟེར་བའི་གི་མནོ་བསམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ཨ་ནི་འབད་ནི་འདི་ང་བཅས་མཉམ་རུབ་ཚོགས་པ་དེ་ཅིག་སྦེ་གཞུང་སྐྱོང་ནི་ཐོབ་པ་ཅིན་ཏེ་ང་བཅས་ཀྱིས་ཨ་ནི་ཁྲིམས་ལམ་ལུགས་སྲོལ་འདི་ཚུ་ག་ར་ཨིང་སྐད་ནང་འབདན་ཧར་མོ་ནའིཛ་ཟེར་ག་ར་སྤྱི་རུབ་ཀྱི་ཐོག་ལས་ད་ལྟོ་ཨ་ནེ་སྦེ་ཨིན་མས་ལགས། ནཱ་དཔལ་འབྱོར་གྱི་ཁྲིམས་འདི་ནཱ་ལས་ཡར་མས། མི་ཚེ་གི་སྐྱིད་སྡུག་གི་ཁྲིམས་འདི་ཚུ་ཨ་ནེ་སྦེ་མས་ལགས། ད་ཨ་ནི་འདི་ཚུ་ག་ར་གཅིག་ཁར་ཐག་སྐུདཔ་བསལ་ཏེ་གི་སྦེ་ལེགས་ཤོམ་སྦེ་བཟོ་ནི་གི་ཏེ་ཁས་བླངས་གསལ་བསྒྲགས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་འདི་བཟུམ་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབྲུག་མཉམ་རུབ་ཚོགས་པ་ལུ་དྲི་བ་ལགས། ང་བཅས་ར་རྒྱལ་ཁབ་ནང་ལུ་ལོ་100་གི་རིང་ལུ་ཏེ་ང་བཅས་ར་རྒྱལཔོ་རིམ་བྱོན་ཚུ་གིས་གནམ་མེད་ས་མེད་ཕྱག་ལཱ་མ་བཏུབ་བཏུབ་སྦེ་མཛད་གནང་སྟེ་ཏེ་ང་བཅས་ར་རྒྱལ་ཁབ་འདི་གནམ་མེད་ས་མེད་ཡར་རྒྱས་འགྱོ་སྟེ་གི་ས་དང་གནམ་གྱི་ཁྱད་པར་བཟོ་ཡི་ཟེར་ཞུ་ནི་ལགས། འཕྲོ་མཐུད་དེ་གི་ར་ཏེ་འབྲུག་ཕུན་སུམ་ཚོགས་པ་གཞུང་སྐྱོང་མི་སྒང་ལུ་ཏེ་2008ལས་2012ཚུན་ཚོད་ཏེ་ང་བཅས་ར་གི་དབུལ་ཕོངས་ཀྱི་ཚད་གཞི་འདི་23ལས་12གུ་ཕབ་བཏང་ནུག་ཟེར་ཞུ་ནི་ལགས། ད་དེ་ལས་ཨ་ནི་སྦེ་འབད་བའི་སྒང་ལས་ང་བཅས་ར་ཡོདཔ་དང་མེདཔ་ཀྱི་བར་ན་ས་སྟོང་ལེ་ཤ་ར་བསུབ་ནུག་ཟེར། ད་ཕུ་མནམ་རུབ་ཚོགས་པ་གིས་ཏེ་ལྟ་བུ་ར་ཏེ་འདི་གུ་གནམ་མེད་ས་མེད་གཙོ་བོ་བཏོན་ཏེ་གིས་ཨིན་མས། ད་ནཱ་གི་བསམ་འཆར་ལས་འབད་བ་ཅིན་ད་ང་བཅས་ར་ཡོདཔ་དང་མེདཔ་ཀྱི་བར་ན་ག་དེ་སྦེ་ཏེ་ཕྱག་བཞེས་པའི་ནང་ཏེ་ནཱ་བུ་གིས་མ་འདྲཝ་ཅིག་ཏེ་ག་དེ་སྦེ་མཛད་གནང་ན་མཛད་ནི་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ལགས་སོ་ལགས། འབྲུག་ཕུན་སུམ་ཚོགས་པ་ལུ་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། འདི་ང་བཅས་ཀྱི་སེམས་ཀྱི་ཚ་གྱང་སྦོམ་ཅིག་ཨ་ནི་ཨིན་ཟེར་ཞུ་གེ་ལགས། ག་ཅི་སྨོ་ཟེར་གཡུས་ཕུལ་གྱི་དཀའ་ངལ་ལགས། ད་རུང་འབྲུག་ཕུན་སུམ་ཚོགས་པ་གཞུང་སྐྱོང་ཞུ། འབྲུག་དམངས་གཙོ་ཚོགས་པ་གཞུང་སྐྱོང་ཞུ་འབདཝ་ད་ལུ་མར་ཕབ་ནུག་ལགས། ད་རེས་གཡུས་ཕུལ་གྱི་དཀའ་ངལ་འདི་བརྒྱ་ཆ་8དེ་ཅིག་ཡོད་ལགས། བརྒྱ་ཆ་8འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་བརྒྱ་ཆ་8འདི་ད་བཟུམ་ལགས། ག་ཨིན་ན་ག་ཏེ་བཞུགསཔ་ཨིན་ན་ཨ་ནི་ལུ་རྒྱབ་སྐྱོར་འབད་ནི་ལགས། ང་བཅས་ཀྱིས་ཡོདཔ་དང་མེད་པའི་ཁྱད་པར་འདི་ཆུང་ཀུ་བཟོ་ནི་ཟེརཝ་ད་ལུ་འདི་རྩ་མེད་འདི་རྩ་ལས་ར་བཏང་མི་ཚུགས་ཟེར་ཞུ་ནི་ལགས། འདི་དཔེ་སྲིད་སྲིད་སྦེ་མེད་ལགས། རྒྱལ་ཁབ་ག་ཏེ་ལུ་ཡང་རྩ་མེད་བཏང་མ་ཚུགས་ལགས། དེ་འབདཝ་ཆུང་ཀུ་བཟོ་ཡི་ག་ཟེར་བ་ཅིན་བཟོ་ཡི་ཟེར་ཞུ་ནི་ལགས། དཔེ་རྒྱགས་ཚད་ཡོད་ལགས་འཛམ་གླིང་ནང་ལུ། ཨ་ནི་འབདཝ་ད་ལུ་འདི་ཆུང་ཀུ་འདི་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ཡར་ལས་ལན་མར་སྤྲོད་ནི་མེད་ཟེར་ཞུ་དོ་ལགས། མར་གྱི་འདི་ལགས་ང་བཅས་ལུ་མར་ཏེ་འབྲུག་རྒྱལ་ཁབ་ནང་ལུ་གཡུས་ཕུལ་གྱི་དཀའ་ངལ་བརྒྱ་ཆ་8ཡོད་རུང་ར་འདི་ང་བཅས་ཀྱིས་བདག་འཛིན་འབད་མ་ཚུགས་པ་ཅིན་ཏེ་ང་བཅས་ཀྱིས་འདི་ནང་ལུ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་སྒྲུབ་མི་ཚུགས་ཟེར་མནོཝ་མས་ལགས། ད་ང་བཅས་ཀྱི་གཡུས་ཕུལ་གྱི་དཀའ་ངལ་བརྒྱ་ཆ་8འདི་ག་ཏེ་སྡོདཔ་ཨིན་ན་ཁོང་ལུ་དཀའ་ངལ་ག་ཅི་ཡོདཔ་ཨིན་ན་ཁྱིམ་གྱི་ཨང་གྲངས་དང་སྦྲགས་ཏེ་གིས་ང་བཅས་ཀྱི་ཕྱག་ལུ་ཡོད་ལགས་ད་ལྟོ། ཏེ་དེ་འབད་ནི་འདི་ང་བཅས་ཀྱིས་རྒྱབ་སྐྱོར་འབད་ནི་འདི་གནམ་མེད་ས་མེད་ད་ཆོས་ལྡན་གྱི་རྒྱལ་ཁབ་ཟེར་གསུངམ་མས་ལགས། ཏེ་ཆོས་ར་ཨ་ནི་ཨིན་ཟེར་མནོཝ་མས་ལགས། ང་ར་གི་བསམ་བློ་འབད་བ་ཅིན་ལགས། ལགས་བཀའ་དྲིན་ཆེ་ལགས། ལགས་སོ། ད་དེ་བཟུམ་སྦེ་ར་ད་མི་སེར་དམངས་གཙོ་ཚོགས་པ་ཁ་ཐུག་ལས་དྲི་བ་ལགས། མཉམ་རུབ་ཚོགས་པ་ལུ་ཏེ་གསུང་བཤད་ལེགས་ཤོམ་སྦེ་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་རའི་གི་ཁ་ཐུག་ལས་དྲི་བ་འདི་ཏེ་ད་མཉམ་རུབ་ཚོགས་པ་གི་ལྟ་བ་འདི་ཡོདཔ་དང་མེདཔ་ཏེ་ཁྱད་པར་མཉམ་ནི་ཟེར་མི་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་རའི་གི་བསམ་འཆར་ཨིན་ལགས། ང་བཅས་ར་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ཡོདཔ་དང་མེད་པའི་གི་ཁྱད་པར་འདི་མི་དབང་མངའ་བདག་རིན་པོ་ཆེ་ཁོ་རའི་གི་ཁ་ཐུག་ལས་ཏེ་ད་དང་པ་ལུ་ས་མེད་མི་ཚུ་ལུ་ས་གནང་། མི་ཁུངས་མེད་མི་ཚུ་ལུ་མི་ཁུངས་གནང་། ཏེ་ད་གསོ་བ་དང་དེ་བཟུམ་སྦེ་ཤེས་རིག་དེ་ཚུ་ག་ར་རིན་མེད་སྦེ་སྟོངམ་སྦེ་གནང་སྟེ་འདུག་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ང་བཅས་དབུལ་ཕོངས་ཀྱི་དཀའ་ངལ་འདི་ཏེ་བརྒྱ་ཆ་12ལས་ང་བཅས་ཀྱིས་ཕབ་སྟེ་སྦེ་མར་བརྒྱ་ཆ་8ལུ་ཕབ་སྟེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་རའི་གི་ཁ་ཐུག་ལས་ཏེ་ད་མཉམ་རུབ་ཚོགས་པ་གི་ཁ་ཐུག་ལས་ད་དེ་དང་མ་འདྲ་བའི་གི་ཏེ་ཁྱད་པར་ཅིག་ག་དེ་སྦེ་མཉམ་ནི་ཨིན་ན་ད་ཨ་ནི་གི་སྐོར་ལས་ཅིག་གསུང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་ལགས། མི་སེར་དམངས་གཙོ་ཚོགས་པ་གི་ངོ་ཚབ་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་གིས་ནཱ་ལུ་འདི་ནང་ལུ་སྡོད་སྦེ་སླབ་ད་ལུ་ཏེ་སྔོན་མ་གི་གཞུང་གཉིས་ཀྱིས་མ་འབད་མ་བྱ་ཟེར་སླབ་རྩ་ལས་མེད་ལགས། ཁོང་གིས་རོགས་གནང་ནུག་ལགས། ཁོང་ར་གིས་ག་དེམ་ཅིག་འབད་ཚུགས་མི་འདི་འབད་ནུག་ལགས། ང་བཅས་ཨ་ནི་འབྲུག་རྒྱལ་ཁབ་ཀྱི་མི་སེར་གྱིས་ཨ་ནི་ཁ་གོ་ནི་འདི་དང་ཡིད་ཆེས་བསྐྱེད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་ང་བཅས་ཀྱི་ནང་ལུ་ག་ཅི་ཡོད་ཟེར་བ་ཅིན་ནཱ་གིས་གསུང་མི་འདི་ཐུགས་བདེན་ལགས། ང་བཅས་ར་ལུ་ཡོདཔ་དང་མེད་པའི་གི་ཁྱད་པར་འདི་ཡོད་མི་འདི་མེད་མི་འདི་མ་པ་ལས་ར་མེད་མི་འདི་ལགས། གནམ་མེད་ས་མེད་སྐྱིད་སྡུག་སེལ་མི་འདི་ང་བཅས་ར་མངའ་བདག་རིན་པོ་ཆེ་གི་བཀའ་དྲིན་ལས་འདི་ཚུ་ལུ་རྒྱབ་སྐྱོར་གནང་སྟེ་གི་ཡོད་ལགས། ད་ལྟོ་ཡང་འོང་ལགས། སྐྱིད་སྡུག་གི་ཐོག་ལས་ལགས། ཨ་ནི་འདི་ཏེ་མ་པ་ལས་ར་ད་ཨིང་སྐད་ནང་འབད་བ་ཅིན་ཨི་ཀོ་ནོ་མི་ཀ་ལི་པྲོ་ཌག་ཊིབ་ཟེར་ང་བཅས་ར་སྦུག་ན་གི་འདི་ལགས། ད་ནཱ་བུ་ང་ར་བཟུམ་སྦེ་ལགས། ཨ་ནི་ལུ་གོ་སྐབས་གནང་ནི་འདི་ཏེ་ཁག་ཆེ་ལགས། ད་དཔེ་སྦེ་ནཱ་བུ་ལུ་དཔེ་སྦེ་ཞུ་བ་ཅིན་ལགས། ང་བཅས་ཀྱི་ཤེས་རིག་འདི་ལགས། ཤེས་རིག་འདི་ལགས། ད་ང་བཅས་ཀྱིས་སླབ་མས་ལགས། ང་བཅས་ཀི་ལཱསི་10ལས་11ནང་འགྱོཝ་ད་ལུ་ཏེ་ང་བཅས་ཀྱིས་ཀཊ་ཨོཕ་མེདཔ་སྦེ་བཟོ་ནི་ཨིན་ཟེར་ང་བཅས་ཀྱིས་ཁས་བླངས་གསལ་བསྒྲགས་ཕུལ་ཡི་ལགས་ནཱ་མི་སེར་ལུ། དེ་ག་ཅི་སྦེ་ཕུལ་དགོཔ་སྨོ་ཟེར་བ་ཅིན་ང་བཅས་ཀྱིས་ཞིབ་དཔྱད་འབད་ཡི་ལགས། ཞིབ་དཔྱད་འབདཝ་ད་ལུ་ང་བཅས་ཀི་ལཱསི་10ལས་11ནང་ལུ་སྒེར་ནང་ལུ་ཏི་རུ་སྤྲོད་དེ་འགྱོ་མ་ཚུགས་མི་བརྒྱ་ཆ་90དེ་ཅིག་ང་བཅས་མི་ཉམ་ཆུང་གི་ཨ་ལུ་ཨིན་ལགས། འོང་ལགས། ཁྱིམ་སྐྱིད་རེ་སྤྲོདཔ་ད་ལུ་ཨ་ལུ་སི་ཀུལ་ནང་སློབ་གྲྭ་ནང་ལུ་བཏང་ནི་གི་ཏི་རུ་མེད་པས་ལགས། ཨ་ནི་འབད་ནི་འདི་གིས་ཨ་ནི་བརྒྱ་ཆ་90འདི་ཏེ་བདག་འཛིན་འབད་ནི་འདི་ཏེ་ང་བཅས་ཀྱི་འགན་ཁུར་བཟུམ་སྦེ་ཚོརཝ་མས་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཀཊ་ཨོཕ་མེད་ཟེར། ཨ་ནི་འབད་བ་ཅིན་ཏེ་ཀི་ལཱསི་12ཚུན་ཚོད་བལྟ་ད་པ་ཅིན་ཕྱིའི་རྒྱལ་ཁབ་ནང་འགྱོ་རུང་ར་ཏེ་ཕྱིའི་རྒྱལ་ཁབ་ནང་ལུ་ལཱ་གི་གོ་སྐབས་ཡོད་ལགས། ཧའི་སི་ཀུལ་ཌི་པི་ལོ་མ་ཟེར་ཨིང་སྐད་ནང་འབད་བ་ཅིན། ཀི་ལཱསི་10གི་འདི་ནང་ལུ་ག་ནི་ཕན་པ་མེད་ལགས། མ་བལྟཝ་བཟུམ་ཅིག་ཨིན་ལགས། ཕྱིའི་རྒྱལ་ཁབ་ནང་ལུ་ལཱ་འཚོལ་དགོ་པ་ཅིན། ཨ་ནི་འབད་ནི་འདི་གིས་ཧའི་སི་ཀུལ་ཌི་པི་ལོ་མ་ཟེར་ཀི་ལཱསི་12དེ་ཅིག་བལྟ་ད་པ་ཅིན་ཕྱིའི་རྒྱལ་ཁབ་ནང་ཡང་ལཱ་འབད་ནི་གི་གོ་སྐབས་འདུག། ང་བཅས་ར་ནཱ་ལུ་ཕྱིའི་རྒྱལ་ཁབ་ལས་རོགས་རམ་འཚོལ་ཏེ་གིས་ནཱ་ལུ་ལཱ་བཙུགས་ཏེ་གིས་འབད་རུང་ར་ནཱ་ལཱ་འབད་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། ཏེ་ཨ་ནི་གིས་སྦེ་མི་ཉམ་ཆུང་བརྒྱ་ཆ་90དེ་ཅིག་ལུ་རོགས་རམ་འབད་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱིས་ཏེ་ཁས་བླངས་གསལ་བསྒྲགས་འདི་མི་སེར་ལུ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། ད་མ་དངུལ་གྱི་ཐོག་ལས་ལྷོད་ཞིནམ་ལས་འདི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་དྲི་བ་ཞུ་ནི་འདི་དེ་ཅིག་སྦེ་མཇུག་བསྡུ་ཡི། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབྲུག་ཀུན་མཉམ་ཚོགས་པ་ལུ་དྲི་བ་ལགས། འབྲུག་ནཱ་བུ་གིས་ད་ཅི་ཏེ་ཀུན་རྣམ་གྱི་ངོ་ཚབ་ཀྱིས་ང་བཅས་ར་རྒྱལ་ཁབ་ཀྱི་ཏེ་བུ་ལོན་འདི་གནམ་མེད་ས་མེད་ཚ་ངེས་ཡོད་ཟེར་ཏེ་ད་ཅི་འདི་གསུངས་གནང་དེ་ལགས། ད་2008ལུ་འབྲུག་ཕུན་སུམ་ཚོགས་པ་གཞུང་བཅོམ་ད་ལུ་ཏེ་བུ་ལོན་འདི་སྒང་ལས་ར་ཐེར་འབུམ་45འདུག་ཟེར་ཞུ་ནི་ལགས། འཕྲོ་མཐུད་དེ་གིས་ཏེ་ལོ་ལྔ་གི་རིང་ལུ་ཏེ་བུ་ལོན་དོ་རུང་ཐེར་འབུམ་40དེ་ཅིག་ཏེ་གསརཔ་ལེན་ཞིནམ་ལས་ཏེ་དེ་ལས་ནཱ་ལུ་གློག་མེ་གི་ལས་འགུལ་ཚུ་རྒྱལ་ཁབ་ནང་ལུ་ཏེ་མ་བཏུབ་བཏུབ་སྦེ་ཏེ་ཕྱག་ལཱ་ལེ་ཤ་ར་མཛད་གནང་ནུག་ཟེར་ཞུ་ནི་ལགས། ད་ད་རེས་འབད་བའི་སྒང་ལས་ཐེར་འབུམ་187མེན་མས་ལགས། ཐེར་འབུམ་226འདུག་ཟེར་ཞུ་ནི་ལགས། ད་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་ཨ་ནི་ཧེ་མ་ལས་ར་ཉམས་མྱོང་ཡོད་དེ་གིས་ཏེ་ཨ་ནི་གི་བུ་ལོན་འདི་སེལ་ནི་གི་དོན་ལས་ཏེ་ང་བཅས་ར་གློག་མེ་ལས་འགུལ་ལེ་ཤ་ར་བཙུགས་ཏེ་སྒེར་སྡེ་དང་ཕྱག་ལཱ་ལེ་ཤ་ར་འབད་ནི་གི་ཐབས་ཤེས་གནས་སྐབས་གསརཔ་ལེ་ཤ་ར་ཡོད་པས་ལགས། ད་ཀུན་རྣམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་ནཱ་བུ་གིས་ང་བཅས་ར་གི་བུ་ལོན་གྱི་དཀའ་ངལ་འདི་ཏེ་ང་བཅས་ལས་ཨ་ཙི་མ་འདྲཝ་ཅིག་ཡོད་པས་ན་ཏེ་ག་དེ་སྦེ་སེལ་ནི་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། དྲི་བ་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་བུ་ལོན་ཟེར་ད་ང་བཅས་ར་མ་པ་རྒྱལ་ཁབ་ད་ཅི་ང་ཞུ་ཡང་ཞུ་ཡི་ལགས། ད་ལོ་ངོ་57གྱི་རྒྱབ་ལུ་ཏེ་འདི་ད་ལྟོ་ཡང་ཏེ་ང་བཅས་ར་གི་ཆུམ་ལས་འགོ་བཟུང་སྟེ་ནང་འདྲེན་འབད་དེ་ཡོད་ཟེར་ཞུ་ནི་ལགས། ད་བུ་ལོན་གྱི་ཐོག་ཁར་ལྷོདཔ་ད་ལུ་ཏེ་རོགས་དེ་སྦེ་གི་གཞུང་གཉིས་ཀྱིས་ཏེ་ཕྱག་ལཱ་ཡང་མཛད་གནང་ཡི་ཟེར་ཞུ་ནི་ལགས། ད་ཕྱག་ལཱ་ཏེ་བུ་ལོན་འདི་ད་ཁག་གཉིས་སྦེ་ཡོདཔ་ད་ལུ་གཅིག་འདི་ང་བཅས་གློག་མེ་གི་བུ་ལོན་ཨིན་ཟེར་ཏེ་ཡང་ལས་ཡང་གསུངམ་མས་ལགས། ད་ང་བཅས་ཀྱིས་འབད་བ་ཅིན་ལགས། ད་ང་ར་གི་བསམ་འཆར་སྦེ་ཏེ་ཞུ་བ་ཅིན་ད་ང་བཅས་གློག་མེ་ད་ལྟོ་གཞི་བཙུགས་འབད་མི་འདི་ཚུ་གྲུབ་འབྲས་མ་ཐོན་ཚུན་ཚོད་ཨ་ནི་གི་བུ་ལོན་འདི་ཏེ་ཕར་གློག་མེ་ལས་ཐོན་མི་གི་འོང་འབབ་ཀྱིས་སྟབས་མ་ཐལ་ཚུན་ཚོད་ཏེ་གློག་མེ་གསརཔ་འདི་བཙུགས་དགོཔ་ཅིག་མིན་འདུག། གློག་མེ་ལས་འགུལ་གསརཔ་འདི་ཚུ་འདི་ཏེ་ཨ་ཙི་བཀག་དམ་འབད་བཞག། ཏེ་ཤུལ་མ་མ་འོངས་པ་ལུ་ཏེ་འབོར་ཆེ་ཏོག་ཏོ་སྦེ་ཏེ་ཕར་ལས་ཏེ་ང་བཅས་ར་གི་འོང་འབབ་འདི་ཐོན་ཚུགསཔ་ད་བཙུགས་པ་ཅིན་མི་དྲག་ཟེར་ང་ར་གི་བསམ་འཆར་འདི་ཨ་ནེམ་ཨིན་ལགས། ད་ག་ར་ཏེ་ད་ཐེངས་མ་གཅིག་གི་ད་ལྟོ་གི་ལགས་སྨོ་ལགས། ད་གློག་མེ་ལས་འགུལ་ཏེ་ཚོགས་པ་ཏེ་སྲིད་དོན་ཚོགས་པ་གཅིག་གདོང་ཁར་ཐོན་རུང་ཏེ་གློག་མེ་ལས་འགུལ་གཞི་བཙུགས་འབད་ནི་ཟེར། གཉིས་པ་གཅིག་ཐོན་རུང་གཞི་བཙུགས་འབད་ནི་ཟེར། ཏེ་ག་ཅི་ར་གཞི་བཙུགས་འབད་ཟེར་ང་བཅས་ཀྱི་བུ་ལོན་འདི་ད་བུ་ལོན་འདི་ཏེ་རང་གི་ཧེམ་ཅུ་ནང་ལས་ཤིག་གཅིག་མ་ཐོན་དེ་གིས་ཏེ་རང་གི་ནང་ག་ཅི་ལོ་རུ་ཏོ་གུ་མི་ཕོག་ཡོད་པ་ལགས། ཏེ་རོགས་མ་མི་ཏི་རུ་གཅིག་གིས་སླབ་ཡང་གནམ་མེད་ས་མེད་དཀའ་ངལ་བྱུང་སྟེ་ཡོད་ལགས། བུ་ལོན་ཟེར་སླབ་ད་ལགས། མཇུག་མཐའ་མཇུག་བུ་ལོན་འདི་ད་ཚོགས་པ་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་ལོ་ངོ་ལྔ་ལུ་སོར་ཡི་སོར་ཡི་འགྱོ་འོང་ལགས། ད་མ་འོངས་པ་ད་བུ་གཞི་གི་ཐོག་ཁར་ལྷོདཔ་ད་ལུ་ད་རྩིས་སྤྲོད་ནི་ང་བཅས་མངའ་བདག་རིན་པོ་ཆེ་གིས་ཏེ་ཡང་ལས་ཡང་གསུངས་གནང་དོ་ལགས། ང་བཅས་ཀྱི་འགན་ཁུར་འདི་དམངས་གཙོའི་རིང་ལུགས་འདི་སྒྲིང་སྒྲིང་བཟོ་སྦེ་ཏེ་ཁོང་ལུ་སྤྲོད་ནི་གི་ཨིན་ཟེར། ད་དམངས་གཙོའི་རིང་ལུགས་འདི་སྒྲིང་སྒྲིང་མེན་པར་ང་བཅས་བུ་ལོན་འདི་གནམ་མེད་ས་མེད་ཏེ་ས་དང་གནམ་གྱི་ཁྱད་པར་ཡར་བཟོ་སྦེ་ཏེ་ཁོང་ན་གཞོན་ལུ་སྤྲོད་དོ་བཟུམ་ཅིག་འགྱོཝ་མས་ཟེར་ལགས། ད་ང་ར་ཧོ་ད་ལས་འདི་ལུ་གནམ་མེད་ས་མེད་ཚ་གྱང་ཡོད། ད་ཀུན་མཉམ་གྱི་ཐོག་ཁར་ལྷོདཔ་ད་ལུ་ད་ང་བཅས་ཁས་བླངས་གསལ་བསྒྲགས་དང་བརྒྱུད་ནི་དང་འདི་ཚུ་ལེ་ཤ་མེད་ལགས། ད་ཅི་ང་གོང་ལས་ཞུ་དོ་བཟུམ་སྦེ་མར་ཕབ་རྐྱབ་ནི་ཨིན་ལགས་མང་ཤོས་ར། དེ་ནང་དེ་ནང་ལས་ང་བཅས་ནཱ་ཡོད་མི་འདི་ཚུ་ལགས། ད་ཅི་གོང་ལས་ཞུ་ཡི། རྒྱལ་ཁབ་ལུ་ཉེས་རྡེག་འབད་དགོ་དགོ་མི་གི་ཡར་རྒྱས་ཆ་མ་པ་ལས་འཆར་གཞི་ལྔ་པ་ནང་ཡོད་ཟེར་ཞུ་ནི་ཨིན་ལགས། ད་ཁོང་གིས་ང་བཅས་ར་གཞུང་སྐྱོང་ག་འོང་རུང་ང་བཅས་ར་འགན་ཁུར་འདི་ལག་ལེན་འཐབ་ནི་ཅིག་ཨིན་ལགས། ལགས་བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་མི་སེར་དམངས་གཙོ་ཚོགས་པ་ཁ་ཐུག་ལས་དྲི་བ་ལགས། བཀའ་དྲིན་ཆེ་ལགས། ད་ཀུན་མཉམ་གྱི་ཁ་ཐུག་ལས་ཏེ་ང་བཅས་ར་ཐུགས་ཀྱི་ཚ་གྱང་བཞེས་ཏེ་སྦེ་བུ་ལོན་གྱི་སྐོར་ལས་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་གཞུང་ལོ་ལྔ་སྐྱོང་མི་གི་ནམ་དུས་ལུ་ད་ང་བཅས་ར་བུ་ལོན་འདི་ཡོད་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་བུ་ལོན་འདི་ཡོད་ཟེརཝ་ད་ལུ་ང་བཅས་ཀྱིས་ཚ་གྱང་ལང་དགོ་པའི་གི་བུ་ལོན་ཅིག་དང་ཚ་གྱང་ལང་མ་དགོ་པའི་གི་བུ་ལོན་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ཚ་གྱང་ལང་དགོ་པའི་གི་བུ་ལོན་འདི་ཏེ་ང་བཅས་གནམ་ལོ་2008ལས་13ཚུན་ཚོད་དང་ཕྱདཔ་ད་ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཚ་གྱང་ལང་དགོ་པའི་གི་བུ་ལོན་གློག་མེ་དང་འབྲེལ་བ་མེད་པའི་གི་བུ་ལོན་འདི་ང་བཅས་ཀྱིས་བརྒྱ་ཆ་7དེ་ཅིག་མར་ཕབ་ཚུགསཔ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཚ་གྱང་འདི་ལང་དགོ། དེ་འབདཝ་ད་ལུ་ཏེ་གནམ་མེད་ས་མེད་ར་གི་ཚ་གྱང་བཞེས་དགོཔ་མིན་འདུག་ཟེར་ཞུ་ནི་ལགས། ཏེ་ད་ལྟོ་བུ་ལོན་ཡར་འཛེགས་འགྱོ་མི་འདི་ག་དེ་སྦེ་ཡར་སོ་ནུག་ག་ཟེར་བ་ཅིན་གློག་མེ་ལས་བརྟེན་ཏེ་སྦེ་བུ་ལོན་ཡར་འཛེགས་ཡར་སོ་ནུག་ཟེར་ཞུ་ནི་ལགས། ད་འདི་ཐུགས་ཚ་གྱང་བཞེས་དགོཔ་མིན་འདུག་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་གློག་མེ་གི་བུ་ལོན་འདི་ཏེ་གློག་མེ་ཁོ་ར་གིས་ར་བཏབ་ནི་འདི་གིས་སྦེ་ཏེ་ཐུགས་ཀྱི་ཚ་གྱང་བཞེས་དགོཔ་མིན་འདུག་ཟེར་ཞུ་ནི་ལགས། ད་ང་རའི་གི་དྲི་བ་འདི་ལགས། ཏེ་ནཱ་ཀུན་མཉམ་ཚོགས་པ་ལུ་ཏེ་ནཱ་ལས་མར་ལུ་ད་ཁོ་ར་གི་ཐུགས་ཀྱི་ཚ་གྱང་འདི་བུ་ལོན་ཨིན་པས་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ང་བཅས་ར་གི་ཏེ་ད་བུ་ལོན་འདི་ལགས་སོ། བཀག་བཞག་སྦེ་བཀའ་དྲིན་ཆེ། ནཱ་གིས་འགྱུར་བ་མེད་པ་ཅིན་ཏེ་ག་དེ་སྦེ་འབད་ནི་ཨ་ནི་དྲི་བ་འདི་ནཱ་གིས་ག་དེ་སྦེ་མཁྱེན་ག་མ་ཤེས་ལགས། ད་ང་དུས་ཚོད་དང་འཁྲིལ་ཏེ་གིས་ར་ཏེ་ག་ཕྱག་ཞུ་དགོ་ནི་མས། ཨ་ནི་འབདཝ་ད་ལུ་ཕར་གྱི་བསམ་འཆར་འབད་བ་ཅིན་བསམ་ལན་གསུང་གནང་། ཏེ་དྲི་བ་འདི་ནཱ་མཁྱེན་མཁྱེན་འབད་བ་ཅིན་ལན་གསུང་གནང་ཞུ་གེ་ལགས། ལགས། བཀའ་དྲིན་ཆེ་ལགས། ད་ང་དྲི་བ་འདི་ལེགས་ཤོམ་སྦེ་ཧ་གོ་མ་ཚུགས་ལགས། ད་ནཱ་གིས་བསམ་འཆར་བཀོད་གནང་དེ་སྨོ་ལགས། ད་ནཱ་གི་ཐོག་ཁར་ལྷོདཔ་ད་ལུ་ཏེ་ད་ཅི་གོང་ལུ་ཡང་ཞུ་ཡི་ལགས། ཏེ་བུ་ལོན་འདི་ཁག་གཉིས་སྦེ་ཏེ་དེ་སྦེ་གཞུང་གིས་དེ་སྦེ་གསུང་གནང་དེ་ཟེར། ཏེ་ནཱ་གི་ཏེ་ནཱ་མི་སེར་དམངས་གཙོ་ཚོགས་པ་ངོ་ཚབ་ཀྱིས་ཏེ་འདི་ལུ་ཚ་གྱང་བཞེས་མ་དགོ་ཟེར་ད་ཅི་ལས་ང་ཞུ་ཡི་ལགས། ད་ཐོན་ཁུངས་འདི་སྨོ་ལགས། རང་གི་ཧེམ་ཅུ་ནང་ལས་མ་ཐོནམ་ད་ཚ་གྱང་བཞེས་མ་དགོ་ཟེར་ལགས། འཇམ་ཏོང་ཏོ་མས་ཟེར་སླབ་ནི་ལགས། ད་ང་བཅས་ནཱ་མི་སེར་ཉམ་ཆུང་འདི་ཚུ་བའུ་ཅར་ཅིག་བཙུགས་ནི་དེ་ཁར་ལྷོདཔ་ད་ལུ་ཏི་རུ་100གི་དེ་ཁར་ལུ་གནམ་མེད་ས་མེད་ཚ་གྱང་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་བུ་ལས་ད་ཅི་ལས་ཞུ་ཡི་ལགས། ད་གློག་མེ་གི་བུ་ལས་འདི་རང་བཞིན་གྱིས་ར་ཁོ་ར་གིས་ཏེ་ལོག་རྩིས་སྤྲོད་འོང་ཟེར་མས་ལགས། ད་ང་བཅས་ད་ཅི་ནཱ་གོང་ལུ་ཞུ་དོ་བཟུམ་སྦེ་ང་བཅས་རའི་རྒྱལ་ཁབ་འདི་ད་རང་བཞིན་གནས་སྟངས་འདི་ནང་དེ་ནི་ལས་རྒྱལ་ཁབ་ཏེ་རང་བཞིན་གནས་སྟངས་འགྱུར་བཅོས་འགྱོ་དོ་ལགས། ཆུ་རུད་ཐོན་ས་ལས་ཐོན་གནམ་མེད་ས་མེད་དཀའ་ངལ་འགྱོ་དོ། འདི་ནང་དེ་ནི་ལས་ང་བཅས་རྒྱལ་ཁབ་ད་ས་ཡོམ་འཚུབ་དྲགས་ཅིག་གི་རྒྱལ་ཁབ་ནང་ཆགས་ས་གོ་ནང་ཆགས་ཏེ་ཡོད་ལགས། ཏེ་ད་ལྟོ་འདི་ད་ལྟོ་གི་དུས་བར་ན་རུང་ང་བཅས་མངའ་བདག་རིན་པོ་ཆེ་གི་ཏེ་བསོད་ནམས་དང་ང་བཅས་མི་སེར་ཚུ་གི་བསོད་ནམས་འདི་ནང་དེ་ནི་ལས་དཀོན་མཆོག་གི་ཐུགས་རྗེ་གིས་སྦེ་ཏེ་ད་ལྟོ་འདི་ཅིག་ས་ཡོམ་གནམ་མེད་ས་མེད་ཤུགས་རྐྱབ་མ་མྱོང་ལགས། ང་བཅས་རྒྱལ་ཁབ་ནང་མ་འོངས་པ་ལུ་སླབ་མི་ཤེས་པས་ལགས། དུས་འགྱུར་ད་ལུ་གནམ་གཤིས་གནས་སྟངས་འགྱུར་ད་ལུ་ཏེ་ས་ཡོམ་ཐེངས་གནམ་མེད་ས་མེད་ཤུགས་རྐྱབ་འབད་བ་ཅིན་ཏེ་ད་ལྟོ་གློག་མེ་གློག་པའི་འདི་ཚུ་ག་ར་ཏེ་ཆུ་གིས་བདག་ཡར་སོང་ཡང་ས་ཡོམ་གྱིས་ག་ར་མེདཔ་བཏང་འདྲཝ་ཅིག་འབད་བ་ཅིན་ཏེ་བུ་ལོན་འདི་ག་གིས་ལོག་སྤྲོད་ནི་ལགས། ཏེ་ད་ལྟོ་འདི་ནཱ་ལོ་ངོ་ལྔ་གི་དོན་ལས་ཏེ་དམིགས་པ་བསྐྱེད་དེ་སྦེ་ཏེ་བུ་ལོན་འདི་ཚ་གྱང་བཞེས་མི་དགོ་ཟེར་ཏེ་སླབ་པ་འདི་འཇམ་པས་ལགས། ཏེ་ཚ་གྱང་འདི་འབག་དགོ་འབག་ར་འབག་དགོ་པས་ལགས། མཇུག་མཐའ་མཇུག་མ་འོངས་པ་གི་དུས་སྐབས་ལྷོདཔ་ད་ལུ་ང་བཅས་ཀྱི་ན་གཞོན་འདི་ཚུ་ལུ་ཝའི་ཏེ་ང་བཅས་ར་ཕ་མའི་སྐབས་ལུ་ཏེ་ཨ་ནི་བཟུམ་སྦེ་གནང་ཡི་མས་ཟེར་སླབ་ད་ནི་གི་ས་གོ་ཅིག་མིན་འདུག་ལགས། པ་བུ་ལོན་ཨ་ནེམ་ཅིག་བཟོ་བཞག་ནུག་མས་ལགས། ད་ང་བཅས་ལོག་ག་དེ་སྦེ་སྤྲོད་ནི་ཟེར། ཏེ་ཁོང་གི་མི་ཚེ་གཅིག་འདི་ཏེ་བུ་ལོན་འདི་ལས་ར་སྟབས་བདེ་བཟོ་ནི་གི་ཉེན་ཁ་གནམ་མེད་ས་མེད་འདུག་ལགས། ད་ང་བཅས་གོ་སྐབས་སྤྲོད་དགོ་ཟེར་རུང་ཏེ་ང་བཅས་ར་ད་ང་བཅས་ཀུན་མཉམ་ཚོགས་པ་གི་ཐོག་ཁར་འབད་བ་ཅིན་ད་སོ་ནམ་ཏེ་སོ་ནམ་གྱི་ལཱ་ཡང་བརྩོན་ཤུགས་བཏོན། ཏེ་དེ་ནང་དེ་ནི་ལས་ད་བརྟག་དཔྱད་ཀྱི་ལཱ་ད་ཅི་ནཱ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་རང་མགོ་རང་འདྲོངས་འདི་འགོ་དང་པ་འགོ་བཙུགས་ད་ང་བཅས་ར་བཟའ་འཐུང་ལམ་འདི་བཟོ་དགོཔ་ཁག་ཆེ་ལགས། དེ་བཟུམ་མའི་གི་མ་དངུལ་ད་གློག་མེ་ལུ་རྐྱངམ་ཅིག་ད་གློག་མེ་ལུ་གཞི་མ་བཙུགས་བཙུགས་ཚར་ནུག་སྨོ་ལགས། ད་ང་བཅས་ཀྱི་ཀུན་མཉམ་ཚོགས་པ་འབད་བ་ལ་ཅིན་འདི་རུ་འཕྲོ་མཐུད་དེ་གི་ར་ནི་འབད་དགོ་ལགས། ལགས་སོ་ལགས། ད་ད་ལྟོ་གི་ནང་ལུ་དྲི་བ་མཇུག་འདི་འབྲུག་མཉམ་རུབ་ཚོགས་པ་ཁ་ཐུག་ལས་ལགས། འབྲུག་ཀུན་མཉམ་ཚོགས་པ་ལུ། ལགས་སོ་ལགས། བུ་ལོན་འདི་གནམ་མེད་ས་མེད་ཚ་གྱང་ལང་དགོ་ལགས། ད་ལྟོ་ནཱ་བཞུགས་མི་ག་ར་ལུ་ཀ་རོར་གཅིག་དང་འབུམ་50གི་བུ་ལོན་འདུག་ཟེར་ཞུ་ནི་ལགས། མི་རེ་རེ་ལུ་འབྲུག་རྒྱལ་ཁབ་ཀྱི་མི་སེར་རེ་རེ་ལུ་འབུམ་གསུམ་གྱི་བུ་ལོན་འདུག་ལགས། བུ་ལོན་འདི་ད་ཚ་གྱང་ལང་དགོ་པའི་བུ་ལོན་ཨིན་ན་ཚ་གྱང་མ་དགོ་པའི་ལང་མ་དགོ་པའི་བུ་ལོན་ཨིན་ན་འདི་ཞུ་ནི་མེད་ལགས། ད་དཔེ་འདྲཝ་ཅིག་སྦེ་ཞུ་བ་ཅིན་ང་བཅས་ར་བེངཀ་ནང་འགྱོ་བུ་ལོན་ལེན། ཏེ་བུ་ལོན་འདི་བཏབ་མ་ཚུགས་པ་ཅིན་ཏེ་ཁྱིམ་འབད་རུང་ག་རི་འབད་རུང་བེངཀ་ལུ་ཤོར་ཡི་ལགས། འོང་ལགས། འདི་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་འདི་མ་བཏུབ་བཏུབ་སྦེ་མཁྱེན་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་བུ་ལོན་འདི་བུ་ལོན་ཨིན་ལགས། ནཱ་ཀ་རོར་གཅིག་དང་འབུམ་50གི་བུ་ལོན་འདུག་མས་ལགས། ཨ་ལུ་འདི་སྐྱེཝ་ཅིན་འབུམ་གསུམ་གྱི་བུ་ལོན་འབག་དགོ་པས་ལགས། འོང་ལགས། ཚ་གྱང་སྦོམ་ཅིག་བཞེས་དགོ་ལགས་བུ་ལོན་འདི་ལགས། ད་ཨ་ནི་འབད་ནི་འདི་གིས་ད་བུ་ལོན་འདི་ང་བཅས་འཛམ་གླིང་གི་རི་པོརཊ་འདི་ཚུ་མཇལ་འབདཝ་ད་ལུ་ང་བཅས་ཀྱི་ད་ཚ་གྱང་མེད་པའི་གི་བུ་ལོན་ཟེར་སླབ་མས་ལགས། ཚ་གྱང་མེད་པའི་གི་བུ་ལོན་མ་དངུལ་གློག་མེ་གི་བུ་ལོན་འདི་ལགས། གློག་མེ་གི་བུ་ལོན་འདི་བཏབ་ནི་གི་དོན་ལས་ང་བཅས་ལུ་ཁེབ་ས་ཆ་15བཟོ་དགོ་པས་ལགས། ཨ་ནི་འབདཝ་ད་ལུ་འདི་བཟུམ་མའི་གི་འཆར་གཞི་ག་དེ་སྦེ་བརྩམས་ཏེ་ཡོད་ག་ཟེར། ལགས་སོ་ང་ར་ནཱ་ལགས། བཀའ་དྲིན་ཆེ་ལགས། བསམ་འཆར་ཅིག་ལགས། ལགས་སོ། དེ་ལུ་ཡང་ད་དྲི་བ་འདི་ལེགས་ཤོམ་སྦེ་མཁྱེན་མཁྱེནམ་འབད་བ་ཅིན་ལན་གསུང་གནང་། དེ་མེན་བསམ་གཏན་འདི་ར་གསུང་གནང་ཞུ་གེ་ལགས། ལགས། མ་པ་མཇུག་མཐའ་མཇུག་ནཱ་དྲི་བ་འདི་འབད་བ་ཅིན་ད་ང་བཅས་ར་གི་ཀུན་མཉམ་ཧོངས་ལས་ཏེ་བུ་ལོན་འདི་མར་ཕབ་ག་དེ་སྦེ་རྐྱབ་ནི་གི་ཏེ་འཆར་གཞི་ཡོད་ག་བཟུམ་ཅིག་མས་ལགས། ད་གློག་མེ་གི་ཐད་ཁར་ལྷོདཔ་ད་ལུ་ནཱ་གནས་ཚུལ་བཟུམ་ཅིག་སྦེ་ཞུ་དགོ་པས་ལགས། ད་ང་བཅས་ནཱ་གློག་མེ་བཟོ་རིག་འཕྲུལ་ཁང་འདི་ཚུ་གིས་ཏེ་གློག་མེ་ཡུ་ནིཊ་གཅིག་ལུ་ཏི་རུ་གསུམ་དང་ཏེ་པེ་ཤ་50སྤྲོད་པས་ལགས། ཡུ་ནིཊ་རེ་རེ་ལུ། ཏེ་ང་བཅས་རྒྱ་གར་གཞུང་ལུ་ཏི་རུ་གཉིས་དང་ཆ་སྙོམས་འབད་བ་ཅིན་ཏི་རུ་གཉིས་དང་ཚག་18ཀྱི་ཚད་སྦེ་ད་ཕྱི་ཁར་ཕྱིར་ཚོང་འབད་ཡོད་ལགས། ད་མར་རྒྱ་གར་རྒྱལ་ཁབ་ལུ་ང་བཅས་ར་འབྲུག་མི་མང་ཤོས་ཀྱི་ན་གཞོན་འདི་ཚུ་མར་ཏེ་རྒྱལ་ཁོངས་ནང་ཏེ་ནཱ་ཁྱིམ་གྱི་དཀའ་ངལ་ཐོན་ཏེ་མར་བཞུགས་དོ་ལགས། ད་ཁོང་གིས་འབད་བ་ཅིན་ཏེ་མར་གྱི་ད་གློག་མེ་གི་འཐུས་འདི་ག་དེམ་ཅིག་སྤྲོད་མས་ཟེར་བ་ཅིན་ཏི་རུ་10མས་ལགས། འོང་འབབ་འདི་ག་གིས་བཟོཝ་སྨོ་ལགས། ད་ཨ་ནི་འདི་ང་བཅས་གནམ་མེད་ས་མེད་མནོ་བསམ་བཏང་བ་ཁག་ཆེ་ལགས། ད་ང་བཅས་ར་གི་གློག་མེ་ང་བཅས་ར་རྒྱལ་ཁབ་ནང་ལས་ད་ཁྲིམས་ལས་འབད་རུང་རྩ་ཁྲིམས་ཆེན་མོ་ལས་འབད་རུང་ང་བཅས་ས་གཏེར་དང་རྡོ་གཏེར་ཆུ་གཏེར་ག་ར་མི་སེར་གྱི་ཨིན་ཟེར་ཏེ་ཡོད་བཀོད་དེ་ཡོད་ལགས། ད་ཨ་ནི་ཡང་འདྲ་མཉམ་བཟོ་དགོ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་བཅས་གློག་མེ་ལས་འཛིན་གྱི་བཅའ་ཡིག་དང་འཁྲིལཝ་ད་ལུ་ལོ་ངོ་གསུམ་གསུམ་གྱི་བར་ན་ཏེ་ཁོང་ར་གིས་ཏེ་ཕར་ཏེ་གློག་མེ་གི་འཐུས་འདི་ཏེ་བསྒྱུར་བཅོས་འབད་དགོཔ་ཟེར་ཡོད་པ་ལགས། ད་ང་བཅས་ཀུན་མཉམ་ཚོགས་པ་གི་ཐོག་ཁ་ལས་འབད་བ་ཅིན་ད་ང་བཅས་ར་ནང་ན་གི་ཐོན་མི་གི་གློག་མེ་འབད་ནི་འདི་མི་སེར་གྱི་རྒྱུ་ནོར་འབད་ནི་འདི་གིས་ཏེ་ག་དེ་དྲག་དྲག་འདི་ཡང་ཏེ་འདྲ་མཉམ་བཟོ་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ད་ཚ་གྱང་འདི་གནམ་མེད་ས་མེད་འབག་དགོ་ལགས། ང་བཅས་ར་སྒེར་སྡེ་འདི་ཚུ་མང་ཤོས་ར་བཟོ་རིག་འཕྲུལ་ཁང་འདི་ཚུ་ཁོང་འདི་ཚུ་གློག་མེ་ལུ་འདི་བརྟེན་སྡོད་པས་ལགས། ད་རྒྱལ་ཁབ་ཧོངས་ལས་འདི་ང་བཅས་ར་ཚོགས་པ་ཧོངས་ལས་སྲིད་བྱུས་འདི་གནམ་མེད་ས་མེད་གཅིག་སྒྲིལ་ཏེ་ཕྱིར་ཚོང་འདི་ཡར་རྒྱས་གཏང་དགོ་ཟེར་མས་ལགས། ད་གློག་མེ་གི་ཐོག་ཁར་ལྷོདཔ་ད་ལུ་ཏེ་གནམ་མེད་ས་མེད་ཟད་འགྲོ་ཡར་འགྱོ། ཏེ་ལ་ལུ་རོགས་མར་སྒེར་གྱི་གློག་མེ་འདི་ལས་འགུལ་འདི་ཚུ་འདི་སྒོ་བསྡམ་དགོཔ་ཡང་ཐོན་སྲིད་ལགས། ཏེ་གློག་མེ་གི་ནེམ་འཐུས་འདི་སྤྲོད་མ་ཚུགས་པར། ཏེ་ཨ་ནི་བཟུམ་གྱི་གནས་སྟངས་ནང་ཡོད་ལགས། ཏེ་ང་བཅས་ནཱ་ཀུན་མཉམ་ཚོགས་པ་ལས་འབད་བ་ཅིན་ད་ཨ་ནི་གི་བཅའ་ཡིག་འདི་ཏེ་ཞིབ་གསལ་ལེགས་ཤོམ་སྦེ་འབད། ཏེ་འདི་ཡོད་འདི་ལུ་ནཱ་བསྒྱུར་བཅོས་འབད་དགོཔ་འདུག་ག་མེན་ག། ཏེ་མི་སེར་ལུ་ཕན་ཐོགས་པའི་གི་གནས་སྐབས་དང་ཐབས་ཤེས་སྟོན་དགོ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་སོ་ལགས། ད་དྲི་བ་དྲིས་ལན་གྱི་གོ་རིམ་གསུམ་པ་ནང་ལུ་འབད་བ་ཅིན་ད་མི་སེར་དམངས་གཙོ་ཚོགས་པ་གི་འབྲུག་ཕུན་སུམ་ཚོགས་པ་ལུ་མར་ཞུ་ད་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་ནཱ་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་ནཱ་ལས་མར་ལུ་ཁས་བླངས་གསལ་བསྒྲགས་ལེ་ཤ་ར་གསུངས་ཏེ་ཟེར་ཞུ་ནི་ལགས། ཏེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དེ་ལགས་ཞུ་ནི་ལགས། ད་ཨིནམ་ད་ལུ་ཏེ་ང་རའི་གི་ཁ་ཐུག་ལས་ཚ་གྱང་ཅིག་ག་ཅི་ཡོད་ག་ཟེར་བ་ཅིན་ཏེ་ནཱ་ལས་མར་ལུ་ཁས་བླངས་གསལ་བསྒྲགས་འདི་ཚད་ལས་བརྒལ་བའི་ཁས་བླངས་གསལ་བསྒྲགས་ལེ་ཤ་གསུངས་སྦེ་འབདཝ་ད་ལུ་ད་ཨ་ནི་ཚུ་སྒྲུབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་ཡོད་ག། ད་དཔེ་འབད་བ་ཅིན་ཏེ་ང་བཅས་ར་གི་གོང་འཕེལ་ང་བཅས་ར་རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་སྒྲུབ་ནི་ཨིན་ན། ཏེ་ཡང་ཅིན་ཏེ་མ་དངུལ་འདི་ཚུ་ག་དེ་སྦེ་འབད་ནི་ཨིན་ན། ཏེ་ང་ཅིག་ཨ་ནི་སྐོར་ལས་ཞུ་ནི་ཚུ་ཞུ་ནི་ལགས། ད་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་རིན་ཐོ་ཡང་འཇལ་སྲང་ཁ་ཡང་བཏབ་སྟེ་སྦེ་ཏེ་ང་བཅས་ཁས་བླངས་གསལ་བསྒྲགས་ཀྱི་མ་དངུལ་འདི་ག་དེམ་ཅིག་ཡོད་ག་ཟེར་བ་ཅིན་ཏེ་ཐེར་འབུམ་འབད་བ་ཅིན་336་དེ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ནཱ་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་ད་ཁོང་ར་གིས་ཏེ་ནཱ་ལས་མར་ཁས་བླངས་གསལ་བསྒྲགས་ལེ་ཤ་འབད་མི་འདི་ཚུ་ཏེ་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་སྦེ་འབད་ནི་ཨིན་ན་ཏེ་མ་དངུལ་ག་དེ་སྦེ་འཚོལ་ཏེ་འབད་ནི་ཨིན་ན་ཏེ་དེ་གི་སྐོར་ལས་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱིས་ཁས་བླངས་གསལ་བསྒྲགས་བཟོཝ་ད་ལུ་དང་པ་ཅིག་ལུ་ཏེ་ང་ར་སྐྱེས་ས་སྦོམ་ས་ནཱ་ཐིམ་ཕུག་སྦེ་འབད་ནི་དེ་གིས་ཐིམ་ཕུག་གི་གནས་སྟངས་འདི་ནཱ་ཏེ་ར་ཧ་གོ་ཟེར་ཞུ་ནི་ལགས། ཟླཝ་གསུམ་ཚུ་རེ་ང་གིས་མི་སེར་འདི་ཚུ་དང་གཅིག་ཁར་ལེ་ཤ་གནམ་མེད་ས་མེད་ར་འབྲེལ་བ་འཐབ་ཞིབ་འཚོལ་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི་ལགས། ཞིབ་འཚོལ་འབད་ཞིནམ་ལས་ཏེ་ཨ་ནི་འདི་ཚུ་ག་ར་ད་ལྟོ་ང་གིས་ཁས་བླངས་ཞུ་མི་འདི་ཚུ་ག་ར་དགོཔ་ནེ་ཏིག་མི་སེར་ལུ་ཏེ་དགའ་སྐྱིད་འབྱུང་དགོ་པ་ཅིན་གནས་སྟངས་འདི་སྟབས་བདེ་ཏོག་ཏོ་སྦེ་བཟོ་དགོ་པས་ཞུ་ནི་ལགས། གནས་སྟངས་སྟབས་བདེ་ཏོག་ཏོ་སྦེ་བཟོ་བ་ཅིན་ད་ལྟོ་ང་གིས་ཞུ་མི་ཚུ་ག་ར་དགོཔ་ནེ་ཏིག་སྒྲུབ་ཚུགས་པའི་གི་ཁས་བླངས་ཙང་ཙང་ཨིན་ཟེར་ཞུ་ནི་ལགས། སྒྲུབ་མ་ཚུགས་པའི་གི་ཁས་བླངས་འདི་ང་གིས་འདི་ནང་ལུ་ཚིག་གཅིག་གིས་ར་མེད་ཟེར་ཞུ་ནི་ལགས། འདི་ག་ར་རེ་རེ་བཞིན་དུ་ཏེ་ཐབས་ཤེས་གནས་སྐབས་བསྟུན་ཏེ་གིས་ག་དེ་སྦེ་འདི་ཁས་བླངས་འདི་ཏེ་གསན་ན་འདི་གི་ལས་སྣེ་ནཱ་གིས་གསུང་དགོ་པ་ཅིན་འདི་ཞུ་དགོ་པ་ཅིན་འདི་གི་ལས་སྣེ་ཏེ་ང་གིས་ག་ར་ལུ་ཕུལ་ཚུགས་ཟེར་ཞུ་ནི་ལགས། ད་ང་བཅས་ར་ཧེ་མ་ཕུན་སུམ་ཚོགས་པ་གཞུང་སྐྱོང་སྦེ་བཞུགསཔ་ད་ལུ་སྤུ་ན་གཙང་ཆུ་དང་པ་དང་གཉིས་པ་དང་མང་སྡེ་ཆུ་འགོ་བཙུགས་གནང་ནུག་ལགས། གནམ་སང་ཕོད་དེ་ཅིག་ཁ་ལས་ཏེ་མང་སྡེ་ཆུ་གི་འོང་འབབ་འདི་ག་ར་འོང་མི་སྒང་ལས་ཏེ་ང་བཅས་ར་གི་མ་དངུལ་འདི་ཏེ་འབོར་ཆེ་ཏོག་ཏོ་སྦེ་འོང་མི་སྒང་ལས་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལྟོ་ཁས་བླངས་ཕུལ་མི་འདི་ཚུ་ལེ་ཤ་ར་ཏེ་གསན་ནི་གི་གོ་སྐབས་དེ་སྦེ་ར་ཡོད་ཟེར་ཞུ་ནི་ལགས། འདི་མ་ཚད་ང་བཅས་ར་གི་གློག་མེ་ལས་འགུལ་དང་ཏེ་དེ་ལས་ཞིབ་འཚོལ་རྣམ་པ་སྣ་ཚོགས་ལེ་ཤ་ར་ང་བཅས་ཀྱིས་འཆར་གཞི་བརྩམས་ཏེ་གིས་ཏེ་ཨ་ནི་ཁས་བླངས་ཕུལ་ནི་འདི་ཚུ་ག་ར་ཏེ་སྒྲུབ་ཚུགས་པའི་གི་ཁས་བླངས་ཙང་ཙང་ཨིན། ཏེ་སྒྲུབ་མ་ཚུགས་པའི་གི་ཁས་བླངས་འདི་ཏེ་ག་ནི་ཡང་མེད་ཟེར་ཞུ་ནི་ལགས། འདི་ཚུ་ག་ར་ཏེ་ང་བཅས་ར་དང་པ་ཅིག་ལུ་ཐིམ་ཕུག་རྒྱལ་ས་ལྟེ་བ་སྦེ་ཚོགས་རྒྱན་བཙུགས་མི་མི་སྟོང་ཕྲག་དྲུག་དང་ཕྱེད་ར་མས་ལགས། ནཱ་སྡོད་མི་མི་འབུམ་གཅིག་དང་སྟོང་ཕྲག་40་འབད་བའི་སྒང་ལས་ཨ་ནེམ་ཅིག་གི་དཀའ་ངལ་ད་ལྟོ་ནཱ་ལུ་ཨ་ནི་སྦེ་བྱུང་སྟེ་གིས་ཡོད་ཟེར་ཞུ་ནི་ལགས། ང་བཅས་ཀྱི་དཔྱད་ལྟ་སའི་གི་ས་གོ་རྒྱལ་ས་ལྟེ་བ་འབད་ནི་དེ་གིས་མི་སེར་འདི་ཚུ་གི་དགོཔ་ནེ་ཏིག་འདི་ཚུ་མ་པ་ལས་སྒྲུབ་དགོ་ལགས། འདི་དང་འདྲཝ་སྦེ་མི་སྡེ་དང་འབྲེལ་བ་གི་དཀའ་ངལ་འདི་ཚུ་ག་ར་ནཱ་ཐིམ་ཕུག་ལུ་ཡོད་ཟེར་ཞུ་ནི་ལགས། ཨ་ནི་ཚུ་ག་ར་ང་བཅས་ཀྱིས་མ་བཏུབ་བཏུབ་སྦེ་ཏེ་ཕྱག་ཞུ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། མི་རློབས་ནཱ་མང་མི་སྒང་ལས་མི་སྡེ་དང་འབྲེལ་བའི་གི་དཀའ་ངལ་ན་གཞོན་གཡོག་མ་ཐོབ་པའི་དཀའ་ངལ་མི་སེར་རྒས་ཤོས་ཨམ་སྲུ་འདི་ཚུ་གི་དཀའ་ངལ་ལས་ག་ར་ནཱ་ཐིམ་ཕུག་ལུ་ཡོད་ལགས། ད་ཨ་ནི་འབད་ནི་དེ་གིས་ང་བཅས་ཀྱིས་འདི་སེལ་ནི་གི་དོན་ལས་ཏེ་ང་བཅས་ཀྱིས་ལྷན་ཁག་ཅིག་ར་འགོ་བཙུགས་ཏེ་གིས་ཏེ་མི་སྡེ་འབྲེལ་བ་གི་དཀའ་ངལ་ལས་སེལ་དགོཔ་ནེ་ཏིག་འདི་ཚུ་ག་ར་སྒྲུབ་ཚུགས་པའི་གི་ཏེ་ཁས་བླངས་དེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། ད་འབྲུག་མཉམ་རུབ་ཚོགས་པ་ཁ་ཐུག་ལས་ལགས་དྲི་བ། ལགས་ལགས། ཧེ་མ་ར་དྲི་བ་མ་བཀོད་པའི་ཧེ་མ་ལས་ཁ་གསལ་ཅིག་འབད་དགོ་པས་ལགས། ད་ང་ལུ་སྲིད་ཀྱི་ཉམས་མྱོང་འདི་རྩ་ལས་མེད་ཟེར་ཞུ་ནི་ལགས། ད་ག་ཅི་གི་ཉམས་མྱོང་ཡོད་ཟེར་བ་ཅིན་མི་སེར་གྱི་ཕྱག་ཞུ་ཞུ་གི་ཉམས་མྱོང་འདི་ཡོད་ཟེར་ཞུ་ནི་ལགས། རྒྱལ་ཁབ་ཀྱི་འཆར་གཞི་ནང་ལུ་བཅའ་མར་གཏོགས་གཏོགསཔ་གི་ཉམས་མྱོང་ཡོད་ག་ཟེར་བ་ཅིན་དེ་ཡོད་ཟེར་ཞུ་ནི་ལགས། གསོ་བའི་གི་ཞབས་ཏོག་འདི་ག་དེ་སྦེ་ཕུལ་ན་ཨ་ནི་གི་ཉམས་མྱོང་ཡོད་ག་ཟེར་བ་ཅིན་དེ་ཡོད་ཟེར་ཞུ་ནི་ལགས། ད་སྲིད་ཀྱི་ཉམས་མྱོང་འདི་འབདན་ཏེ་མ་པ་ལས་མེད་ཟེར་ཞུ་ནི་ལགས། ད་རིས་ཨང་དང་པ་ཨིན་ཟེར་ཞུ་དོ་ལགས། ནཱ་བུ་གི་སྐུ་མདུན་ལུ་བཅར་མི་འདི་ལགས། ད་ང་བཅས་ཀྱི་ཨམ་ཚོགས་ཀྱི་ད་རོགས་དམངས་གཙོ་ཚོགས་པ་གཞུང་སྐྱོང་སྟེ་གིས་སྦེ་བཞུགསཔ་ད་ལུ་ཏེ་ང་བཅས་ཀྱི་གཞུང་གཡོགཔ་ནང་གི་ཨམ་ཚོགས་འདི་ཚུ་ལུ་ཟླཝ་དྲུག་གི་ཏེ་ད་ཏོ་ལོབ་དེ་ཐོབ་སྦེ་ཏེ་ཨ་ནི་འཆར་གཞི་བརྩམས་ཏེ་གནང་ནུག་སྨོ་ལགས། ཏེ་འདི་སྒང་ལུ་ང་བཅས་ར་འབྲུག་ཕུན་སུམ་ཚོགས་པ་ཡང་ལྡོག་ཕྱོགས་སྦེ་བཞུགས་ནུག་ལགས། ད་ང་བཅས་ཀྱིས་བལྟ་དོ་བཟུམ་ཅིག་འབད་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་ཨའི་འདི་ག་ར་ཨའི་ཅོག་ར་གཅིག་ལགས། ནཱ་གཞུང་གཡོགཔ་ཨིན་རུང་ཨིན། སྒེར་ཨིན་རུང་ཨིན། གཡུས་ཁར་བཞུགས་མི་ཨིན་རུང་ཨིན། ཨའི་ཅོག་ར་གཅིག་ལགས། ང་བཅས་ཀྱི་ད་ལྟོ་གཡུས་ཁ་ལུ་དཀའ་ངལ་འདི་ག་ཅི་ཡོད་ཟེར་བ་ཅིན་ཨ་ལུ་ད་རིས་ཀྱི་ཉིནམ་གཉིས་སྡོད་སྦེ་ནངས་པ་ལཱ་ས་འགྱོ་དོ་ལགས། ཨ་ནི་འབདཝ་ད་ལུ་འདི་ཚུ་ཨ་ལུ་མེན་མེན་ན་ཟེར་མནོཝ་མས་ལགས། ང་ར་གིས་འབད་བ་ཅིན། འོང་ལགས། ང་བཅས་ཀྱིས་ད་ལྟོ། ལགས་སོ་ལགས། བཀའ་དྲིན་ཆེ། ད་འདི་ནང་ལུ་ཡང་ད་དྲི་བ་བཟུམ་ཅིག་སྦེ་ཏེ་ཚོར་སྣང་བྱུང་བྱུངམ་འབད་བ་ཅིན་དྲི་བ་གི་ལན་སྦེ་གསུང་གནང་། དེ་མེན་བསམ་ལན་ཅིག་གསུང་གནང་ཞུ་གེ་ལགས། ལགས་ལགས། ད་ད་ཅི་ནཱ་མཉམ་རུབ་ཚོགས་པ་གིས་གསུང་དོ་བཟུམ་སྦེ་ད་ང་བཅས་ར་ཨམ་སྲུ་གི་དཀའ་ངལ་ལེ་ཤ་ཡོད་པའི་གི་ཏེ་གསུང་གནང་དེས་ཟེར་ཞུ་ནི་ལགས། ད་འདི་དྲི་བ་བཟུམ་སྦེ་ར་གོ་ཡི་ཟེར་ཞུ་ནི་ལགས། ད་ང་བཅས་ར་ནཱ་ལུ་ རྒྱལ་ཁབ་ནང་ལུ་ཏེ་མི་ལོ་50%འདི་ཏེ་ང་བཅས་ར་ཨམ་སྲུ་འབད་བའི་སྒང་ལས་ཨམ་སྲུ་གི་དཀའ་ངལ་འདི་ང་བཅས་ར་གིས་སེལ་དགོཔ་འདི་ཏེ་གནད་ཏིག་ཨིན་ཟེར་ཞུ་ནི་ལགས། ཨམ་སྲུ་གི་དཀའ་ངལ་སེལ་བའི་སྒང་ལས་ཨམ་སྲུ་ཚུར་འཐེན་སྦེ་ཕོ་སྐྱེས་ཕར་ཕུད་ནི་མེད་ཟེར་ཞུ་ནི་ལགས། ང་བཅས་ར་ཨམ་སྲུ་དང་ཕོ་སྐྱེས་འདི་ཏེ་ལགཔ་གཅིག་ཁར་འཁྲིལ་ཞིནམ་ལས་གཅིག་ཁར་སྦེ་ར་འགྱོ་དགོ་ཟེར་ཞུ་ནི་ལགས། ད་ཨ་ནི་ཨམ་སྲུ་གི་དཀའ་ངལ་འདི་ཏེ་ང་བཅས་ར་ནཱ་ལུ་ད་ལྟོ་རྒྱལ་ཁབ་ཀྱི་གནས་སྟངས་དང་ལུ་མཇལཝ་ད་ལུ་ཨམ་སྲུ་དང་འབྲེལ་བའི་གི་དཀའ་ངལ་ལེ་ཤ་ར་ཡོད་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ཨམ་སྲུ་འདི་ཚུ་ལུ་ཏེ་ཁོང་ར་གི་ཏེ་ལྕོགས་གྲུབ་མེད་མི་འདི་ཚུ་ལུ་ལྕོགས་གྲུབ་ཅན་བཟོ། ཁོང་ར་གི་གཞི་སེལ་གྱི་ཏེ་ལས་རིམ་ལེ་ཤ་ར་བཙུགས་ཞིནམ་ལས་ཏེ་ཁོང་ར་ལུ་འོང་འབབ་འབོར་ཆེ་ཏོག་ཏོ་སྦེ་འོང་ནི་གི་ཏེ་ང་བཅས་ཀྱིས་ཐབས་ཤེས་གནས་སྐབས་ལེ་ཤ་ར་ཡོད་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་ང་བཅས་ར་ཞི་གཡོགཔ་ནང་ལུ་ཏེ་ལཱ་ཕྱག་ལཱ་མཛད་མི་འདི་ཚུ་ཡང་ཏེ་ཁོང་གི་དཀའ་ངལ་ལས་སེལ་ནི་གི་དོན་ལས་ཏེ་ང་བཅས་ཀྱིས་ཨ་ལུ་གི་ཆེ་ཆུང་གི་ལྟེ་བ་སྤྱི་འོག་རེ་རེ་ནང་ལུ་རེ་རེ་བཙུགས་ནི་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་ང་བཅས་ར་ཨམ་སྲུ་འདི་ཚུ་གི་ཏེ་ཡིག་ཚང་ནང་ལུ་ཏེ་དཀའ་ངལ་འདི་ཚུ་འབྱུང་མི་འདི་ཚུ་ཨམ་སྲུ་དང་འབྲེལ་བའི་གི་དཀའ་ངལ་འདི་ཚུ་ག་ར་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་སེལ་ནི་གི་ཏེ་ཡོད་ཟེར་ཞུ་ནི་ལགས། ལགས་སོ། ད་འབྲུག་ཕུན་སུམ་ཚོགས་པ་ལུ་དྲི་བ་མཇུག་འདི་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ལགས་བཀའ་དྲིན་ཆེ་ལགས། ད་ནཱ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱིས་གསུངས་དེ་ལགས། ད་སྒྲུབ་མ་ཚུགས་པའི་གི་ཁས་བླངས་འདི་ཏེ་ཕུལ་ཕུལཝ་མེད་ཟེར་མས་ལགས། ད་ནཱ་གི་ཁས་བླངས་གསལ་བསྒྲགས་ནང་ལུ་ང་བཅས་ཀྱིས་མཇལ་འབདཝ་ད་ལུ་ད་ཆུ་འཛིན་གྱི་གློག་མེ་ལས་འགུལ་ཏེ་གསརཔ་གཞི་བཙུགས་འབད་ནི་གི་འཆར་གཞི་མས་པ་ལགས། ད་ང་བཅས་རྒྱལ་ཁབ་ནང་ཆུ་འཛིན་གྱི་གཉིས་ཙམ་ཅིག་ཡོད་ལགས། དེ་ཡང་སུན་ཀོཤ་དང་ཀུ་རི་གངས་རི་ཟེར། ད་སུན་ཀོཤ་གི་ཐད་ཁར་ལྷོདཔ་ད་ལུ་མ་དངུལ་ག་དེམ་ཅིག་དགོཔ་སྨོ་ཟེར་བ་ཅིན་ཐེར་འབུམ་200དགོ་པས་ལགས། དེ་ནང་དེ་ནང་ལས་ད་ཀུ་རི་གངས་རི་གི་ག་དེམ་ཅིག་དགོཔ་སྨོ་ཟེར་བ་ཅིན་ཐེར་འབུམ་150དགོ་པའི་གི་ལོ་རྒྱུས་མས་ལགས། ད་ཡོངས་བསྡོམས་འབད་བ་ཅིན་ཐེར་འབུམ་350དགོ་པའི་གི་མས་ལགས། ད་ཧེ་མ་ཡང་འདི་ལུ་ང་བཅས་ར་གསུང་གྲོས་བྱུང་ཡི་ལགས། ཧེ་མ་གི་གཞུང་གི་དུས་ཁར་ལྷོདཔ་ད་ལུ་ཏེ་རྒྱ་གར་གཞུང་ལས་ཏེ་ང་བཅས་ར་ཁྱིམ་ཚང་གི་གཞུང་ལས་ཏེ་མ་དངུལ་འཚོལ་ནི་གི་ནེམ་འབདཝ་ད་ལུ་ཏེ་ཁོང་གིས་ཏེ་གནམ་མེད་ས་མེད་ཏེ་ཁོང་གི་རྒྱབ་སྐྱོར་ལས་འབད་བ་ཅིན་འབད་མི་ཚུགས་ནི་དཀའ་ངལ་བྱུང་ནི་མས། ག་ཅི་སྨོ་ཟེར་བ་ཅིན་ད་མོ་ཌ་ལི་ཊི་ཟེར་སླབ་མས་སྨོ་ལགས། ད་ནང་ན་གི་ཏེ་གནས་སྟངས་ཏེ་ང་བཅས་ར་གི་ནེམ་ག་ཅི་ལོ་ཨ་ནི་གནས་སྟངས་ལུ་གཞི་བཅའ་མ་ཚུགས་ལགས། ད་ནཱ་གིས་འབད་བ་ཅིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ལགས་སོ་དེ་ལུ་ལགས། ལགས། ང་བཅས་ཀྱི་ཏེ་གཞུང་སྐྱོང་ནི་གི་ཏེ་འགན་ཁུར་འདི་ནཱ་བུ་གིས་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་གློག་མེ་ལས་འགུལ་10ཙམ་དེ་ཅིག་འགོ་བཙུགས་ནི་གི་ཨིན་ཟེར་ཞུ་ནི་ལགས། སུན་ཀོཤ་དང་ཀུ་རི་གངས་རི་རྐྱངམ་ཅིག་མེན་ཟེར་ཞུ་ནི་ལགས། ད་ང་བཅས་ར་གི་ཧེ་མ་ཁྱིམ་ཚང་ཏེ་རྒྱ་གཞུང་དང་གཅིག་ཁར་ང་བཅས་ཀྱིས་ཧེ་མ་ལས་ར་ཏེ་འདི་ནང་ལུ་ཨེག་རི་མེནཊ་ཡོད་པས་ལགས། ཨ་ནི་ནང་ལུ་ཏེ་ང་བཅས་ཀྱིས་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ང་བཅས་ཀྱིས་ནཱ་ལུ་གློག་མེ་ལས་འགུལ་ག་དེམ་ཅིག་ར་བཙུགས་རུང་ཏེ་ཨ་ནི་ག་ར་ཏེ་ཁོང་གིས་ཉོ་ནི་སྦེ་ང་བཅས་ཀྱིས་ཧེ་མ་ལས་ར་ཏེ་དེ་སྦེ་གན་རྒྱ་འདུག་ཟེར་ཞུ་ནི་ལགས། འདི་དང་འཁྲིལ་ཏེ་གིས་ཏེ་འདི་ཧེ་མ་ལས་ར་ང་བཅས་ཀྱིས་ཏེ་གཞན་འབྲུག་ཕུན་སུམ་ཚོགས་པ་2013ལུ་ཏེ་གཞུང་སྐྱོང་ནི་གོ་སྐབས་ཐོབ་ཐོབཔ་ཨིན་པ་ཅིན་འདི་སྒང་ལས་ར་ང་བཅས་ཀྱིས་བཙུགས་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། ད་ལོ་ལྔ་གི་ནང་འཁོད་ནང་ལུ་ཏེ་གོ་སྐབས་མ་ཐོབ་ཞིནམ་ལས་ཏེ་དམངས་གཙོ་ཚོགས་པ་གི་གཞུང་སྐྱོང་གི་རིང་ཁར་ལུ་ཏེ་གློག་མེ་ལས་འགུལ་ཅིག་འགོ་མ་བཙུགས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་ལུ་ཏེ་འོང་འབབ་བཟོ་དགོ་པ་ཅིན་ང་བཅས་ཀྱི་ཡོད་ན་མེད་ན་འདི་ཏེ་གློག་མེ་ལས་འགུལ་འདི་གནམ་མེད་ས་མེད་ཏེ་ང་བཅས་ཀྱིས་རྩ་བ་བཏོན་དགོ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ཏེ་ནཱ་བུ་གིས་འགན་ཁུར་གནངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ང་བཅས་དཀའ་ངལ་འདི་ཏེ་དམ་ཅིག་ལུ་ཁོང་དང་གཅིག་ཁར་འཕྲོ་མཐུད་དེ་གིས་ཏེ་ཧེ་མ་གི་གན་རྒྱ་དང་འཁྲིལ་ཏེ་གིས་ང་བཅས་ཀྱིས་གློག་མེ་ལས་འགུལ་འགོ་བཙུགས་ནི་མ་ཚད་ཏེ་འདི་གི་འོང་འབབ་ཚུ་ང་བཅས་ཀྱིས་ག་དེ་སྦེ་བཏོན་ཏེ་གིས་ལག་ལེན་འཐབ་ན་དེ་ང་བཅས་ར་འཆར་གཞི་བརྩམས་ཏེ་ར་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ངོ་སྤྲོད་གསལ་བཤད་དང་འབྲེལ་བའི་གི་དྲི་བ་དྲིས་ལན་གྱི་གོ་རིམ་མཇུག་དེ་ར་མར་ཞུ་ནི་ལགས། ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་མི་སེར་དམངས་ཚོགས་པ་ལུ་ལགས། ལགས་ལགས། ད་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་ནཱ་བུ་གིས་ག་དེམ་ཅིག་མ་མཁྱེནམ་འོང་། མཁྱེན་དོ་འོང་། ཏེ་དབང་ཚད་གཅིག་འཕེལ་ཨིན་མས་ལགས། ད་ང་བཅས་ར་གཞུང་དབང་ཚད་འདི་རྐྱངམ་ཅིག་གནངམ་ད་མི་བཏུབ་པས་ལགས། འགན་ཁུར་ཅིག་དང་འགན་འཁྲི་ཅིག་ཡང་བཀལ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་འབདཝ་ད་ལུ་ཏེ་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་འགན་ཁུར་དང་འགན་འཁྲི་འདི་ག་དེ་སྦེ་གཅིག་འཕེལ་འབད་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་ཏེ་དབང་ཚད་གཅིག་འཕེལ་འདི་ཨིན་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ལྟ་བ་དབང་ཚད་གཅིག་འཕེལ་འདི་ཏེ་ད་ང་བཅས་ག་ཏེ་ལས་སྦེ་ལྟ་དྲངས་ཡི་ག་ཟེར་བ་ཅིན་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པའི་གི་ཏེ་གཞི་བཙུགས་འབད་གནང་མི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལས་ང་བཅས་ཀྱིས་ལྟ་དྲངས་ཏེ་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་དབང་ཚད་གཅིག་འཕེལ་འདི་ཏེ་ང་བཅས་ར་གིས་ག་དེ་ཅིག་ཁག་ཆེཝ་ཨིན་ན་ག་ར་གིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་འདི་ཚུ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་མི་སེར་གྱི་རེ་བ་དང་རེ་ཆེ་ཚུ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་ག་ཏེ་ལས་སྦེ་བརྟེན་འབད་དགོ་པས་ཟེར་བ་ཅིན་ང་བཅས་ཀྱིས་དབང་ཚད་གཅིག་འཕེལ་ལས་བརྟེན་ཏེ་སྦེ་འབད་དགོ་པས་ཟེར་ཞུ་ནི་ལགས། དབང་ཚད་འདི་གལ་སྲིད་ཀྱིས་ཏེ་ང་བཅས་ཀྱིས་ཡར་གཞུང་ལྟེ་བ་གི་ཕྱག་ལུ་བཞག་དཔ་འདྲཝ་ཅིག་འབད་བ་ཅིན་ ཏེ་ང་བཅས་ཀྱིས་དབང་ཚད་འདི་མར་ལུ་སྤྱོད་མི་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་འདི་འགྲུབ། ཏེ་ང་བཅས་ཀྱི་མི་སེར་གྱི་རེ་བ་དང་རེ་ཆེ་ཚུ་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་དབང་ཚད་འདི་ཏེ་མར་ང་བཅས་ཀྱི་ཏེ་ད་འབྲེལ་བ་ཡོད་པའི་གི་གཙུག་སྡེ་དང་ལས་ཁུངས་ཏེ་ཁག་ཆེ་ཤོས་ཆེ་ཤོས་འདི་ང་བཅས་ཀྱིས་ཏེ་ད་མར་ས་གནས་གཞུང་ལུ་ཏེ་ང་བཅས་ཀྱིས་ཕུལ་དགོ་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ར་འབད་དེ་འབད་རུང་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ད་ང་བཅས་ཀྱིས་ཏེ་ཡར་ལས་མར་གྱི་དབང་ཚད་འདི་ཚུ་ག་ར་ཏེ་ང་བཅས་ཀྱིས་ས་གནས་གཞུང་ལུ་ཕུལ་ཞིནམ་ལས་ད་ལྟོ་ཚུན་ཚོད་ང་བཅས་ར་གི་གྲོང་གསེབ་ནང་ལུ་ཕར་ལུ་ཏེ་གོང་འཕེལ་གྱི་འགྱུར་བ་འདི་ཚུ་ག་དེ་སྦེ་འགྱོ་སྟེ་ཡོད་ག་ཏེ་ང་བཅས་ར་ག་ར་གིས་མ་ཤེསཔ་དང་མ་མཁྱེནམ་ཅིག་མེད་ཟེར་ཞུ་ནི་ལགས། ཏེ་ད་ཨ་ནི་འབད་ནི་གིས་ཏེ་ད་ང་བཅས་ཀྱིས་འགན་ཁུར་མར་སྤྲོད་དེ་ར་འབད་དེ་འབད་རུང་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཆ་ཁྱབ་ཀྱིས་ཏེ་རོགས་འདི་ཚུ་ལེགས་ཤོམ་སྦེ་ཏེ་ད་ལག་ལེན་འཐབ་ཞིནམ་ལས་ཏེ་དེ་ནང་ལུ་སྟབས་མ་བདེཝ་འདི་རྩ་ལས་ར་མ་ཐོནམ་མས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཏེ་ལོ་རེ་རེ་ནང་ལུ་ཏེ་བར་མཚམས་བསྐྱར་ཞིབ་ཟེར་དེ་བཟུམ་གྱི་རྐྱབ་སྟེ་འབདཝ་ད་ལུ་དེ་ནང་ལས་སྟབས་མ་བདེཝ་འདི་མ་པ་ལས་ར་མ་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ད་ང་བཅས་ར་གི་དབང་ཚད་འདི་གལ་སྲིད་ཀྱིས་ང་བཅས་ཀྱིས་མར་ས་གནས་གཞུང་དེ་བཟུམ་སྦེ་འབྲེལ་བ་ཡོད་པའི་གི་གཙུག་སྡེ་དང་ལྷན་ཁག་ཚུ་ལུ་སྤྲོད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་རོགས་འགན་འཁྲི་འབག་མ་ཐེགཔ་དང་ཏེ་འབད་མ་ཚུགསཔ་འདི་རྩ་ལས་ར་མིན་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་བཀའ་དྲིན་ཆེ་ལགས། ད་ང་ར་གི་དྲི་བ་འདི་བུ་ལོན་འདི་ར་ཨིན་ལགས། གནམ་མེད་ས་མེད་ཚ་གྱང་ཡོད་ལགས་བུ་ལོན་འདི་ལུ། ད་ནཱ་གིས་ཁས་བླངས་གསལ་བསྒྲགས་ནང་བརྗོད་འདྲཝ་ཅིག་འབད་བ་ཅིན་ད་གཞུང་གཡོགཔ་འདི་ཚུ་གནམ་མེད་ས་མེད་སེམས་དགའ་ནི་མས་ལགས། ད་གཞུང་གཡོགཔ་གི་རྩིས་འབད་བ་ཅིན་646་ཡོད་ལགས། ད་ག་ར་ལུ་ག་རི་གི་ཀོ་ཊ་སྣུམ་འཁོར་གྱི་ཀོ་ཊ་འབུམ་8་ལས་འབུམ་15་ལུ་སོན་ནི་ཟེར་མས་ལགས། ད་རྩིས་རྐྱབ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་ལུ་ཐོ་ག་དེམ་ཅིག་སྦོམ་སྨོ་ཟེར་བ་ཅིན་ཐེར་འབུམ་39 39 billion ང་བཅས་རྒྱལ་ཁབ་ལུ་ཐོ་ཕོག་པས་ལགས། ད་ཨ་ནི་འདི་ང་བཅས་རྒྱལ་ཁབ་ཀྱི་ད་ང་ད་ཅི་ཞུ་ཡང་ཞུ་དེས་ལགས། ནཱ་རང་མགོ་རང་འདྲོངས་སྒྲུབ་ནི་ཨིན་ཟེར་སྨོ་ལགས། ད་ཨ་ནི་གིས་ང་བཅས་རྒྱལ་ཁབ་ལུ་རང་མགོ་རང་འདྲོངས་སྒྲུབ་ཐབས་ལུ་ག་དེ་སྦེ་ཕན་ཐོགསཔ་ཨིན་ན་ཟེར་ནཱ་གིས་མི་སེར་དམངས་ལུ་ཞུ་གནང་ཟེར་བཀའ་དྲིན་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ཀུན་མཉམ་གྱི་ཁ་ཐུག་ལས་ཐུགས་ཀྱི་ཚ་གྱང་བཞེས་ཏེ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་ར་ཐུགས་ཀྱི་ཚ་གྱང་བཞེས་དགོ་ལགས། ད་ཨིནམ་ད་ལུ་ཏེ་ང་བཅས་ར་གིས་ཏེ་ད་ཤེས་དགོཔ་ཅིག་ག་ཅི་ཁག་ཆེ་ག་ཟེར་བ་ཅིན་ཏེ་ང་བཅས་ར་གིས་དཀའཝ་སྤྱད་མི་འདི་ཏེ་ང་བཅས་ར་ག་ར་གིས་ལེགས་ཤོམ་སྦེ་ཤེས་ཡི་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་གོང་འཕེལ་གྱི་འགྱུར་བ་ཕྱག་ལཱ་འགན་ཁུར་དང་འགན་འཁྲི་འདི་ཚུ་འབག་སྟེ་སྦེ་ཏེ་གནམ་མེད་ས་མེད་ཀྱི་དཀའཝ་སྤྱད་དེ་སྦེ་ཕྱག་ལཱ་མཛད་མི་འདི་ང་བཅས་ར་གི་ཞི་གཡོགཔ་ཆ་ཁྱབ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་ཏེ་ང་བཅས་ཀྱི་དཀའཝ་སྤྱད་མི་གི་མི་འདི་ལུ་ང་བཅས་ར་ཆ་ཁྱབ་ཀྱིས་ཆ་རོགས་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འཐུས་ཤོར་མེན་ན་ང་བཅས་ཀྱི་སེམས་ར་གོ་མ་ཆོདཔ་མེན་ན་ཟེར་བའི་ང་བཅས་ཀྱིས་རང་གིས་རང་ལུ་དྲི་བ་ཅིག་བཅོ་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ད་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ཁས་བླངས་ཅིག་ག་ཅི་འབད་དོ་ག་ཟེར་བ་ཅིན་ཞི་གཡོགཔ་ཆ་ཁྱབ་ཏེ་ད་ཧེ་མ་ག་རི་གི་ཀོ་ཊ་འབུམ་8་སྦེ་ཡོད་མི་འདི་ང་བཅས་ཀྱིས་འབུམ་8་ལས་སེང་ཞིནམ་ལས་འབུམ་15་ལུ་སེང་དོ་ཟེར་ཞུ་ནི་ལགས། ད་ང་བཅས་ར་ཞི་གཡོགཔ་ལ་ལུ་ཅིག་ཏེ་ཁོང་རའི་གི་ག་རི་གི་ཀོ་ཊ་མ་པ་ལས་ཐོབ་ཐངས་མེདཔ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ལས་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ད་ཁོང་རའི་གི་མི་ཚེ་གཅིག་ནང་ལུ་ཏེ་ད་མཐའ་མཇུག་ལུ་ཁོང་གི་གཞུང་མཐའ་མཇུག་ལུ་ཁོང་རའི་གི་དགོངསམ་ཞུ་འགྱོ་བའི་གི་ནམ་དུས་ལུ་ད་ཁོང་གིས་ཐོབ་ནི་ཡོད་རུང་མེད་རུང་ཏེ་ག་རི་གི་ཀོ་ཊ་ཅིག་མས་ཟེར་མནོ་ཞིནམ་ལས་ད་དཀའཝ་སྤྱད་མི་འདི་ལུ་ཏེ་ང་བཅས་རའི་ཁ་ཐུག་ལས་ཏེ་ཆ་རོགས་ཅིག་འབད་དགོ་པས་མནོ་བསམ་ཅིག་ལེགས་ཤོམ་སྦེ་བཏང་དགོ་པས་མནོ་ཞིནམ་ལས་ཏེ་ང་བཅས་ཀྱིས་དེ་སྦེ་འབད་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་འབྲུག་ཕུན་སུམ་ཚོགས་པ་ཁ་ཐུག་ལས་དྲི་བ་ལགས། མི་སེར་དམངས་གཙོ་ཚོགས་པ་ལུ། ལགས། ད་ཅི་ནཱ་གིས་གསུངས་གནང་དེ་ལགས། ད་ང་བཅས་ར་བུ་ལོན་འདི་ཡར་འགྱོ་མི་འདི་ཏེ་གློག་མེ་ལས་འགུལ་ལེ་ཤ་ར་གཞི་བཙུགས་འབད་ནི་ཨིན་ཟེར་ཞུ་ནི་ལགས། ད་ང་བཅས་ར་2008་ལུ་ཏེ་འབྲུག་ཕུན་སུམ་ཚོགས་པ་གཞུང་སྐྱོང་སྦེ་བཞུགསཔ་ད་ལུ་ཏེ་འདི་སྒང་གློག་མེ་ལས་འགུལ་སྤུ་ན་གཙང་ཆུ་དང་པ་དང་གཉིས་པ་འདི་ཏེ་མང་སྡེ་ཆུ་ཏེ་ཨ་ནི་འདི་ཏེ་འབྲུག་ཕུན་སུམ་ཚོགས་པ་གིས་འགོ་བཙུགས་བཙུགསཔ་ཨིན་མས་ཟེར་ཞུ་ནི་ལགས། དེ་མ་ཚད་ལམ་འཁོར་ལམ་5900་ལགས། སོ་ནམ་གྱི་ལམ་3400་བཙུགས་གནང་ནུག་ལགས། དེ་ལས་གནམ་གྲུ་གི་ཐང་ཡང་མ་ཧེ་དེ་བཙུགས། གློག་མེ་དང་ཏེ་ཆུ་མེད་སར་ཆུ་བཀལ་སྦེ་ཏེ་ཕྱག་ལཱ་ལེ་ཤ་ར་མཛད་གནང་སྟེ་གིས་ཏེ་ཐེར་འབུམ་ནཱ་ཕུན་སུམ་ཚོགས་པ་གིས་དམངས་གཙོ་ལུ་ཏེ་གཞུང་རྩིས་སྤྲོདཔ་ད་ལུ་ཏེ་ཐེར་འབུམ་85་འདུག་ཟེར་ཞུ་ནི་ལགས། ད་རེས་འབད་བའི་སྒང་ལས་ཏེ་ལོག་ལྟབ་ལས་ཡར་ཡར་སོང་ཟེར་ཞུ་ནི་ལགས། ཐེར་འབུམ་226་འདུག། ཏེ་ད་ནཱ་བུ་གིས་ཏེ་གཞུང་སྐྱོང་བའི་སྐབས་ལུ་ཏེ་གློག་མེ་ལས་འགུལ་འདི་ཏེ་བཅད་འགོ་བཙུགས་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་བུ་གིས་ཏེ་ཕྱག་ལཱ་སྦོམ་གྲུབ་འབྲས་སྦོམ་སྦེ་ཐོན་མི་ཕྱག་ལཱ་གནམ་མེད་ས་མེད་ཏེ་མཛད་ས་མ་མཐོང་། ཏེ་བུ་ལོན་འདི་ཏེ་ཐེར་འབུམ་85་ལས་226་གུ་ཏེ་ག་དེ་སྦེ་ཡར་སོཔ་ཨིན་ན་ཟེར་ཅིག་ཨ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་ད་ང་བཅས་ར་རྒྱལ་ཁབ་ཀྱི་བུ་ལོན་གྱི་སྐོར་ལས་ཐུགས་ཀྱི་ཚ་གྱང་སྦེ་བཞེས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐུགས་བདེན་ལགས། དེ་སྔ་འབྲུག་ཕུན་སུམ་ཚོགས་པ་གིས་གཞུང་སྐྱོང་མི་གི་ནམ་དུས་ལུ་ཕྱག་ལཱ་ལེ་ཤ་ར་མཛད་ནུག་ཟེར་ཞུ་ནི་ལགས། མགུ་འདི་ཆུང་ནུག་ལགས། གདོང་དར་མ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་དེ་གིས་ཏེ་ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་དེ་སྔ་ཁོང་གིས་ཏེ་ད་གློག་མེ་འཕྲུལ་ཁང་འདི་ཚུ་ལེ་ཤ་བཙུགས་ཏེ་ར་འབད་དེ་འབད་རུང་ད་དེ་ཚུ་ཏེ་ད་མཐར་སྐྱེལ་མ་ཚུགས་པ་ལས་བརྟེན་ཞིནམ་ལས་ད་དེ་ཚུ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ད་ང་བཅས་ཀྱིས་མཐར་ཕྱིནམ་སྦེ་འབད་ཡི་ཟེར་ཞུ་ནི་ལགས། ད་བུ་ལོན་གྱི་ཐད་ཁར་ཨིན་པས་ལགས། ད་བུ་ལོན་གྱི་ཐད་ཁར་ལྷོདཔ་ད་ལུ་ད་ང་གིས་ད་ཅི་ཞུ་ཡི་ལགས། ཏེ་ད་ང་བཅས་ར་གི་ བོད་གླུ་འདི་ག་ར་གིས་ཐུགས་ཀྱི་ཚ་གྱང་བཞེས་དགོ་ལགས། ང་བཅས་ཀྱི་བོད་གླུ་འདི་ད་ག་ར་གིས་ཐུགས་ཀྱི་ཚ་གྱང་བཞེས་དགོ་ཟེར་ཞུ་ནི་ལགས། ཨིནམ་ད་ལུ་ད་བོད་གླུ་འདི་ང་གིས་ད་ཅི་ཞུ་དོ་བཟུམ་སྦེ་ཨིན། གོ་བ་གཉིས་སྦེ་ལེན་དགོ་པས་ལགས། ཚ་གྱང་ཡོད་པའི་གི་བོད་གླུ་དང་ཚ་གྱང་མེད་པའི་གི་བོད་གླུ། གློག་མེ་དང་འབྲེལ་བ་ཡོད་པའི་གི་བོད་གླུ་དང་གློག་མེ་དང་འབྲེལ་བ་མེད་པའི་གི་བོད་གླུ་སྦེ་དབྱེ་བ་ཁག་གཉིས་ཕྱེ་དགོ་པས་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཚ་གྱང་ལང་དགོ་པའི་གི་བོད་གླུ་གི་ཐད་ཁར་ལྷོདཔ་ད་ལུ་འདི་གནམ་མེད་ས་མེད་ཀྱི་རྩ་འགེངས་ཏེ་སྦེ་དྲན་པ་བཏོན་ཞིནམ་ལས་ཏེ་ང་བཅས་ཀྱི་ཚ་གྱང་ལང་དགོ་པའི་གི་བོད་གླུ་འདི་ཏེ་བརྒྱ་ཆ་7་དེ་ཅིག་ཏེ་ང་བཅས་ཀྱི་ཧེ་མ་དང་ཕྱདཔ་ད་ལུ་མར་ཕབ་ཡར་སོ་ཡི་ཟེར་ཞུ་ནི་ལགས། བོད་གླུ་ཡར་འཛེགས་ཡར་སོང་ནུག་ལགས། དེ་གློག་མེ་གི་འཕྲུལ་ཁང་ལས་བརྟེན་ཏེ་སྦེ་ཡར་འཛེགས་ཡར་སོང་ནུག་ཟེར་ཞུ་ནི་ལགས། ད་ཨ་ནི་ང་བཅས་ར་བོད་གླུ་ཡར་འཛེགས་མི་འདི་ཏེ་ད་ང་བཅས་ར་ནཱ་མཐའ་མཇུག་ལུ་ད་མང་སྡེ་ཆུ་དེ་ལས་དེ་བཟུམ་སྦེ་སྤུ་ན་གཙང་ཆུ་དེ་ཚུ་གྲུབ་པའི་སྒང་ལས་ཁོང་རའི་གི་བོད་གླུ་འདི་ཁོང་ར་གིས་ར་ལེགས་ཤོམ་སྦེ་དར་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་ད་ཚ་གྱང་ལང་དགོ་པའི་གི་བོད་གླུ་འདི་གློག་མེ་དང་འབྲེལ་བ་མེད་པའི་གི་བོད་གླུ་འདི་གལ་སྲིད་ཀྱི་ཡར་འཛེགས་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་མི་སེར་དམངས་ཐུགས་ཀྱི་ཚ་གྱང་བཞེས་དགོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་གོ་རིམ་དང་པ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་གོ་རིམ་གཉིས་པ་གི་ཐད་ཁར་འབད་བ་ཅིན་རྒྱལ་ཡོངས་ཀྱི་དོན་ཚན་ལགས། དེ་ཁ་ཅིག་གི་ཁ་ཐུག་གི་ཐོག་ལས་ཐུགས་འདོད་ཀྱི་སྦེ་དོན་ཚན་ཨང་གྲངས་ཙམ་ཅིག་གསུངས་ནུག་ལགས། ཏེ་དེའི་སྐབས་ལུ་ང་གིས་ལྷག་ཕུལ་ད་ར་ནཱ་མར་གཟིགས་ནི་གི་གོ་སྐབས་རེ་ཐོབ་ལགས། ཏེ་ཅིག་འདི་ནང་ལུ་དོགས་སེལ་ཞུ་དགོ་པས་ལགས། མང་ཤོས་ཅིག་གིས་ལ་ལུ་གིས་རྫོང་ཁ་ལེགས་ཤོམ་ཅིག་མི་མཁྱེན་དོ་ཟེར་གྱི་བསམ་འཆར་བཀོད་མི་འདུག་ལགས། འདི་ནང་ལུ་རྫོང་ཁ་ཨིང་སྐད་གཉིས་ཆ་ར་ཡོད་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ། དོན་ཚན་གྱི་ཨང་གྲངས་ཅིག་གསུང་གནང་ཤིག་ལགས། བཞི་ལགས། ཨང་གྲངས་བཞི་པ། ལགས་སོ་ལགས། ད་རེས་ཐིམ་ཕུག་རྫོང་ཁག་གི་བྱང་ཐིམ་ཕུག་འདེམས་ཁོངས་ཀྱི་རྩ་དོན་ངོ་མ་འདི་བརྡ་དོན་འཕྲུལ་རིག་ཟེར་ཨིན་མས་ལགས། ད་ལན་དེ་གི་འོག་ལས་ཡན་ལག་སྡེ་ཚན་བཞི་ཡོད་ཞུ་ནི་ལགས། ཨ་ནི་འབདཝ་ད་ད་ལྟོ་འབྲུག་མཉམ་རུབ་ཚོགས་པ་གི་དོན་ལས་འབད་བ་ཅིན་དོན་ཚན་བཞི་པ་ཨིན་མས། དེ་ནང་ལུ་མི་སྡེའི་བརྡ་དོན་ལྟེ་བ་ཚུ་ཡུན་བརྟན་སྦེ་བཞག་ནི་གི་སྐོར་ལས་སྐར་མ་3་ལགས། ལགས་སོ་ལགས། ད་ང་བཅས་ར་མི་སྡེ་བརྡ་དོན་ལགས། ད་ཀོ་མིའུ་ནི་ཊི་སེན་ཊར་ཟེར་མི་འདི་ཚུ་ལགས། ཨ་ནི་སྒྲིང་སྒྲི་སྦེ་བཞག་ནི་གི་ཨིན་པས་ལགས། ད་ཨ་ནི་འདི་ད་དཔེ་འདྲཝ་ཅིག་སྦེ་ཞུ་དགོ་པས་ལགས། ང་བཅས་ར་གི་གསོ་བའི་གི་ཧོངས་ལས་ལགས། ཝི་ལེཇ་ཧེལཐ་ཝར་ཀར་ཟེར་ཡོད་ལགས། ཝི་ལེཇ་ཧེལཐ་ཝར་ཀར་ཟེར། དེ་རོགས་ཁོང་ར་གིས་ཁས་བླངས་ཀྱི་ཐོག་ལས་སྦེ་ཝི་ལེཇ་ནང་ལུ་ཕྱག་ཞུ་སྟེ་གིས་སྦེ་ཏེ་ཁོང་ར་གི་ཨ་ནི་ཀོ་མིའུ་ནི་ཊི་མི་སྡེ་གི་ཨ་ནི་ཅིག་ཡོད་ལགས། ཨ་ནི་འདི་ཚུ་ལུ་རྒྱབ་སྐྱོར་ཕུལ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། དེ་ནང་དེ་ཉིད་ལས་ང་བཅས་ཀྱི་མི་སྡེ་གི་ཚོགས་པ་ཡང་ལེ་ཤ་ཡོད་ཟེར་ཞུ་དོ་ལགས། ཀོ་མིའུ་ནི་ཊི་སི་ཝིལ་སོ་སའི་ཊི་ཨོར་ག་ནའི་ཟེ་ཤཱནསི་ལགས། ཁོང་གིས་ཏེ་འདི་ནང་ལུ་གནམ་མེད་ས་མེད་རྒྱབ་སྐྱོར་འབད་དེ་གིས་ཡོད་ཟེར་ཞུ་དོ་ལགས། ད་ནཱ་ང་བཅས་ར་ཐིམ་ཕུག་རྒྱལ་ཡོངས་ནང་ལུ་འབད་བ་ཅིན་ཏེ་མི་སྡེ་གི་ཀོ་མིའུ་ནི་ཊི་སེན་ཊར་Sustainability of the Community Center ཟེར་ལགས། འདི་འདི་གཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་སྡེ་ལས་ཁུངས་ཀྱི་རིཌ་སེན་ཊར་ཟེར་མི་འདི་ཚུ་གིས་ཏེ་ང་བཅས་ཀྱི་ལའི་བྲེ་རི་འདི་ཚུ་བཙུགས་ཏེ་གིས་ཡོད་ལགས། ཨ་ནི་འདི་ཚུ་ལུ་རྒྱབ་སྐྱོར་ཕུལ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ཏེ་ད་ལྟོ་ད་ཁྲིམས་ལས་འབད་རུང་སྲིད་བྱུས་ལས་འབད་རུང་མ་བཏུབ་བཏུབ་སྦེ་ཚུད་ནུག་ལགས། ད་ཨ་ནི་གིས་ང་བཅས་ཀྱིས་ལག་ལེན་འཐབ་ནི་འདི་ཨ་ཙི་ཙི་འགྱུར་བ་འབག་འོང་ཚུགས་པ་ཅིན་ཏེ་རྒྱལ་ཁབ་འདི་ཏེ་ང་བཅས་མི་ཉམ་ཆུང་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་མནོ་ཡི་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་ད་ལྟོ་སྲིད་བྱུས་ཀྱི་གོ་དོན་ནང་འཁྲིལ་ཏེ་གིས་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་དྲི་བ་སྐར་མ་1་ལགས། ད། ལགས་སོ། བཀའ་དྲིན་ཆེ་ལགས། ད་ང་བཅས་མི་སྡེ་གི་ཉིནམ་འདི་ཁག་ཆེ་འདི་འོང་ལགས། ད་ང་བཅས་ནཱ་ཏེ་མཉམ་རུབ་ཚོགས་པ་གི་འོག་ད་ལས་འབདཝ་འདྲཝ་ཅིག་འབད་བ་ཅིན་ད་ནཱ་གི་ཁས་བླངས་གསལ་བསྒྲགས་ནང་དེ་ལུ་རྒྱབ་སྐྱོར་དེ་ནང་དེ་ནང་ལས་ད་ཡུན་བརྟན་སྦེ་ད་དྲི་བ་འདི་ཡུན་བརྟན་ལུ་བཀོད་བཞག་སྟེ་མས་སྨོ་ལགས། ཏེ་ཡུན་བརྟན་གྱི་ཏེ་བཞག་དགོ་པའི་གི་ཏེ་ཐབས་ལམ་དང་གནས་སྐབས་ཐབས་ཤེས་ག་ཅི་ར་བརྩམས་ཏེ་ཡོད་ག་ཟེར་ནཱ་མི་མང་ལུ་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། གནམ་མེད་ས་མེད་གོ་སྐབས་སྦོམ་ཅིག་སྦེ་མཇལཝ་མས་ལགས། ཨ་ནི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ད་ཨམ་སྲུ་དང་ཨ་ལུ་གི་དཀའ་ངལ་སེལ་ནི་གི་འབད་རུང་ར་ལགས། ང་བཅས་ཀྱི་ད་མི་སྡེ་ལས་ཁུངས་འདི་ཚུ་དང་གཅིག་ཁར་སྦེ་ལཱ་འབད་དེ་གིས་ད་དཔེ་འདྲཝ་ཅིག་སྦེ་ཞུ་བ་ཅིན་ནཱ་གི་རི་ནིའུ་ཟེར་ནཱ་བུ་ག་ར་གིས་མཁྱེན་མཁྱེནམ་སྨོ་ལགས། ཏཱ་ར་ཡ་ན་རི་ནིའུ་ཟེར་ YDF ཟེར་ཁོང་འདི་ཚུ་གི་སེན་ཊརསི་འདི་ཚུ་ནང་ལུ་ལགས། ང་བཅས་དང་གཅིག་ཁར་སྦེ་གཞུང་དང་མི་སྡེ་ལས་ཁུངས་འདི་ཚུ་ལགཔ་གཅིག་ཁར་མཐུད་དེ་གིས་སྦེ་ཏེ་མི་སེར་གྱི་ཕྱག་ཞུ་ནི་གི་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་པུ་ར་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། དེ་ནང་དེ་ཉིད་ལས་ད་ང་བཅས་མི་སྡེ་ལས་ཁུངས་འདི་ཚུ་དང་གཅིག་ཁར་མ་བཏུབ་བཏུབ་སྦེ་ཏེ་གསུང་གྲོས་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། དེ་ནང་དེ་ཉིད་ལས་གཅིག་འདི་ང་ར་ཡང་ད་མི་སྡེ་ལས་ཁུངས་ནང་ལས་འོང་ནི་འདི་གིས་ལགས། དེ་ནང་ལུ་དཀའ་ངལ་ག་ཅི་ཡོདཔ་ཨིན་ན་གོ་སྐབས་ག་དེམ་ཅིག་ཡོདཔ་ཨིན་ན་དེ་འདི་ཏེ་ག་དེམ་ཅིག་ང་ར་གིས་ཤེས་ཡི་ཟེར་ཞུ་དོ་ལགས། ལགས་སོ། དེ་བཟུམ་སྦེ་ར་འབྲུག་ཕུན་སུམ་ཚོགས་པ་ཁ་ཐུག་ལས་དྲི་བ་ལགས། ད་ནཱ་གིས་ཏེ་ད་ཅི་གསུངས་གནང་དེ་ལགས། ད་ང་བཅས་ར་མི་སྡེ་བརྡ་དོན་གྱི་དོན་ལས་ཏེ་ནཱ་གིས་ལའིབ་རི་དང་སི་ཨའི་སི་འདི་ཚུ་ལེ་ཤ་ར་ཏེ་འགོ་བཙུགས་གནང་ནི་ཨིན་ཟེར་ལགས། ད་ཨ་ནི་འདི་ཏེ་ནཱ་བུ་གིས་ད་ང་བཅས་ར་ག་ཅི་སྦེ་དེ་སྦེ་འདི་གི་མངམ་ང་བཅས་ཀྱིས་གཙོ་བཏོན་དགོ་པའི་གི་ཏེ་ནཱ་གིས་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ལགས། ང་བཅས་ར་ནཱ་ཐིམ་ཕུག་ལུ་ཏེ་འདི་རྒྱལ་ས་ལྟེ་བ་ལུ་ཏེ་འདི་ཕྱག་ལཱ་མཛད་དགོ་མི་ཏེ་ག་ཅི་སྦེ་ཁག་ཆེཝ་ཨིན་ན་ཨ་ནི་ལན་ཅིག་གསུང་གནང་ཟེར་ཞུ་ནི། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་ཐིམ་ཕུག་བ་ཛར་འགྱོ་བ་ཅིན་ལགས། ང་བཅས་ཀྱི་ལའི་བྲེ་རི་དང་ཀི་ཏབ་བཙོང་སའི་གི་ཚོང་ཁང་བ་འདི་ཆང་གི་ཚོང་ཁང་མང་ཟེར་ཞུ་ནི་ལགས། བར་ཀམ་རེསི་ཊོ་རེནཊ་ལོ་རེསི་ཊོ་རེནཊ་ཀམ་བར་ལོ་ཤོབ་ཀམ་བར་ལོ་ཟེར་ཨ་ནི་སྦེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ལུ་ཨ་ལུ་འདི་ཚུ་ལུ་ག་ཅི་བྱིན་དགོ་པས་ཟེར་བ་ཅིན་ཡོན་ཏན་འདི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ལ་ལུ་ཕམ་ཉམ་ཆུང་སྦེ་འབད་བའི་སྒང་ལས་ཏེ་འདི་ནང་ལུ་ཀི་ཏབ་འདི་ཉོ་མ་ཚུགས། ཀམ་པིའུ་ཊར་ཅིག་སྤྲོད་གེ་ཟེར་རུང་སྤྲོད་མ་ཚུགས་པས་ལགས། ནཱ་ལུ་ནཱ་བུ་གིས་ག་དེ་ཅིག་མཁྱེན་ལགས། ང་བཅས་བ་ཛར་ལུ་འཇིགས་མེད་རྡོ་རྗེ་དབང་ཕྱུག་ནེ་ཤ་ནཱལ་ལའི་བྲེ་རི་ཟེར་ཅིག་ཡོད་ལགས། འདི་ད་ང་ཆུང་ཀུ་ཅིག་སྦེ་སྡོད་པའི་སྒང་ལས་ར་འདི་དེ་སྦེ་ར་སྡོད་ནུག་ཟེར་ཞུ་ནི་ལགས། འོང་ལགས། ད་ང་བཅས་དེ་ཅིག་སྦེ་མཉམ་རུབ་ཚོགས་པ་ཏེ་གཞུང་སྐྱོང་ནི་གི་ནང་མི་སེར་གྱིས་གོ་སྐབས་གནང་པ་ཅིན་ཏེ་ང་བཅས་ཀྱི་ཨ་ནི་ལའི་བྲེ་རི་འདི་གནམ་མེད་ས་མེད་ག་ར་འོང་སྟེ་གིས་འདི་ནང་ལུ་དཔེ་ཆ་ལྟ་ནི་གི་གོ་སྐབས་ཅིག་ཏེ་ང་བཅས་མི་ཉམ་ཆུང་ལུ་གནང་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་རུང་མི་སྦོམ་འདི་ཚུ་ཨ་ལུ་འདི་ཚུ་པྲའི་ཝེཊ་ཊིའུ་ཤཱན་བཙུགས་ཏེ་གིས་ཡོད་ལགས། ཀི་ཏབ་རུང་500 600 སྤྲོད་པ་ལུ་ཕངས་སེམས་མེད་ལགས། འདི་ནང་ལུ་རུང་ཉོ་བཏབ་ནཱ་རྒྱལ་ཁབ་ནང་མེན་ཕྱིའི་རྒྱལ་ཁབ་ལས་འབག་འོང་ཨ་ནི་སྦེ་སྤྲོད་དེ་གིས་ཡོད་ལགས། ང་བཅས་ར་མི་ཉམ་ཆུང་གི་ཨ་ལུ་འདི་ཚུ་ཀི་ཏབ་ཏི་རུ་50འབད་མི་ཅིག་ཏེ་འདི་ཉོ་མ་ཚུགས་པར་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་འདི་ལའི་བྲེ་རི་འདི་གིས་ང་བཅས་མི་ཉམ་ཆུང་ལུ་མ་གནམ་མེད་ས་མེད་ཕན་ཐོགས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་མི་སྡེ་ལས་ཁུངས་འདི་ཚུ་དང་གཅིག་ཁར་སྡོད་དེ་གིས་བསྟུན་གྲོས་རྐྱབ་སྟེ་གིས་སྦེ་ཏེ་འཆར་གཞི་བརྩམ་བརྩམ་མི་གི་འཆར་གཞི་ཅིག་ཨིན་ཟེར་ཞུ་དོ་ལགས། ལགས་སོ། མཇུག་ར་ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ལགས། འབྲུག་མཉམ་རུབ་ཚོགས་པ་ལུ། བཀའ་དྲིན་ཆེ་ལགས། ད་ང་རའི་གི་ཁ་ཐུག་ལས་ཏེ་ད་དྲི་བ་ཟེར་མི་མ་དོགས་པ་ཚར་ཅིག་སྦེ་ཨིན་ལགས། ད་ཏེ་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་ང་བཅས་རའི་མི་སྡེ་བརྡ་དོན་ལྟེ་བ་གི་སྐོར་ལས་ཏེ་གནམ་མེད་ས་མེད་ཐུགས་ཀྱི་ཚ་གྱང་བཞེས་ཏེ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་རའི་གི་ཁ་ཐུག་ལས་ཏེ་ནཱ་གིས་ད་ལྟོ་གསུངས་དོ་བཟུམ་ཅིག་འབད་བ་ཅིན་ཏེ་ད་མི་སྡེ་བརྡ་དོན་འདི་ཏེ་ཁྲོམ་གྱི་ས་གོ་ནང་ཕར་ལུ་ཏེ་ཁག་ཆེཝ་བཟུམ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་ང་རའི་གི་ཁ་ཐུག་ལས་འབད་བ་ཅིན་ཏེ་ནཱ་གིས་ཏེ་གྲོང་གསེབ་ནང་ལུ་ཕར་ལུ་ཡང་ཏེ་འབད་ཐབས་ཅིག་ག་དེ་སྦེ་འོང་ག་ཟེར་བའི་གི་ཏེ་ང་རའི་གི་ནཱ་ལུ་མར་བསམ་འཆར་ཅིག་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས། བཀའ་དྲིན་ཆེ་ལགས། ད་ད་ཅི་གོ་སྐབས་ཅིག་མ་ཐོབ་པར་ད་ནཱ་རུང་དམངས་གཙོ་ཚོགས་པ་གིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་ཀྱི་འདི་ལས་འགུལ་འདི་ནཱ་ཁྲོམ་ནང་རྐྱངམ་ཅིག་མེན་ལགས། ང་བཅས་ཕར་གཡུས་སྒོ་ནང་ལས་ཕར་ཡང་ལགས། ད་ད་ལྟོ་རུང་ནཱ་དམངས་གཙོ་ཚོགས་པ་གིས་བཙུགས་གནང་མི་གི་ECD སེན་ཊར་ཟེར་ཨ་ལུ་ཆུང་ཀུ་འདི་ཚུ་བཞག་སའི་གི་འདི་ནང་ལུ་འདུག་ལགས། ད་ང་བཅས་ནཱ་རུང་འབྲུག་ཀུན་མཉམ་ཚོགས་པ་གིས་གསུངས་དོ་བཟུམ་སྦེ་ཨིན་ལགས། ང་བཅས་རྒྱལ་ཁབ་གནམ་མེད་ས་མེད་ཕྱུགཔོ་མེན་ལགས། རོགས་ལས་ལྷང་སྟེ་གིས་སྡོད་དགོ་ལགས། ཨ་ནི་འབདཝ་ད་ལུ་ང་བཅས་ཨ་ནི་ECD སེན་ཊར་ནང་ར་ཏེ་ལའི་བྲེ་རི་ལགས། དེ་ལས་མོ་བཱའིལ་ལའི་བྲེ་རི་ཟེར་ལགས། ད་རུང་རྒྱལ་ཁབ་ཡར་རྒྱས་འགྱོ་ཡི་འགྱོ་ཡི་ཐབས་གནས་སྐབས་མ་འདྲཝ་མ་འདྲཝ་རྒྱག་ཚད་འདུག་ལགས། མོ་བཱའིལ་ལའི་བྲེ་རི་ཟེར་ད་ལྟོ་ཡོད་ལགས། རོགས་ག་རི་ནང་ཀི་ཏབ་འདི་ཚུ་བཙུགས་གཡུས་སྒོ་གཡུས་སྒོ་བདའ་སྟེ་བཤལ། ཨ་ལུ་འདི་ཚུ་ལུ་བཀྲམ་སྤེལ་འབད། ད་རུང་ཧབ་ཏ་གཅིག་གི་རྒྱབ་ལས་འགྱོ་སྟེ་ཨ་ལུ་འདི་ཚུ་ལས་ཀི་ཏབ་ལོག་ལེན་ཏེ་གསོ་ལོག་ལྷབ། ཨ་ནི་འབད་ནི་གི་ཐབས་ཤེས་གནས་སྐབས་མ་འདྲཝ་མ་འདྲཝ་ཡོད་ལགས། ཏེ་ཨ་ནི་འདི་ཚུ་ང་བཅས་ཐབས་ཤེས་གནས་སྐབས་འབྲུག་མཉམ་རུབ་ཚོགས་པ་གི་ཐབས་ཤེས་གནས་སྐབས་མེན་ཟེར་ཞུ་ནི་ལགས། ཨ་ནི་གོ་སྐབས་སྦོམ་ཅིག་མས་ལགས། ཨ་ནི་མི་སེར་གྱིས་ང་བཅས་ལུ་གསུང་གནང་མི་གི་ཐབས་དང་གནས་སྐབས་ཨིན་ཟེར་ཞུ་ནི་ལགས། མི་སེར་གྱིས་ཕམ་ཉམ་ཆུང་ཨ་ལུ་ཀི་ཏབ་ཉོ་མ་ཚུགས་མི་འདི་ཚུ་གི་ཐབས་ཤེས་གནས་སྐབས་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ལུ་འདི་ལུ་འདི་ལོག་འདི་ལག་ལེན་འཐབ་དགོ་པ་ཅིན་དཀའ་ངལ་ག་ནི་ཡང་མི་འོང་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ད་ང་བཅས་ནཱ་ཁྲོམ་ཁ་རྐྱངམ་ཅིག་མེན་ལགས། ག་ཏེ་ལུ་ཡང་ཏེ་ང་བཅས་ཀྱིས་འདི་འབད་ནི་གི་འཆར་གཞི་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ང་བཅས་ཀྱི་ད་ལྟོ་གི་གོ་རིམ་ནང་འབད་བ་ཅིན་རྒྱལ་ཡོངས་ཀྱི་དོན་ཚན་གྱི་ཐོག་ལུ་ད་འདི་ནང་ལུ་ཁ་ཅིག་ཁ་ཐུག་གི་ཐོག་ལས་ཏེ་ངོ་ཚབ་ཚུ་གིས་འཐུ་སྟེ་གིས་སྦེ་ཏེ་དོན་ཚན་གྱི་ཐོག་ལུ་གསལ་བཤད་ཕུལ་ཏེ་གིས་སྦེ་དྲི་བ་དྲིས་ལན་གྱི་ལས་རིམ་འདི་འགོ་བཙུགས་ཏེ་གིས་སྦེ་ཞུ་ནི། གོ་རིམ་དང་པ་འདི་མཉམ་རུབ་ཚོགས་པའི་ཁ་ཐུག་ལས་མཇུག་བསྡུ་ཡི། ད་འབྲུག་ཀུན་མཉམ་ཚོགས་པ་ལུ་ལགས། དྲི་བ་དང་པ་ལགས། ལགས་སོ། ད་འབྲུག་ཀུན་མཉམ་ཚོགས་པ་ལུ་འབད་བ་ཅིན་ད་བརྡ་དོན་འཕྲུལ་རིག་གི་རྩ་དོན་གྱི་འོག་ལས་ཡན་ལག་དོན་ཚན་འདི་དང་པ་ཨིན་མས་ཞུ་ནི་ལགས། ད་འདི་ནང་ལུ་ག་དེ་སྦེ་འདུག་གོ་ཟེར་བ་ཅིན་འགྲུལ་འཕྲིན་གྱི་སྤྱི་འཐུས་ཚུ་ལེ་ཤ་སྦེ་གཏོགས་མི་གི་སྐོར་ལས་སྐར་མ་3་ལགས་གསལ་བཤད། ལགས་བཀའ་དྲིན་ཆེ་ལགས། ད་ཨ་ནི་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་དོན་ཚན་ཁག་ཆེ་ཏོག་ཏོ་ཞུ་དགོ་པས་ལགས། འགྲུལ་འཕྲིན་གྱི་སྤྱི་འཐུས་འདི་སྨོ་ལགས། ད་ལེ་ཤ་སྦེ་གཏོགས་མི་འདི་ད་མི་སེར་འདི་ཚུ་མཇུག་མཐའ་མཇུག་ང་བཅས་ཞུ་ད་ད་ཅི་གོང་ལུ་ཞུ་ཡི་ལགས། ད་མཇུག་མཐའ་མཇུག་ཕམ་ཤོས་འདི་ཚུ་འདི་ད་ང་བཅས་མི་སེར་འདི་ཚུ་མི་སེར་ཉམ་ཆུང་འདི་ཚུ་ཨིན་ལགས། ད་ང་བཅས་ར་གི་ད་འགྲུལ་འཕྲིན་ལག་ལེན་འཐབ་ད་ལུ་འདི་སྟོང་པ་སྦེ་རྩ་དང་པོ་ལས་མེད་ལགས། ད་ནང་ན་བའུ་ཅར་ཟེར་ནཱ་མཁྱེན་དོ་འོང་འདི་ནཱ་བཙུགས་དགོ་ལགས། ད་འདི་ཡང་ཏེ་ད་མི་སེར་དམངས་གཙོ་ཚོགས་པ་གི་གཞུང་སྐྱོང་གི་སྐབས་ལུ་འདི་ལུ་ཡང་ཏེ་ཁྲལ་བརྒྱ་ཆ་5་བཀལ་ད་ཡི་ལགས་འདི་ལུ། ད་ང་བཅས་ཀྱི་ཀུན་མཉམ་ཚོགས་པ་གི་ཁས་བླངས་ཅིག་ག་ཅི་ཡོད་སྨོ་ཟེར་བ་ཅིན་ཨ་ནི་བརྒྱ་ཆ་5་གི་ཁྲལ་འདི་ཏེ་དགོངས་ཡངས་བཏང་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ད་མི་སེར་ལུ་ང་བཅས་འགྲུལ་འཕྲིན་གྱི་ཐོག་ཁར་ལྷོདཔ་ད་ལུ་ག་དེ་སྦེ་ཕན་ཐོགས་དགོཔ་ཡོད་ན་ཏེ་ག་ར་གིས་མཁྱེན་ས་དང་ཏེ་གཟིགས་ས་ཨིན་ལགས། ད་ནཱ་ནདཔ་ཅིག་ཡོད་རུང་ཏེ་སྨན་ཁང་ནང་འགྲུལ་ཏེ་བཏང་དགོཔ་འབདཝ་ད་ལུ་ཏེ་རེ་ཅིག་སྐབས་ ཏེ་དེ་ནང་ཏེ་ནི་ལས་ད་ང་བཅས་ཀྱི་ད་ན་གཞོན་འདི་ཚུ་མས་ལགས། ཏེ་ན་གཞོན་འདི་ཚུ་ཐད་ཁར་ལྷོདཔ་ད་ལུ་ད་ནཱ་ད་ཅི་མཉམ་རུབ་ཀྱི་རོགས་ཉིནམ་གི་ངོ་ཚབ་ཀྱིས་གསུངས་གནང་སྟེ་ད་ང་བཅས་ད་རྒྱལ་ཁབ་ཡར་རྒྱས་འགྱོ་ཞིནམ་ལས་འཛམ་གླིང་ཡར་རྒྱས་འགྱོ་ཞིནམ་ལས་ཏེ་མང་ཤོས་ད་ཏེ་རོགས་མོ་བཱའིལ་ཏེ་རོགས་ཏེ་འཕྲུལ་ཆས་དང་ནེམ་ལག་ལེན་འཐབ་ཅི་ར་ཡོད་ལགས། དེ་ནང་ཏེ་ནི་ལས་ད་ཀམ་པིའུ་ཊར་འདི་ཚུ་ཡང་སྨོ་ལགས། དེ་ནང་ཌེ་ཊ་ཟེར་ཏེ་ར་རེ་མེད་སྟོང་པ་སྦེ་མི་འཐོན་མས་ལགས། ཏེ་ཌེ་ཊ་དགོ་པས་ལགས། ཏེ་ད་ནཱ་ཌེ་ཊ་བཙུགསཔ་ད་ལུ་དེ་གིས་ང་བཅས་གོ་སྐབས་ཅིག་མི་ཐོབ་ག་ཟེར་མནོ་བས་ལགས། ད་ཅི་འབད་ནི་ཏེ་ཨ་ལུ་འདི་ཚུ་རོགས་ཁྱིམ་ལཱ་རྐྱབ་ད་ལུ་ཏེ་ལ་ལུ་ཁོང་ཏེ་ནེམ་ད་གུ་གཱལ་ཟེར་སླབ་མས་ཡོངས་འབྲེལ་སྨོ་ལགས། ཏེ་ཨ་ནི་ནང་འཛུལ་སྦེ་ཏེ་ནེམ་ཏེ་ལན་ག་ཅི་ཨིན་ན་དེ་གིས་ག་དེ་སྦེ་ནེམ་ཧ་གོ་བཏང་ཨིན་ན་ཨ་ནི་ཁོང་གིས་འཚོལ་ས་གི་ས་གོ་ཅིག་འདུག་ལགས། ད་ཌེ་ཊ་ང་བཅས་ནཱ་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱི་ཌེ་ཊ་གི་ཕྲང་ཞུ་དགོ། ད་ང་བཅས་ནཱ་རྒྱལ་ཁབ་གཞན་དང་ཕྱདཔ་ད་འདི་གནམ་མེད་ས་མེད་ཡར་ཏེ་ཁོང་དང་རྒྱལ་ཁབ་གཞན་དང་ཕྱདཔ་ད་འདི་གནམ་མེད་ས་མེད་ནེམ་ཨ་ནི་ང་བཅས་ར་གི་ཅཱརཇ་འདི་གནམ་མེད་ས་མེད་ཡར་ཨིན་ལགས། ད་ཨ་ནི་འབད་ནི་འདི་ང་བཅས་རྒྱལ་ཁབ་ནང་ད་ག་ཅི་སྨོ་ཟེར་ཐོན་ས་གཉིས་ཙམ་ཅིག་མས་སྨོ་ལགས། ཏ་ཤི་སེལ་དང་དེ་ལས་ང་བཅས་ར་གི་ཊེ་ལེ་ཀོམ་དང་། ཏེ་ཨ་ནི་འདི་ད་ང་བཅས་ད་མི་སེར་འདི་ཚུ་གིས་འབད་རུང་ཏེ་ཁོང་ལུ་ང་བཅས་ཚོགས་པ་མ་པ་ཚོགས་པ་བཞི་ཆ་གིས་ཡང་འདི་ལུ་ཏེ་ཞལ་འཆམ་འོང་ལགས། མི་སེར་ལུ་ག་དེ་ཅིག་ཕན་ཐོགས་འབད་ན། ད་ང་བཅས་ར་གིས་གོ་སྐབས་ཐོབ་དྲགས་ཅིག་འབད་བ་ཅིན་ད་ག་དེ་དྲག་དྲག་ད་གནས་སྐབས་དང་ཐབས་ཤེས་བསྟེན་ཏེ་ནང་ཏེ་ནི་ལས་ད་གཞུང་གི་ཧོངས་ལས་ཡང་ཏེ་ང་བཅས་ཀྱི་ཏེ་མ་ཁྱིམ་ཚང་རྒྱལ་ཁབ་བང་ལ་དེཤ་ཅིག་ཁར་ཡང་ཏེ་ཕའི་བར་ཨོབ་ཊིཀ་ནཱ་འོང་ནི་གི་ཏེ་ནེམ་ལགས་འཆར་གཞི་ཅིག་ཡང་བརྩམས་ཅི་ལགས། ད་འདི་ད་ལྟོ་གྲུབ་འབྲས་ལེགས་ཤོམ་ཅིག་ཐོན་མ་ཚུགས། ད་ང་བཅས་ག་ཅི་གལ་སྲིད་གཞུང་སྐྱོང་ཅིག་ཐོན་དྲགས་སུ་འགྱོ་འབད་བ་ཅིན་འཕྲོ་མཐུད་དེ་གིས་སྦེ་དེ་ལུ་ཡང་ཏེ་ནཱ་ཏེ་ང་བཅས་ནཱ་ཐོན་ཐབས་ཅིག་བཟོ། ཏེ་ག་དེ་དྲག་དྲག་མི་སེར་འདི་ཚུ་ལུ་ཏེ་མར་གོང་ཡང་ང་བཅས་ར་གི་མོ་བཱའིལ་ཌེ་ཊ་གི་ཏེ་གོང་འདི་མར་མར་ཕབ་རྐྱབ་ནི་གི་ཏེ་དཔའ་བཅམ་འབད་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་གསལ་བསྒྲགས་འདི་དང་འབྲེལ་ཏེ་གིས་སྦེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། འགྲུལ་འཕྲིན་མོ་བཱའིལ་གྱི་ཏེ་ཨ་ནི་འདི་རྫོང་ཁག་20ནང་ལུ་བཙུགས་མི་འདི་ཏེ་གནམ་ལོ་2008 དང་13གྱི་བར་ན་ཏེ་འབྲུག་ཕུན་སུམ་ཚོགས་པ་གིས་བཙུགས་གནང་སྟེ་ད་རེས་ང་བཅས་ར་རྒྱལ་ཁབ་ནང་ལུ་ཏེ་ཕན་ཐོགས་ཤོས་ར་འདི་ཨིན་ཟེར་ཞུ་ནི་ལགས། ཏེ་དེ་ལས་འདི་མ་ཚད་ཏེ་ང་བཅས་ར་གི་ཁས་བླངས་གསལ་བསྒྲགས་ནང་འབད་རུང་ཏེ་འདི་ལ་གོང་གསུམ་ལུ་ཏེ་འདི་སྟབས་མ་བདེཝ་ཡོད་མི་འདི་ཚུ་ཏེ་འགྲུལ་འཕྲིན་གྱི་མོ་བཱའིལ་གནམ་མེད་ས་མེད་མ་ལྷོད་མི་ཚུ་ནང་ལུ་ཏེ་ང་བཅས་ཀྱིས་བཀལ་ནི་གི་འཆར་གཞི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཀུན་མཉམ་ཚོགས་པ་བཟུམ་སྦེ་ར་ཏེ་ང་བཅས་ཀྱིས་འགྲུལ་འཕྲིན་གྱི་ཏེ་མོ་བཱའིལ་གྱི་ཨ་ནི་ཁྲལ་འདི་ཏེ་ཡངས་ཆག་བཏང་ཞིནམ་ལས་ཏེ་དེ་ལས་3G དང་4Gའདི་ཚུ་ཏེ་ག་དེ་དྲག་དྲག་བཙུགས་ཞིནམ་ལས་ཏེ་ང་བཅས་ཀྱིས་འདི་རིན་མེད་པར་ཕུལ་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ཁས་བླངས་དང་ཏེ་ནཱ་གི་ཁས་བླངས་འདི་ཏེ་འགྲུལ་འཕྲིན་གུ་ཏེ་ཨ་ཙི་འདྲ་དོ་བཟུམ་ཅིག་ཨིན་མས། ཏེ་ང་བཅས་བ་མ་འདྲཝ་ཅིག་ནཱ་གིས་ག་དེ་སྦེ་ཡོད་ག་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ཅི་ནཱ་གོང་ལས་ཞུ་ཡི་ལགས་སྨོ། ད་ང་བཅས་མི་སེར་འདི་ཚུ་གིས་ཚོགས་པ་བཞི་ཆ་ར་གི་ཁས་བླངས་གསལ་བསྒྲགས་མཇལཝ་ད་ལུ་ཏེ་ང་གིས་འདི་ཏེ་ཅིག་དོགས་མ་ཅིག་འདི་ཅིག་མི་མཇལ་ལགས། ཏེ་ག་ར་འགྱོ་ཐངས་འགྱོ་ང་བཅས་ར་རྒྱལ་ཁབ་ལུ་ཕན་ཐོགས་པའི་གི་འཆར་གཞི་འདི་ཚུ་ར་བཙུགས་དོ་ལགས། ད་ཅི་ང་གོང་ལས་ཞུ་ཡི། ངེའི་ཚ་གྱང་འདི་བུ་ལོན་འདི་འབད་ནི་འདི་གིས་ཏེ་ང་གིས་མ་བཏུབ་བཏུབ་སྦེ་ནཱ་ཞུ་ཡི་ལགས། ཏེ་འགྱོ་ཐངས་འགྱོ་ད་ང་བཅས་རྒྱལ་ཁབ་ལུ་ངེས་ཏིག་སྦེ་དགོ་དགོ་མི་གི་ཏེ་ཞལ་བཞེས་ལྔ་པ་ནང་འདི་མ་པ་ལས་ཡོད་ལགས། རྒྱལ་ཁབ་ལུ་ཡར་རྒྱས་གཏང་དགོ་པའི་གི་འཆར་གཞི་འདི་ཚུ་འདི། ད་ང་བཅས་ཚོགས་པ་འདི་ཚུ་གི་འཆར་གཞི་འབད་བ་ཅིན་ཏེ་ཁས་བླངས་གསལ་བསྒྲགས་འབད་བ་ཅིན་ཕྱི་ཁ་ལས་མ་དངུལ་རག་ལས་དགོ་ལགས། ད་ང་བཅས་ཀུན་མཉམ་ཚོགས་པ་ལུ་འབད་བ་ཅིན་ད་ཅི་ལས་ཞུ་ཡི་ལགས། ཏེ་འདི་གནམ་མེད་ས་མེད་ཚ་གྱང་ཅིག་ཨིན། ག་ཅི་སྨོ་ཟེར་བ་ཅིན་ད་འགྲུལ་འཕྲིན་གཏང་དགོཔ་འདི་གཅིག་བ་གཅིག་ད་ལམ་འགྲུལ་འབདཝ་ད་ལུ་ཏེ་ལམ་གྱི་གནས་སྟངས་ཡང་ཏེ་ས་ཐག་རིང་ས་འབད་ནི་འདི་གིས་ད་འགྲུལ་འཕྲིན་གྱི་ད་ཕན་ཐོགས་གནམ་མེད་ས་མེད་བྱུང་ཡི་ཟེར་ནཱ་རྐྱངམ་ཅིག་མེན་པར་རྒྱལ་ཁབ་ག་ཏེ་ར་ཕན་ཐོགས་བྱུང་དོ་ལགས། འགྲུལ་འཕྲིན་གྱི་ཐོག་ཁར་ལྷོདཔ་ད་ལུ། ད་མི་སེར་ཉམ་ཆུང་འདི་ཚུ་ལུ་མང་ཤོས་ཏེ་རོགས་ནཱ་ཌེ་ཊ་བཙུགས་ནི་གི་འདི་མ་དངུལ་མེདཔ་ད་ལུ་ཏེ་ཨ་ནི་དཀའ་ངལ་བྱུངམ་མས་ལགས། ཏེ་ང་བཅས་ཀྱི་ཁས་བླངས་ད་ཅི་ང་ཞུ་ཡི་ལགས། ད་ག་དེ་དྲག་དྲག་རོགས་ཧེ་མ་དེ་སྦེ་བཞུགས་ནི་གི་མར་རོགས་བང་ལ་དེཤ་གི་ང་བཅས་ར་ནེམ་ཁྱིམ་ཚང་རྒྱལ་ཁབ་ལས་མར་ལས་ཕའི་བར་ཨོབ་ཊིཀ་བཏོན་ནི་གི་ཏེ་ནེམ་འཆར་གཞི་ཅིག་ཡང་བརྩམས་ཅི། ད་འདི་ད་ལྟོ་དེ་ཅིག་གི་ནེམ་ག་ཅི་ལོ་གྲུབ་འབྲས་ཅིག་ཐོན་མ་ཚུགས་ལགས། ད་ང་བཅས་ཀུན་མཉམ་ཚོགས་པ་དེ་སྦེ་འབད་བ་ཅིན་གཞུང་སྐྱོང་ཐོབ་ཚུགས་དྲགས་ཅིག་འབད་བ་ཅིན་ཏེ་ཨ་ནི་འདི་ལག་ལེན་ལོག་སྟེ་འཐབ་ནི་ཨིན་ཟེར་ཞུ་ནི། ལགས། བཀའ་དྲིན་ཆེ། ད་དེ་བཟུམ་ར་མི་སེར་དམངས་ཚོགས་པའི་ཁ་ཐུག་ལས་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ད་ང་བཅས་ཀྱི་4Gགི་ཞབས་ཏོག་དང་3Gགི་ཞབས་ཏོག་འདི་ག་དེ་ཅིག་ལུ་བྱིན་ནུག་ག་ཟེར་བ་ཅིན་ཏེ་ད་ང་བཅས་ཀྱི་རྫོང་ཁག་ཏེ་20ག་ར་ནང་ལུ་ཏེ་ང་བཅས་བརྒྱུད་འཕྲིན་མོ་བཱའིལ་གྱི་4Gགི་ཞབས་ཏོག་འདི་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ང་བཅས་ར་འབྲུག་མི་ཡོངས་ལུ་ཕུལ་ཏེ་སྦེ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ད་3Gགི་ཞབས་ཏོག་འདི་འབད་བ་ཅིན་ཏེ་ང་བཅས་སྤྱི་འོག་ག་དེམ་ཅིག་དེ་ཅིག་ནང་ལུ་ཁྱབ་ནུག་ག་ཟེར་བ་ཅིན་ཏེ་3Gགི་ཞབས་ཏོག་འདི་སྤྱི་འོག་འབད་བ་ཅིན་སྤྱི་འོག་169དེ་ཅིག་ནང་ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ང་བཅས་ར་འབྲུག་མི་ཡོངས་ལུ་ཏེ་3Gགི་ཞབས་ཏོག་འདི་དེ་སྦེ་ཕུལ་ནུག་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ད་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ད་དེ་བ་ལྷག་སྦེ་ཏེ་ང་བཅས་ཀྱི་ད་ལྟོ་ང་བཅས་ར་ཁག་ཆེ་ཤོས་ཆེ་ཤོས་འདི་ཏེ་ད་མཐའ་ཟུར་ནང་ལུ་བཞུགས་མི་ང་བཅས་ར་དཔེ་འབད་བ་ཅིན་ལ་གོང་གསུམ་གྱི་མི་སེར་ཚུ་ལུ་ཨིན་པས་ལགས། ད་ཨ་ནི་3G་དང་དེ་ལས་3G་གི་ཞབས་ཏོག་འདི་ཚུ་ཡང་ང་བཅས་ཀྱིས་ཡར་ལ་གོང་གསུམ་ནང་ལུ་ཕར་ཐོབ་ཚུགསཔ་སྦེ་ད་ང་བཅས་མི་སེར་དམངས་གཙོ་ཚོགས་པ་གིས་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དེ་གིས་མ་ཚད་པར་ལུ་ཏེ་ད་ང་བཅས་དེ་ལས་ལྷག་སྦེ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ང་བཅས་སའུཐ་ཨེ་ཤི་ཡ་སེ་ཊི་ལའིཊ་གི་ཐོག་ལས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་འདི་ལུ་དཀྱིལ་མཉམ་གྱིས་ད་རུང་བསམ་ལན་འདི་ཞུ་ནི་འོང་ལགས། ད་དྲི་བ་འདི་བཀོད་ས་མ་བརྗེད་ལགས། ཏེ་ནཱ་མ་པ་འཕྲོ་མཐུད་དེ་ཞུ་ནི་གི་ནེམ་གོ་སྐབས་ཐོབ་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་ན་གཞོན་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་ད་མང་ཤོས་ཀྱིས་ད་འདི་ནང་ད་ནི་ལས་ད་ང་བཅས་ར་མི་སྡེ་བརྡ་བརྒྱུད་ལས་ཕར་བལྟ་བ་ཅིན་ཏེ་ཁོང་གི་མོ་བཱའིལ་ཌེ་ཊ་འདི་ལུ་ཏེ་ག་དེམ་ཅིག་ཏེ་དཀའ་ངལ་བྱུང་མི་ནང་ཏེ་ག་ར་གིས་ཏེ་མ་བཏུབ་བཏུབ་སྦེ་བསམ་ཤེས་བསྐྱེད་དེ་ཡོད་ལགས། ད་རེས་ཅིག་སྐབས་ཏེ་འགྲུལ་འཕྲིན་ཐེངས་མ་ཅིག་བཏང་མི་ག་ལས་ཏེ་གནམ་མེད་ས་མེད་ཏེ་ཌེ་ཊ་གཉིས་གསུམ་ཅིག་ཕར་ཡོངས་གྲགས་ནེམ་ནང་གཉིས་གསུམ་ཅིག་བལྟ་བ་ག་ལས་ཏེ་ཌེ་ཊ་ཏི་རུ་100་ཅིག་དེ་ཅིག་རྫོགས་སྦེ། ཏེ་ཨ་ནི་འདི་ཡང་ང་བཅས་ཧོ་ཏ་ལས་ད་དཀྱིལ་མཉམ་ཧོ་ཏ་ལས་ད་ཕྲང་ཞུ་དགོ་པས། ཏེ་ཞིབ་འཚོལ་འབད་དགོ་གནམ་མེད་ས་མེད་ཁག་ཆེ་ཟེར། མཇུག་མཐའ་མཇུག་དམིགས་ཡུལ་འདི་དམིགས་པ་འདི་མི་སེར་འདི་ཚུ་ཕན་ཐབས་ཀྱི་དོན་ལུ་ཨིན་ལགས། ད་མི་སེར་འདི་ཚུ་ལུ་ཕན་ཐབས་ལུ་ཨིན་ཟེར་ཏེ་ཚོགས་པ་རེ་རེ་ཐོནམ་ད་ལུ་ཁས་བླངས་གསལ་བསྒྲགས་འབད་བཞག་སྟེ་ཁྲལ་འདི་གནམ་མེད་ས་མེད་ཡར་བཀལ་བཞགཔ་ད་ལུ་ཕན་མི་ཐོགས་པས་ལགས། ཏེ་ཨ་ནི་འདི་ང་བཅས་ཧོ་ཏ་ལས་ད་མཇུག་མཐའ་ང་བཅས་སླབ་པས། ད་རྒྱལ་ཁབ་ལུ་ཉེས་རྡུང་དགོ་པའི་གི་འཆར་གཞི་འདི་མ་བཏུབ་བཏུབ་སྦེ་བརྩམས་ཏེ་ཡོད། ཏེ་རོགས་སྡེ་པའི་གཞུང་གིས་ཏེ་མཛད་གནང་མི་ཕྱག་ལཱ་འདི་ཚུ་ཡང་ང་བཅས་ཀྱིས་འཕྲོ་མཐུད་དེ་གི་སྦེ་ཏེ་ནེམ་འབད་དགོཔ་འདི་གནམ་མེད་ས་མེད་ཁག་ཆེ། མཇུག་མཐའ་མཇུག་ང་བཅས་ཀྱི་དམིགས་ཡུལ་ངོ་མ་འདི་མི་སེར་ལུ་ཕན་ཐབས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་ཁག་ཆེ་ཟེར་སླབ་ཨིན་ལགས། ད་ང་བཅས་འདི་སླབ་དགོ་མི་རྒྱུ་མཚན་འདི་ད་ང་བཅས་མི་སེར་གྱིས་ཏེ་ད་ཅི་ཞུ་ཡི་ལགས། ད་གཞུང་སྐྱོང་གི་ཐད་ཁར་ལྷོདཔ་ད་ལུ་ཁོང་གིས་མི་སེར་གྱི་ཁྲལ་སེང་དགོ་མི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ད་འཆར་དངུལ་ཁོང་ར་གིས་ཧེ་མ་ཁས་བླངས་གསལ་བསྒྲགས་ནང་བཀོད་བཞག་མི་འདི་འཆར་དངུལ་མ་ལངམ་ད་མི་སེར་གྱི་ཁྲལ་འདི་ཡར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 ་སེང་མི་འདི་རྒྱུ་མཚན་ཅིག་ཨ་ནི་ལགས། ད་ཐོན་ཁུངས་འདི་ཅིག་མི་སེར་གྱི་ཁྲལ་ལས་ཨིན་ལགས། ཏེ་ཨ་ནི་འདི་མི་སེར་གནམ་མེད་ས་མེད་ཧ་གོ་ཁག་ཆེ། ད་ཁོང་མོ་བཱའིལ་གྱི་ཌེ་ཊ་འདི་ཚུ་ཁྲལ་གནམ་མེད་ས་མེད་ཡར་འགྱོ་དགོ་མི་རྒྱུ་མཚན་འདི་འདི་ནང་ད་ནི་ལས་ཁྲལ་བརྒྱ་ཆ་5་མི་སེར་དམངས་གཙོ་ཚོགས་པ་གིས་བཀལ་དགོ་མི་འདི་ཧེ་མ་གི་ཁས་བླངས་གསལ་བསྒྲགས་ལུ་ཏེ་མ་དངུལ་མ་ལང་ནི་འདི་གིས་ཏེ་ཁོང་གི་ཁྲལ་ཡར་ཏེ་སེང་མི་འདི་འདི་ཨིན་ཟེར་སླབ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཐད་ཁར་ལྷོདཔ་ད་ལུ་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལགས། ལགས་ལགས། ང་ར་གི་དྲི་བ་འདི་མེད་ལགས། ད་ང་གིས་བསམ་འཆར་ཆུང་ཀུ་ཅིག་ཞུ་གེ་ལགས། ད་མ་པ་ཁྲལ་ཕབ་ནི་འདི་ང་བཅས་ཏེ་སྲིད་ཚོགས་བཞི་ཆ་ར་གི་ཁས་བླངས་ཨིན་ཟེར་ཞུ་དོ་ལགས། ད་མ་འདྲཝ་ཅིག་ང་བཅས་འབྲུག་མཉམ་རུབ་ཚོགས་པ་གིས་ག་ཅི་འབད་ཡི་ཟེར་བ་ཅིན་ན་གཞོན་འདི་ཚུ་དང་གཅིག་ཁར་བསྟུན་གྲོས་རྐྱབ་འབདཝ་ད་ལུ་ཏེ་ང་བཅས་ཀྱིས་ད་རེས་ཁས་བླངས་གསལ་བསྒྲགས་ནང་གསུང་བྱོན་ཟེར་མི་ཅིག་ཏེ་ཝི་ཅེཊ་བཟུམ་སྦེ་ལགས། ཨ་ནི་བཟུམ་གྱི་ཨེཔ་ཀྱི་ཁས་བླངས་ཅིག་འབད་དོ་ལགས། དེ་འབདཝ་རྐྱངམ་ཅིག་མེན་ལགས། ང་བཅས་ཀྱིས་ང་བཅས་ཨ་ནི་བྱིན་ནི་ཟེར་སླབ་མེན་ལགས། རྩིས་རྐྱབ་ཅི་ག་ཟེར་བ་ཅིན་བུ་ལོན་གྱི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་བུ་ལོན་གྱི་ཚ་གྱང་ཡོད་ལགས། ཨ་ནི་འབད་ནི་འདི་གིས་རྩིས་རྐྱབ་སྦེ་བལྟཝ་ད་ལུ་ཏེ་ཧ་ལམ་ང་བཅས་ཀྱི་རྒེད་འོག་རེ་རེ་ནང་ལུ་34,000་དེ་ཅིག་ནང་ལུ་ཏེ་ང་བཅས་ཀྱི་ཝི་ཅེཊ་གསུང་བྱོན་ཟེར་མི་འདི་རིན་གོང་མེད་པར་ཏེ་ནཱ་མི་སེར་ལུ་ཕུལ་ཚུགས་པས་ཟེར་ཞུ་ནི་ལགས། ད་འདི་ཏེ་རོགས་ནཱ་ད་ཅི་གོང་ལས་ཞུ་དེས་ལགས། དམངས་གཙོ་ཚོགས་པ་དང་ནཱ་འབྲུག་ཕུན་སུམ་ཚོགས་པ་གིས་ལགས། ད་ཕའི་བར་ཨོབ་ཊིག་ཟེར། ད་མི་གིས་ག་ཅི་ཁ་མི་སེར་གྱིས་ག་ཅི་ཧ་གོ་དགོ་པས་ཟེར་བ་ཅིན་ང་བཅས་ཀྱི་ཕའི་བར་ཨོབ་ཊིག་འདི་ང་བཅས་རྒེད་འོག་ནང་ལུ་ལྷོད་དེ་ཡོད་ལགས། རོགས་གཞུང་གཉིས་ཀྱི་བཀའ་དྲིན་ལས་ལགས། དེ་འབདཝ་ལུ་འདི་ནང་ལུ་གནས་སྐབས་གསརཔ་འདི་ད་ལྟོ་སྟོན་མ་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་ལྟོ་ཝི་ཅེཊ་མི་སྡེ་བརྡ་བརྒྱུད་ཝི་ཅེཊ་ལག་ལེན་འཐབ་མི་འདི་ག་ར་ང་བཅས་ར་ཏེ་ཕེསི་བུཀ་ཟེར་མི་འདི་ཚུ་ཏེ་ཨ་ཙི་དཔེ་ཆ་ཤེས་དགོ་པས་སྨོ་ལགས། ཏེ་ཨ་ནི་མི་སྡེ་བརྡ་བརྒྱུད་བལྟ་མི་འདི་ག་ར་ང་བཅས་མི་ནག་ཨིན་ལགས། ཏེ་གསུང་བྱོན་འདི་ལུ་ཏེ་གཟིགས་གནང་ཟེར། ད་གཞན་དྲི་བ་ཡང་མེད་བསམ་འཆར་མེདཔ་འབད་བ་ཅིན་ཏེ་གཞན་རོགས་མར་གསལ་བཤད་ཕུལ་མི་ལུ་གོ་སྐབས་མེད། ད་ནཱ་གི་བསམ་འཆར་གྱི་འདི་གོ་སྐབས་ལེན་ཞིནམ་ལས་ཕར་ཀརྨ་གཉིས་ཀྱི་བསམ་འཆར་བསམ་ལན་འབད་རུང་ནཱ་ཚོགས་པ་གི་སྐོར་ལས་ཞུ་ནི་གོ་སྐབས་འདི་ཡོད་ཞུ་ནི་ལགས། ལགས་སོ། ཡང་བསྐྱར་དུ་བཀའ་དྲིན་ཆེ་ལགས། ད་རུང་ད་ཨ་ནི་གི་ཐད་ཁར་ལྷོདཔ་ད་ལུ་གནད་དོན་གཙོ་བོ་གནམ་མེད་ས་མེད་ཁག་ཆེ་སོང་། ཏེ་ང་བཅས་ཀྱིས་ད་ཌེ་ཊ་འདི་གོང་ཡར་བཏང་ཏེ་གོང་ཡར་མེན་པར་གོང་ཚད་མར་ཕབ་དགོ་མས་ཟེར་ཞུ་དགོ་མི་རྒྱུ་མཚན་ཅིག་ང་བཅས་ར་གི་ད་ཀུན་མཉམ་ཚོགས་པ་གི་ཏེ་མི་གི་ད་ལྟ་བ་ཅིག་འདི་ང་བཅས་ངན་ལས་ག་དེ་དྲག་དྲག་ཆགས་སྡང་ཕྱོགས་རིས་ཏེ་མར་ཕབ་རྐྱབ་ནི་གི་ཨིན་ལགས། གདོང་ལེན་འབད་ནི་གི། ད་ང་བཅས་ཀྱིས་འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་ང་བཅས་ར་གི་ཏེ་ཁས་བླངས་ནང་ཡོད་ལགས། ད་འཕྲུལ་རིག་གི་ཐོག་ལས་ལགས། ད་དཔེ་འབད་བ་ཅིན་ང་བཅས་སྨན་ཁང་ནང་ཏེ་ཞབས་ཏོག་ཅིག་ཞུ་དགོཔ་འདྲཝ་ཅིག་འབད་བ་ཅིན་ད་འཕྲུལ་རིག་གི་ཐོག་ལས་ད་ཧེ་མ་ག་འོང་མི་འདི་སྨོ་ལགས། ཏེ་ཕར་འཕྲུལ་རིག་ནང་ཏེ་ཐོ་བཀོད་རྐྱབ་འདྲཝ་ཅིག་འབད་བ་ཅིན་ཏེ་ཕར་ལུ་ཏེ་དྲུང་འཚོ་འགྱོ་ཚུགས་པའི་གི་ནེམ་གོ་སྐབས་འདུག་པ་ལགས། ཏེ་ད་ལྟོ་གི་གནས་སྟངས་ལུ་ག་དེ་སྦེ་ཡོད་ཟེར་བ་ཅིན་ད་རུང་མི་ཉམ་ཆུང་འདི་ཚུ་ཏེ་ལ་གོང་གསུམ་ལ་ལུ་ཕར་ནཱ་འོང་སྨོ་ལགས། ཏེ་རྒྱལ་ས་ལྟེ་བ་ནང་འོང་ཏེ་ཧབ་ཏ་གཅིག་འགྱོ་རུང་ཏེ་ཕར་དྲུང་འཚོ་ཆད་མི་ཚུགས་པས་ལགས། ཏེ་ང་བཅས་ཀྱིས་འབད་བ་ཅིན་ད་ག་དེ་སྦེ་བརྩམ་ནི་སྨོ་ཟེར་བ་ཅིན་ད་ང་བཅས་ར་གི་འཕྲུལ་རིག་གི་ཐོག་ལས་ད་ཧེ་མ་ལས་རོགས་ཕར་འཕྲུལ་རིག་གི་འདི་ནང་ལུ་ཏེ་མོ་བཱའིལ་གྱི་ཌེ་ཊ་དགོ་པས་ལགས། ག་ཅི་སྨོ་ཟེར་བ་ཅིན་ག་ར་ཏེ་སྨོ་ལགས་མོ་བཱའིལ་ལས་འབད་དགོ་འབད་ར་ལས་དགོ་ནི་དེ་གིས་ཏེ་ཌེ་ཊ་འདི་མར་ཕབ་འབད་འབད་ཏེ་མི་སེར་ལུ་ཕན་ཐོགས་ནི་གི་གནས་སྐབས་འདི་ཨ་ནི་ལགས། ད་ཆགས་སྡང་ཕྱོགས་རིས་ཀྱི་དེ་ཁར་ལྷོདཔ་ད་ལུ་གནམ་མེད་ས་མེད་ད་ངན་ལས་གདོང་ལེན་གནས་སྐབས་འདི་ཨ་ནི་ལས་འབད་ནི་གི་འཆར་གཞི་ཡོད་ཟེར་མི་ཨ་ནི་ལགས། དེ་ནང་དེ་ལས་ལཱ་གཡོག་གི་གོ་སྐབས་འབད་རུང་ཏེ་སྨོ་ལགས་གཞན་ཏེ་ནེམ་ག་ཅི་ལོ་ཡར་འགོ་ཁྲིདཔ་འདི་ཚུ་གཅིག་ཁར་ཏེ་གསུང་གྲོས་གནང་ནི་གི་ནེམ་བཟོ་རུང་ཏེ་ག་ཏེ་ཁག་འབག་འབད་རུང་ག་ཅི་འབད་རུང་ཏེ་འཕྲུལ་རིག་གི་ནང་བཙུགས་ད་འདྲཝ་ཅིག་འབད་བ་ཅིན་ཏེ་སྦུག་ན་མི་མི་འོང་པས་ལགས། ད་ལྟོ་འདི་གནམ་མེད་ས་མེད་ར་ལས་དགོ་པས་ལགས། གཅིག་གཅིག་ལུ་ཏེ་ངོ་ཤེསཔ་གནམ་མེད་ས་མེད་དགོ་པས་ལགས། འདི་ནང་དུ་བྱིན་དགོ་པས་དགོ་པས་ལགས། ཏེ་ཨ་ནི་འབད་ནི་ད་འཕྲུལ་རིག་གི་ཐོག་ལས་འབད་བ་ཅིན་ད་ཆགས་སྡང་ཕྱོགས་རིས་དང་ངན་ལས་འདི་ཚུ་འདི་མར་ཕབ་འབད་ནི་གི་གོ་སྐབས་གནམ་མེད་ས་མེད་སྦོམ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་ང་བཅས་ཀྱིས་ད་ཁས་བླངས་གསལ་བསྒྲགས་ནང་བཙུགས་དགོ་མི་རྒྱུ་མཚན་ད་མཁས་མཆོག་འབད་རུང་ཕར་ཕྱི་ཁ་ལས་འཚོལ། ཏེ་གྲོགས་རམ་འབད་རུང་ཕར་ཚུར་ཁ་ལས་སྦེ་ཏེ་ཨ་ནི་རྒྱུ་ཐང་རྒྱུ་རྒྱལ་ཁབ་ལུ་ཕན་ཐོགས་པའི་གི་ཏེ་ང་བཅས་ར་གི་ཁས་བླངས་ས་ལུ་ཅིག་ཨིན་ནི་འདི་གིས་ད་འདི་ལུ་གནམ་མེད་ས་མེད་བརྩོན་ཤུགས་བསྐྱེད་ནི་གི་ཏེ་བསམ་འཆར་དང་ཏེ་ནི་དམིགས་ཡུལ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་གོ་སྐབས་གསུམ་པ་འདི་ལགས་འབྲུག་ཕུན་སུམ་ཚོགས་པ་ལགས། གདན་ཚིག་གི་ཨང་གྲངས་ཅིག་གསུང་གནང་ལགས། གསུམ་པ་ལགས། ལགས་སོ། ད་འབྲུག་ཕུན་སུམ་ཚོགས་པའི་གི་འབད་བ་ཅིན་བརྡ་དོན་འཕྲུལ་རིག་གི་རྩ་དོན་གྱི་འོག་ལུ་ཡོངས་འབྲེལ་གྱི་མཐུན་རྐྱེན་ལས་བརྟེན་ཏེ་མི་སྡེ་ཚུ་ཁ་དབྱེ་འགྱོ་ནི། ཨ་ནི་སྐོར་སྐར་མ་3 ལགས། ལགས་སོ་ལགས། ད་རིས་ཨ་ནི་འདི་ད་ང་བཅས་ར་ཕུན་སུམ་ཚོགས་པ་གི་ལྟ་བ་འདྲ་མཉམ་དང་འདྲ་མཉམ་འདི་གནམ་མེད་ས་མེད་ལྟ་ཐུབ་མས་ཟེར་ཞུ་ནི་ལགས། ང་བཅས་ར་གི་ཕུན་སུམ་ཚོགས་པ་གི་ལྟ་བ་ངོ་མ་འདི་ང་བཅས་ར་རྒྱལ་ཁབ་འདི་ཡར་རྒྱས་འགྱོ་དགོ་པ་ཅིན་མི་སེར་ཡར་རྒྱས་འགྱོ་དགོ་པས་ལགས། མི་སེར་ཡར་རྒྱས་འགྱོ་བའི་སྒང་ལས་ང་བཅས་ར་གོང་འཕེལ་འདི་ཚུ་ཏེ་འདྲ་མཉམ་སྦེ་གཏང་དགོ་པའི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ར་གྲོང་གསེབ་དང་ཁྲོམ་སྡེ་གི་བར་ན་རྫོང་ཁག་དང་རྫོང་ཁག་གི་བར་ན་ཏེ་ཁྱད་པར་ལེ་ཤ་ར་ཆགས་ཏེ་གི་ཡོད་ཟེར་ཞུ་ནི་ལགས། ད་ཨ་ནི་འབད་བའི་སྒང་ལས་ཏེ་ཨ་ནི་ང་བཅས་ཀྱི་ཏེ་ཡོངས་འབྲེལ་གྱི་ཏེ་ཨ་ནི་དཀའ་ངལ་འདི་ཏེ་ང་བཅས་ཀྱིས་སེལ་ནི་གི་འཆར་གཞི་ག་དེ་སྦེ་བརྩམས་ཏེ་གི་ཡོད་ཟེར་བ་ཅིན་ཏེ་དང་པ་ར་ང་བཅས་ར་ཕར་གྲོང་གསེབ་ནང་ལུ་ཏེ་ཨ་ཙི་ཙི་མངམ་ང་བཅས་ཀྱིས་གཙོ་བཏོན་ནི་ཨིན་ཟེར་ཞུ་ནི་ལགས། ད་གྲོང་གསེབ་ནང་ལུ་ཏེ་དམ་ཅིག་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་བརྒྱུད་འཕྲིན་གྱི་ས་ཁར་མ་ལྷོད་མི་འདི་ཚུ་བརྒྱུད་འཕྲིན་བཙུགས་ལགས། འདི་དང་འདྲཝ་སྦེ་3G་དང་4G་མ་ལྷོད་ས་གུ་ལུ་ཏེ་ང་བཅས་ར་མངམ་འདི་ལ་གོང་གསུམ་དང་ཏེ་འདི་གྲོང་གསེབ་ནང་ལུ་མངམ་ང་བཅས་ཀྱིས་གཙོ་བཏོན་ནི་ཟེར་ཞུ་ནི་ལགས། དེ་ལས་ང་བཅས་ར་གིས་ག་ཅི་ར་ལག་ལེན་འཐབ་རུང་ལགས། ད་ང་བཅས་ར་གིས་ཁྲལ་ཅིག་བཏབ་ནི་ཨིན་རུང་དེ་ལས་གཞུང་གི་ཏེ་འདི་འཆར་གཞི་དང་ཨ་ནི་འདི་ཚུ་ཏེ་གནས་ཞུ་གི་དགོཔ་འབད་དེ་ཨིན་རུང་ཏེ་ག་ར་ཨ་ནི་བརྒྱུད་འཕྲིན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་འབད་ནི་གི་ཏེ་ཐབས་ཤེས་གནས་སྐབས་ལེ་ཤ་ར་ཏེ་དེ་སྦེ་བཏོན་ཏེ་གི་ཡོད་ཟེར་ཞུ་ནི་ལགས། ད་ཨ་ནི་འབད་དགོ་མི་འདི་གནམ་མེད་ས་མེད་ཏེ་ང་བཅས་ར་ཁག་ཆེ་ཟེར་ཞུ་ནི། ཏེ་འདི་མ་མཛད་པ་ཅིན་ཏེ་ང་བཅས་ར་ད་ལྟོ་གོང་འཕེལ་འདི་འདྲ་མཉམ་ཁྲོམ་སྡེ་དང་གྲོང་གསེབ་ཀྱི་བར་ན་རྫོང་ཁག་དང་རྫོང་ཁག་གི་བར་ན་ཏེ་ང་བཅས་གོང་འཕེལ་བཏང་ནི་འདི་ཏེ་གནམ་མེད་ས་མེད་ལཱ་ཁག་འབྱུང་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་འདི་ང་བཅས་གུ་གནམ་མེད་ས་མེད་གཙོ་བཏོན་ཏེ་གི་ཏེ་ཁག་ཆེཝ་སྦེ་ར་ཏེ་ང་བཅས་ར་ཁས་བླངས་གསལ་བསྒྲགས་ནང་ལུ་འདི་མ་བཏུབ་བཏུབ་སྦེ་ཏེ་འདི་དཀའ་ངལ་སེལ་ནི་གི་དེ་སྦེ་ཡོད་ཟེར་ཞུ་ནི་ལགས། འདི་མ་ཚད་ང་བཅས་ར་བརྡ་བརྒྱུད་འདི་ཚུ་ལས་ཏེ་གནམ་མེད་ས་མེད་རང་དབང་རང་བཙན་བྱིན་ཞིནམ་ལས་ཏེ་བརྡ་བརྒྱུད་འདི་ཚུ་གིས་དེ་ནང་ལུ་ཏེ་ཕྱག་ལཱ་མཛད་དགོཔ་འདི་ལེ་ཤ་ར་འདུག། ད་ཨ་ནི་འབད་ནི་འདི་གིས་ཏེ་བརྡ་བརྒྱུད་ལས་ཁོང་ར་གི་རང་དབང་བྱིན་ཞིནམ་ལས་ཏེ་བརྡ་བརྒྱུད་ལས་ང་བཅས་ཀྱིས་གནམ་མེད་ས་མེད་ཏེ་རྒྱབ་སྐྱོར་ཕུལ་ཏེ་གི་ཏེ་དེ་སྦེ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས་སོ། ད་འདི་ལུ་གོ་དོན་འདི་དང་འཁྲིལ་ཏེ་གི་འབད་མི་སྲིད་དམངས་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་ལགས། ད་ཨ་ནི་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་ནང་ཡང་དུས་ཚོད་འདི་ཡོད་ཟེར་ཞུ་ནི་ལགས། ད་འདི་ང་བཅས་ར་གི་ག་ར་གིས་མཁྱེན་གསལ་ཨིན་ལགས། ཏེ་ད་ཨ་ནི་ག་དེམ་ཅིག་ཁག་ཆེཝ་ཨིན་ན། ཏེ་ང་བཅས་ཀྱིས་ད་ཨ་ནི་འདི་མ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་དེ་ནང་ལུ་ངན་ལྷད་འབད་རུང་ག་ཅི་འབད་རུང་ག་ར་དེ་ནང་ལས་སྦེ་ཐོནམ་མས་ཟེར་ཞུ་ནི་ལགས། ད་ང་བཅས་ཨ་ནི་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་བརྟེན་ཏེ་འབད་ཞིནམ་ལས་ང་བཅས་ཀྱིས་ཏེ་ད་ག་ར་ཨོན་ལའིན་གྱི་ཐོག་ལས་སྦེ་ད་དཔེ་འབད་བ་ཅིན་ང་བཅས་ཤོག་གུ་འདི་ཚུ་ཡང་ལག་ལེན་འཐབ་མ་དགོཔ་སྦེ་ཏེ་ཐ་ན་ལུ་ང་བཅས་ཚོང་གི་ལག་ཁྱེར་འདི་ཅིག་ར་ཏེ་ལེན་དགོ་སྟེ་འདི་འབད་རུང་དེ་ནང་ཨོན་ལའིན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ལེན་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ཐ་ན་ལུ་ཏེ་ང་བཅས་ར་གི་ད་སྨན་ཁང་ནང་ལུ་ཏེ་དྲུང་འཚོ་དང་གཅིག་ཁར་ལུ་ཏེ་ང་བཅས་ཀྱིས་ལས་རིམ་ཅིག་བཟོ་དགོ་དེ་ར་འབད་དེ་འབད་རུང་ཏེ་ང་བཅས་ནཱ་ཡོངས་འབྲེལ་གྱི་ཐོག་ལས་སྦེ་འབད་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ཏེ་ད་ཕུན་སུམ་ཚོགས་པ་ལུ་ཏེ་ད་ང་རའི་གི་ཁ་ཐུག་ལས་ཏེ་ད་ཨ་ནི་ད་ཕུན་སུམ་ཚོགས་པ་གི་ཁ་ཐུག་ལས་ད་དེ་གཞན་མི་དང་མ་འདྲཝ་ཅིག་ཏེ་ད་ཐ་ན་ང་བཅས་ཀྱི་ནཱ་ཁྲོམ་གྱི་ས་གོ་ནང་རྐྱངམ་ཅིག་ཨིན་ན་ཏེ་ཡང་ན་གྲོང་གསེབ་ཀྱི་ཁ་ཐུག་ལུ་ཕར་ཡང་དེ་གི་གོ་སྐབས་ཅིག་གནང་ཚུགས་ག་དེ་གི་སྐོར་ལས་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། ཧེ་མ་ཕུན་སུམ་ཚོགས་པ་གཞུང་སྐྱོང་སྦེ་སྡོདཔ་ད་ལུ་G2C ཟེར་མི་འདི་ཕུན་སུམ་ཚོགས་པ་གིས་འགོ་བཙུགས་བཙུགསཔ་གནང་གནངམ་མས་ཟེར་ཞུ་ནི་ལགས། ད་ཨ་ནི་འདི་ད་ལྟོ་ང་བཅས་ར་མི་སེར་ཚུ་ལུ་གནམ་མེད་ས་མེད་ཕན་ཐོགས་ཏེ་གི་ཡོད་ཟེར་ཞུ་ནི་ལགས། ད་ཨ་ནི་དང་འཁྲིལ་ཏེ་གི་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ཀྱིས་ད་ཁྲོམ་སྡེ་ནང་ལུ་འདི་འདི་ཧིང་སྐད་ཡར་རྒྱས་བཏང་ནི་མ་གཏོགས་ཏེ་ང་བཅས་ར་གྲོང་གསེབ་ནང་ལུ་འདི་ཧིང་སྐད་ཏེ་འདི་གི་ལག་ལེན་འཐབ་ནི་ཟེར་ཞུ་ནི་ལགས། ད་ང་བཅས་ར་ག་ར་ཏེ་འདི་དབང་འབྲེལ་འདི་ཏེ་ཡར་རྒྱས་བཏང་དགོ་པ་ཅིན་ག་ར་ལུ་བརྒྱུད་འཕྲིན་མོ་བཱའིལ་ཅིག་ཏེ་ཉོ་ཚུགསཔ་སྦེ་འབད་དགོ་པས་ཞུ་ནི་ལགས། ད་ང་བཅས་ར་ཁས་བླངས་གསལ་བསྒྲགས་ནང་ལུ་ཏེ་འདི་བརྒྱུད་འཕྲིན་མོ་བཱའིལ་ནང་ལུ་ཁྲལ་མེདཔ་སྦེ་ཨིན་ལགས། ད་ཨ་ནི་སྦེ་འབད་བའི་སྒང་ལས་ཏེ་ང་བཅས་ར་མི་རློབས་འབུམ་བདུན་འདུག། མི་རློབས་འབུམ་བདུན་ལུ་ཏེ་ག་ར་བརྒྱུད་འཕྲིན་མོ་བཱའིལ་གྱི་ཏེ་འདི་ཉོ་ཚུགས་པའི་སྒང་ལས་ཏེ་ཨ་ནཱ་ལས་ང་བཅས་ར་གཞུང་གི་ཁ་ཐུག་ལས་ག་ཅི་ར་ཏེ་ཕྱག་ལཱ་མཛད་ནི་ཨིན་རུང་ཏེ་ཨ་ནཱ་ལས་སྟབས་བདེ་ཏོག་ཏོ་སྦེ་ཏེ་ང་བཅས་རང་གི་ཀམ་པིའུ་ཊར་ཟེར་མི་དགོ་ལགས། ཏེ་འདི་རང་གི་མོ་བཱའིལ་ནང་ལས་ཏེ་ཨ་ནི་སྟབས་བདེཝ་འདི་ཚུ་ག་ར་ནི་ཏེ་གནས་ཚུལ་ཉན་ནི་ཨིན་རུང་རྒྱང་བསྒྲགས་འཕྲུལ་ཁང་གི་གནས་ཚུལ་ཉན་ནི་ཨིན་རུང་ང་བཅས་ར་ཁྲལ་བཏབ་ནི་ཨིན་རུང་ཏེ་འདི་དང་བསྟུན་སྦེ་ང་བཅས་ར་གི་ཏེ་ད་ཆུ་དང་ཏེ་མེ་གི་ཁྲལ་བཏབ་ནི་ཨིན་རུང་ག་ར་རང་གི་བརྒྱུད་འཕྲིན་མོ་བཱའིལ་ནང་ལས་ཏེ་འབད་ཚུགསཔ་སྦེ་ཏེ་འབོར་ཆེ་ཏོག་ཏོ་སྦེ་དེ་སྦེ་བཟོ་ནི་གི་ཏེ་རྫོང་ཁག་21 ལུ་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། ད་དེ་བཟུམ་སྦེ་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས། ལགས་ལགས། ད་ང་རའི་དྲི་བ་འདི་ད་G2C སར་བི་སེས་གི་མེན་ལགས། ང་ར་གི་ནཱ་རོགས་ནཱ་འབྲུག་ཕུན་སུམ་ཚོགས་པ་གིས་གསུངས་ཏེ་མི་སྡེ་བརྡ་བརྒྱུད་རང་དབང་རང་བཙན་བཟོ་ནི་ཨིན་ཟེར་ལགས། ད་ད་ལྟོ་གི་གནས་སྟངས་ནང་ལུ་ང་ར་གིས་གཟིགསཔ་ལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་བརྡ་བརྒྱུད་ནང་འདི་འབད་དགོཔ་གནམ་མེད་ས་མེད་འདུག་ལགས། ང་བཅས་བརྡ་བརྒྱུད་འདི་རུང་ཨིང་སྐད་ནང་འབད་བ་ཅིན་ཕོརཐ་སི་ཊེཊ་ཟེར་འོང་ལགས། ད་ཕོརཐ་སི་ཊེཊ་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་མི་སེར་དང་གཞུང་གི་བར་ན་གི་ཟམ་འདི་ཏེ་བརྡ་བརྒྱུད་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་གཞི་ཨ་ནི་ལུ་བཞག་སྟེ་གིས་སྦེ་ཏེ་བརྡ་བརྒྱུད་རང་དབང་རང་བཙན་འདི་ཏེ་འབྲུག་ཕུན་སུམ་ཚོགས་པ་གིས་ག་དེ་སྦེ་བཟོ་ན་ཟེར་མ་པ་ལོ་རྒྱུས་འདི་ཧེ་མ་ལས་ར་2008་ལས་ར་ཏེ་སླབ་སྟེ་གིས་ཡོད་ལགས། དེ་འབདཝ་ལུ་ད་ལྟོ་བཟུམ་ཅིག་སྦེ་གནས་སྟངས་ད་ལྟོ་མཇལ་བ་ཅིན་ཏེ་བརྡ་བརྒྱུད་འདི་རང་དབང་རང་བཙན་ཅིག་འགྱོ་མ་ཚུགསཔ་བཟུམ་ཅིག་སྦེ་མཇལཝ་མས་ལགས། དེ་འདི་ང་ར་གི་བསམ་འཆར་ཨིན་ཟེར་ཞུ་ནི། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར། ང་བཅས་ར་རྒྱལ་ཁབ་ནང་ལུ་དམངས་གཙོ་གི་རིང་ལུགས་འདི་སྒྲིང་སྒྲི་སྦེ་འགྱོ་དགོ་པ་ཅིན་ཏེ་བརྡ་བརྒྱུད་ཀྱི་རང་དབང་རང་བཙན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ལྟོ་བརྡ་བརྒྱུད་རང་དབང་རང་བཙན་མེད་ལས་བརྟེན་ཏེ་གིས་ཏེ་ང་བཅས་ཀྱི་དམངས་གཙོ་གི་རིང་ལུགས་འདི་ཏེ་ལམ་ལུགས་འདི་གནམ་མེད་ས་མེད་ཏེ་འཛོལ་དོ་བཟུམ་སྦེ་ང་གིས་ཨ་ནི་སྦེ་མཐོང་ཡི་ཟེར་ཞུ་ནི་ལགས། ཏེ་རེ་རེ་གཉིས་གཉིས་ཀྱིས་ཏེ་བློ་གཏམ་བདེན་མ་བདེན་ཏེ་བརྡ་བརྒྱུད་ནང་ལས་མར་བཙུགས། མི་སྡེ་བརྡ་བརྒྱུད་ནང་ལས་མར་བཙུགས་པའི་སྒང་ལས་ཏེ་ཨ་ནི་གིས་གནམ་མེད་ས་མེད་འདི་དང་བསྟུན་ཏེ་མི་གིས་ཏེ་ང་བཅས་ར་རྒྱལ་ཁབ་ནང་ལུ་གཅིག་སྒྲིལ་དང་གཅིག་མཐུན་ལས་ཏེ་ཐོ་ཕོག་མི་གི་གནས་སྟངས་ལེ་ཤ་ར་བྱུང་དེས་ཟེར་ཞུ་ནི་ལགས། ད་ཧེ་མ་ཕུན་སུམ་ཚོགས་པ་གཞུང་སྐྱོང་སྦེ་སྡོད་པའི་སྐབས་ལུ་བརྡ་བརྒྱུད་འདི་གནམ་མེད་ས་མེད་རང་དབང་རང་བཙན་བཏང་ནུག་ཟེར་ཞུ་ནི་ལགས། དེའི་སྒང་ང་བཅས་ར་སྒེར་སྡེ་གི་གསར་ཤོག་ཡང་ལེ་ཤ་ར་འགོ་བཙུགས་གནང་ནུག་ལགས། འདི་དང་འདྲཝ་སྦེ་རྒྱང་བསྒྲགས་འཕྲུལ་ཁང་གི་ཁ་ཐུག་ལས་འབད་རུང་ཏེ་ད་ཟླ་བའི་སྐུ་མགྲོན་དང་ཏེ་ནང་གི་ཨམ་ཧིང་གཏམ་འདི་ཚུ་ཡང་ཏེ་ཨ་ནི་སྒང་བཙུགས་ནུག་ཟེར་ཞུ་ནི་ལགས། ཏེ་ཨ་ནི་སྒང་མང་ཤོས་ར་ཏེ་ད་ཨ་ནི་ནང་ལུ་བཅའ་མར་གཏོགས་རང་གི་ཏེ་གསལ་བཤད་འདི་ཚུ་ཞུ་ནི་གི་རང་གི་ཏེ་བསམ་འཆར་འདི་ཚུ་ཞུ་ནི་གི་གོ་སྐབས་གནམ་མེད་ས་མེད་ཐོབ་ནུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཏེ་བརྡ་བརྒྱུད་ལུ་འདི་གནམ་མེད་ས་མེད་རང་དབང་རང་བཙན་བྱིན་དགོ་པའི་ཏེ་གནམ་མེད་ས་མེད་ཁག་ཆེ་ཟེར། ཏེ་ང་ར་གིས་ཨ་ནི་སྦེ་བལྟཝ་ད་ལུ་ད་2013་ལས་ད་ལྟོ་ཚུན་ཚོད་འདི་ཏེ་བརྡ་བརྒྱུད་རང་དབང་རང་བཙན་མེདཔ་ར་མཇལཝ་མས། ཨ་ནི་བསྟུན་བསྟུན་འབད་ནི་འདི་གིས་བརྡ་བརྒྱུད་ནང་ལུ་ཕྱག་ལཱ་ལེགས་ཤོམ་སྦེ་མཛད་དེ་མི་ཚུ་ག་ར་དགོངསམ་ཞུ་འགྱོ་བའི་སྒང་ལས་ཏེ་ང་བཅས་ར་བརྡ་བརྒྱུད་རང་དབང་རང་བཙན་མེད་པའི་གི་གནས་སྟངས་ར་ཨིན་མས་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་ང་བཅས་ར་གི་སྒེར་སྡེ་གི་གསར་ཤོག་འདི་ཚུ་ལེ་ཤ་ར་ཏེ་ད་ལག་ལེན་མ་འཐབ་པར་འབག་ནི་ཡར་སོང་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ད་བརྡ་བརྒྱུད་འདི་གུ་གནམ་མེད་ས་མེད་གཙོ་བོ་བཏོན་ཏེ་གིས་ཏེ་རང་དབང་རང་བཙན་བཟོ་ནི་གི་ཏེ་ཁས་བླངས་འདི་ཏེ་ཐད་རི་བ་རི་སྦེ་ར་ཏེ་ཡོད་ཟེར་ཞུ་ནི་ལགས། ལགས་སོ། མཇུག་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་ང་གིས་གོ་དོ་བཟུམ་འབད་བ་ཅིན་ད་དྲི་བ་འདི་ཏེ་ང་བཅས་ར་གི་ཡོངས་གྲགས་ཏེ་ཡོངས་གྲགས་ཨིན་ཊར་ནེཊ་ལགས་མེན་སྨོ་ལགས། འདི་ནང་ཏེ་ནི་ད་འཕྲུལ་རིག་ད་ཌི་ཇི་ཊལ་ཝརལཌ་ད་ནི་ང་བཅས་ར་མོ་བཱའིལ་ལག་ལེན་དང་ཨ་ནི་འདི་ཚུ་གིས་ད་ང་བཅས་ར་གི་མི་སྡེ་ནང་སྟབས་མ་བདེཝ་བཟོཝ་མས་ཟེར་ང་གིས་ཧ་ནི་སྦེ་ཧ་གོ་ཡི་ལགས། ད་ནཱ་ཏེ་ད་ལྟོ་གི་ང་བཅས་ར་གི་ནཱ་རྒྱལ་ས་ལྟེ་བ་འབད་བ་ཅིན་མང་ཤོས་ཨ་ལུ་ན་གཞོན་འདི་ཚུ་ག་ར་ཏེ་ཕོན་ནང་སྡོད་པས་ལགས། ཏེ་ཕར་མོ་བཱའིལ་ནང་སྡོད་དེ་ནང་ཏེ་ནི་ལས་ད་རྩེདམོ་ཕར་རང་གི་ནེམ་རྩེདམོ་རྩེ་ནི་གི་ཡང་བརྩོན་ཤུགས་མ་བསྐྱེད་པས་གནམ་མེད་ས་མེད་དེ་ནང་ཏེ་ནི་ལས་ཏེ་མི་སྡེ་བརྡ་བརྒྱུད་ལས་ཕར་མ་གོ་དང་མ་འདྲིས་ལེ་ཤ་བྱུང་དོ་ལགས། ད་ཨ་ནི་འདི་ད་ང་གིས་ཧ་གོ་དོ་བཟུམ་འབད་བ་ཅིན་ཨ་ནི་གིས་ད་ང་བཅས་ར་ནཱ་གནོད་པ་ག་དེ་སྦེ་འབྱུང་ཡི་ག་ཟེར། ཏེ་ནཱ་དྲི་བ་འདི་ཨ་ནི་མས། ད་ང་ར་གི་ཧོ་ཏོ་འབད་ལོ་ད་ནཱ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ལུ་ཏེ་ཨ་ནི་བཟུམ་གྱི་བཀག་ཐབས་ལུ་ད་ང་བཅས་ར་ནང་དུ་བཟའ་ཚང་ནང་མ་གོ་དང་མ་འདྲིས་ཏེ་ནང་ཏེ་ནི་སྲིད་འཛིན་དང་སྲིད་འཛིན་ཚོགས་པ་འདི་ཚུ་ནང་ཏེ་མ་གོ་དང་མ་འདྲིས་ཏེ་ནང་ཏེ་ནི་ཨ་ལུ་འདི་ཚུ་ལུ་དཔེ་ཆ་ལུ་བརྩོན་ཤུགས་བསྐྱེད་བཅུག་ནི་གི་ཐབས་ལམ་དང་གནས་སྐབས་ག་དེ་ཅིག་བརྩམས་ཏེ་ཡོད་ག་ཟེར་ནཱ་མི་མང་ལུ་ཞུ་གནང་ཟེར་ཞུ་ནི། བཀའ་དྲིན་ཆེ། ལགས། ད་ཨ་ནི་འདི་གི་དཀའ་ངལ་འདི་ཏེ་ང་བཅས་ར་ན་གཞོན་འདི་ཚུ་ལུ་ལེ་ཤ་ར་བྱུང་སྟེ་གི་ཡོད་ཟེར་ཞུ་ནི་ལགས། དེ་འབདཝ་ད་དམངས་གཙོ་གི་རིང་ལུགས་འདི་འཁྲིག་སྟེ་གི་ཏེ་ང་བཅས་ཀྱིས་ག་ར་ལུ་ཏེ་འདི་གི་མི་སྡེ་དབང་འབྲེལ་འདི་ང་བཅས་ཀྱིས་ཏེ་ཡར་ཞབས་བཏང་དགོ་མི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ན་གཞོན་འདི་ཚུ་ག་ར་འདི་དང་བསྟུན་བསྟུན་མི་གི་དཀའ་ངལ་བྱུང་ཡི། དེ་འབདཝ་ད་འདི་དང་བསྟུན་བསྟུན་མི་གི་ཏེ་དཀའ་ངལ་འདི་བྱུང་སྟེ་གི་མེད་ཟེར་ཞུ་ནི་ལགས། ན་གཞོན་ལུ་ད་རེས་དཀའ་ངལ་བྱུང་མི་འདི་གཙོ་བོ་ར་ཏེ་ང་བཅས་ར་མི་སྡེ་ནང་གི་ཏེ་འབྲེལ་བ་གི་དཀའ་ངལ་ལས་ཐེབས་ཏེ་གི་ཨིན་ཟེར་ཞུ་ནི་ལགས། ང་བཅས་ར་འཆར་གཞི་དང་སྲིད་བྱུས་ཀྱི་ཁ་ཐུག་ལས་ཏེ་ན་གཞོན་གྱི་དཀའ་ངལ་ག་དེ་སྦེ་སེལ་ན་ཏེ་ཐབས་ཤེས་སྟོན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ལམ་ལུགས་ལས་འབད་རུང་ཁྲིམས་ལས་འབད་རུང་ཏེ་ག་ཅི་ར་འབད་རུང་ང་བཅས་ར་ན་གཞོན་འདི་ཚུ་དང་ཆ་འབྲེལ་བ་འཐབ་ད་ལུ་ཏེ་ཁོང་གི་དཀའ་ངལ་འདི་ག་ཅི་ལས་བརྟེན་མི་ན་ཏེ་ར་ལས་ར་སེལ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ར་ང་བཅས་ར་ན་གཞོན་འདི་ཚུ་མང་ཤོས་ར་ཏེ་ད་རེས་ནཱ་ཁྲོམ་ནང་ལུ་སྡོད་འབད་ནི་འདི་གིས་ད་ཨ་ནི་དབང་འབྲེལ་འདི་ཏེ་ང་བཅས་ཀྱིས་གནམ་མེད་ས་མེད་དཀའ་ངལ་འདི་སེལ་དགོཔ་འདི་ཏེ་ཁག་ཆེ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་གོ་སྐབས་མཇུག་ད་ར་མི་སེར་དམངས་ཚོགས་པ་ལགས། ད་ནཱ་གི་ཨང་གྲངས་གསུམ་པོ་ག་ལགས་གཅིག་འབད་ནི་ང་ཕར་ལྷག་པའི་གེ་ལགས། ད་དོན་ཚན་གཉིས་པ་ནང་ལུ་མི་སེར་དམངས་ཚོགས་པ་ལུ་འབད་བ་ཅིན་ག་ཅི་སྦེ་ཟེར་བ་ཅིན་ལགས། རྩ་དོན་འདི་བརྡ་དོན་དང་འཕྲུལ་རིག་ལགས། དེ་གི་ཡན་ལག་སྡེ་ཚན་འདི་སློབ་གྲྭ་ག་ར་གི་ནང་ལུ་ཡོངས་འབྲེལ་གྱི་མཐུན་རྐྱེན་བྱིན་ནི་ཟེར་མི་གི་སྐོར་ལས་ཏེ་སྐར་མ་3་ལགས། ལགས་བཀའ་དྲིན་ཆེ་ལགས། ད་ ང་བཅས་ར་འཛམ་གླིང་ག་ཏེ་ལུ་ཡང་ཏེ་ད་འཛམ་གླིང་ནང་ར་ཏེ་ང་བཅས་ཀྱི་ཡོངས་འབྲེལ་འདི་ག་དེ་ཅིག་ཁག་ཆེཝ་ཨིན་ན་ག་ར་གིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། ད་དེ་གི་ནང་དོན་ཉིད་ལས་ད་ད་ལྟོ་ང་རའི་གི་དྲི་བ་དང་འཁྲིལཝ་ད་ལུ་ཏེ་ད་སློབ་གྲྭ་ནང་ལས་ཕར་ལུ་ཏེ་ཡོངས་འབྲེལ་བྱིན་ནི་ཟེར་མི་འདི་ཏེ་ད་གནམ་མེད་ས་མེད་ཀྱི་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ར་ཏེ་ད་ཡོངས་འབྲེལ་འདི་ང་བཅས་ཀྱིས་ཏེ་སློབ་གྲྭ་ནང་ལས་ཕར་ལུ་བྱིན་དཔ་འདྲཝ་ཅིག་འབད་བ་ཅིན་ཐ་ན་ང་བཅས་ར་གི་ཏེ་སློབ་ཕྲུག་ཆ་ཁྱབ་ཀྱིས་ཏེ་ཁོང་རའི་གི་ཆོས་ཚན་དང་འབྲེལ་བའི་གི་ཏེ་ད་དེ་ནང་ལས་ཞིབ་འཚོལ་རེ་འབད་དགོ་དེ་འབད་རུང་ཏེ་ག་ར་དེ་ནང་ལས་ཏེ་ཡོངས་འབྲེལ་ནང་ལས་ཐོབ་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ཏེ་ད་ཡོངས་འབྲེལ་འདི་ཏེ་ང་བཅས་ཀྱིས་སློབ་གྲྭ་ནང་ལུ་ཏེ་བྱིན་དཔ་འདྲཝ་ཅིག་འབད་བ་ཅིན་ཏེ་ཕན་པ་མ་གཏོགས་གནོད་པ་འདི་མེད་ཟེར་ཞུ་ནི་ལགས། ཏེ་ད་ང་བཅས་ར་ཡོངས་འབྲེལ་གྱི་ཏེ་བརྒྱ་ཆ་ལས་ཕབ་སྟེ་འབད་བ་ཅིན་ཏེ་ད་ང་བཅས་སྒེར་གྱི་སློབ་གྲྭ་ནང་ལས་ཕར་ལུ་ད་ལྟོ་ཚུན་ཚོད་ག་དེ་ཅིག་ཏེ་ཡོངས་འབྲེལ་གྱི་གོ་སྐབས་ཅིག་གནང་ནུག་ག་ཟེར་བ་ཅིན་ཏེ་བརྒྱ་ཆ་འབད་བ་ཅིན་92་དེ་ཅིག་གནང་ནུག་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ང་བཅས་ར་ཏེ་མི་མང་གི་ཏེ་སློབ་གྲྭ་ནང་ལས་ཕར་འབད་བ་ཅིན་ཏེ་བརྒྱ་ཆ་ཏེ་46་དེ་ཅིག་གནང་ནུག་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ད་ང་བཅས་ཏེ་མི་མང་གི་ཏེ་སློབ་གྲྭ་ཆེ་བ་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ཏེ་བརྒྱ་ཆ་95་དེ་ཅིག་འདུག་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ང་བཅས་ཀྱི་ད་རུང་མི་མང་གི་སློབ་གྲྭ་ཏེ་ཆུང་བ་ནང་ལས་ཕར་འབད་བ་ཅིན་འདི་ཏེ་བརྒྱ་ཆ་44་དེ་ཅིག་ཏེ་དེ་སྦེ་བྱིན་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ཏེ་ད་ང་བཅས་ར་གི་ཏེ་སློབ་གྲྭ་ནང་ལས་ཕར་ལུ་ཏེ་ཡོངས་འབྲེལ་བྱིན་ནི་འདི་ཏེ་གནམ་མེད་ས་མེད་ཀྱི་ཁག་ཆེ་ཟེར་ཞུ་ནི་ལགས། ང་བཅས་ཀྱིས་ཞིབ་འཚོལ་ག་ཅི་ར་འབད་དགོ་རུང་དེ་ནང་ལས་ཐོབ་ཚུགས་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ཏེ་ད་ང་བཅས་ཀྱི་སློབ་གྲྭ་ནང་ལུ་ཏེ་ཡོངས་འབྲེལ་བཙུགས་ནི་འདི་གནམ་མེད་ས་མེད་ཀྱི་ཕན་ཐོགས་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་དེ་དང་འབྲེལ་ཏེ་གིས་སྦེ་འབྲུག་མཉམ་རུབ་ཚོགས་པ་ཁ་ཐུག་ལས། ལགས་ལགས། ད་ནཱ་བུ་ག་ར་གིས་མ་མཁྱེནམ་མེད་འོང་། ཡོངས་འབྲེལ་འདི་ག་དེམ་ཅིག་ཁག་ཆེཝ་ཨིན་ན། ཏེ་རོགས་ནཱ་ད་ལྟོ་ཚུན་ཚོད་དམངས་གཙོ་ཚོགས་པ་གིས་གནང་ཡང་གནང་ནུག། འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ད་ནཱ་ངེའི་ནཱ་བཞུགས་མི་ཀུན་མཉམ་དང་ངེའི་ཚ་གྱང་འདི་ཅོག་ར་གཅིག་ཟེར་ཞུ་ནི་ལགས། ད་རྒྱལ་ཁབ་ནང་ལུ་གི་རྒྱལ་ཁབ་ཀྱི་བུ་ལོན་འདི་ལགས། རྒྱལ་ཁབ་ཀྱི་བུ་ལོན་འདི་ལགས། ད་ང་བཅས་ར་རྒྱལ་ཁབ་ཏེ་རོགས་ལས་ལེན་ཟ་དགོ་པའི་རྒྱལ་ཁབ་ཅིག་འབད་ནི་འདི་གིས་ད་རྒྱལ་ཁབ་ཀྱི་བུ་ལོན་འདི་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཏེ་ཡོངས་འབྲེལ་མང་ཧེང་བཟུམ་ཅིག་བཙུགསཔ་ད་ལུ་ཏེ་ང་བཅས་རྒྱལ་ཁབ་ལུ་ག་དེམ་ཅིག་གནོདཔ་མས་ག་ཟེར་མི་འདི་ཨ་ནི་གི་རིང་ངུ་ཅིག་གནང་ཚུགས་པ་ཅིན་གསུང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། དེ་ལས་ང་བཅས་ཀྱིས་ཤེས་ནི་མས་ལགས། ང་བཅས་འཆར་གཞི་བརྩམ་ད་དེ་ཅིག་སྦེ་མི་སེར་གྱིས་གོ་སྐབས་གནང་པ་ཅིན་ཏེ་ག་ཅི་སྨོ་ཟེར་བ་ཅིན་བྱིན་གེ་བྱིན་གེ་ཟེར་བ་དགའ་མི་དགོ་ལགས། འོང་ལགས། བྱིན་གེ་ཟེརཝ་ད་ལུ་འདི་ནང་ལུ་ག་དེ་སྦེ་བྱིན་ན་འབད་ཚུགས་པས་ག་མི་ཚུགས་པས་ག། ཁུར་ཆ་འདི་འབག་ཚུགས་པས་ག་མི་ཚུགས་པས་ག་བལྟ་ནི་འདི་ང་བཅས་གནམ་མེད་ས་མེད་ཁག་ཆེ་ལགས། ཨ་ནི་འབད་ནི་འདི་གིས་ད་ད་ལྟོ་ཚུན་ཚོད་མ་དངུལ་ག་དེ་ཅིག་ཡར་སོང་ནུག་ག། སློབ་གྲྭ་མང་ཧེང་བཟུམ་ནང་ལུ་ཏེ་ཡོངས་འབྲེལ་གྱི་ཞབས་ཏོག་འདི་ཕུལཝ་ད་ལུ་ཏེ་ག་ཏི་རུ་ག་དེ་ཅིག་ཡར་སོང་ནུག་ག་ཅིག་གསུང་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ད་མཉམ་རུབ་ཀྱི་ཁ་ཐུག་ལས་ད་ཁྱོད་ར་གི་ཐུགས་ཀྱི་ཚ་གྱང་བཞེས་ཏེ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ད་ད་ལྟོ་ཚུན་ཚོད་འཆར་གཞི་དང་ལས་རིམ་སྲིད་བྱུས་འདི་ཚུ་བརྩམ་ད་ང་བཅས་ཀྱིས་ད་གཞི་ག་ཅི་གུ་བཞག་དོ་ག་ཟེར་བ་ཅིན་ཏེ་ང་བཅས་ཀྱིས་ཡང་ཅིན་ཅིག་ཕྱེ་དོ་ཟེར་ཞུ་ནི་ལགས། ཕན་ཐོགས་པ་ཅིན་ང་བཅས་ཀྱིས་དེ་ལུ་བརྩོན་ཤུགས་ར་བསྐྱེད་དོ་ཟེར་ཞུ་ནི་ལགས། ད་ཕན་མ་ཐོགས་པའི་གི་ཏེ་ལཱ་ཅིག་ཨིན་པ་ཅིན་ཏེ་ང་བཅས་ཀྱིས་དེ་ནང་ལུ་ཏེ་རྒྱབ་སྐྱོར་རེ་ཕུལ་ནི་མེད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ད་ད་ལྟོ་ཚུན་ཚོད་ཏེ་ང་བཅས་ར་གི་སློབ་གྲྭ་ནང་ལས་ཕར་ལུ་ཡོངས་འབྲེལ་འདི་ག་དེ་ཅིག་ཁག་ཆེཝ་ཨིན་ན། དང་པ་སློབ་ཕྲུག་ལུ་ཁག་ཆེ་ལགས། གཉིས་པ་ལུ་ད་དེ་ནང་ལུ་སློབ་ཕྲུག་དང་གཅིག་ཁར་ལུ་སློབ་དཔོན་མས། སློབ་དཔོན་གྱི་ཁ་ཐུག་ལས་ར་འབད་དེ་འབད་རུང་ཞིབ་འཚོལ་ཅིག་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ད་རེས་ནངས་པ་ག་ར་ཡོངས་འབྲེལ་གྱི་ཐོག་ལས་སྦེ་འབད་དགོ་པས་ཟེར་ཞུ་ནི་ལགས། འཛམ་གླིང་འདི་ག་དེ་སྦེ་འབད་དེ་ག་ག་ཅི་འབད་དེ་ག་ག་ར་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་ཐོབ་ཚུགས་པས་ཟེར་ཞུ་ནི་ལགས། ང་བཅས་ཀྱི་དུས་ཚོད་རང་གི་དུས་ཚོད་འཕྲོ་བརླག་མི་བཏང་ནི་མས་ལགས། ད་ཨ་ནི་ནང་འབདཝ་ད་ལུ་ཏེ་ཁེ་ཕན་སྦོམ་སྦེ་ར་བཟོ་ཚུགས་པས། དུས་ཚོད་འཕྲོ་བརླག་མ་བཏངམ་ད་ར་ང་བཅས་ཀྱི་ཟད་འགྲོ་འདི་ང་བཅས་ཀྱིས་ཏེ་མར་ཕབ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་གིས་ཏེ་ད་ང་བཅས་ད་ལྟོ་ཚུན་ཚོད་ཏེ་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ད་སློབ་གྲྭ་ནང་ལས་ཕར་ལུ་ཡོངས་འབྲེལ་གནང་མི་འདི་གིས་ཕན་ཐོགས་ད་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལགས། ལགས་སོ། བཀའ་དྲིན་ཆེ་ལགས། ད་རིན་མེད་སྟོང་པ་སྦེ་གནང་ད་འདི་ཕན་མ་ཐོགས་འདི་ག་ལས་མི་འོང་ལགས། ད་མི་སེར་འདི་ཚུ་གིས་ལགས་སྨོ་ལགས། ད་ང་བཅས་ཨ་ནི་ད་ཡོངས་འབྲེལ་ད་རིན་མེད་སྟོང་པ་སྦེ་ད་སློབ་གྲྭ་འདི་ཚུ་ནང་ལུ་སྤྲོད་ད་ད་ང་ར་གིས་ཅིག་དཀའ་ངལ་ག་ཅི་བྱུངམ་སྨོ་ཟེར་བ་ཅིན་ད་རིན་མེད་སྟོང་པ་ཟེར་སླབ་ད་འདི་ཚད་ལས་བརྒལ་ལག་ལེན་འཐབ་ནི་ཉེན་ཁ་འདུག་པ་ལགས། དེ་ནང་དེ་ནི་ལས་ད་ང་བཅས་སློབ་ཕྲུག་འདི་ཚུ་གིས་ཡང་ད་དཔེ་ཆ་ལུ་བརྩོན་ཤུགས་མ་བསྐྱེད་པར་སྨོ་ལགས། ད་ཡོངས་འབྲེལ་ཟེར་སླབ་ད་ཏེ་ད་བཀག་དམ་འབད་མི་ཚུགས་པས་ལགས། ད་ཡོངས་འབྲེལ་ནང་ག་ཏེ་ག་ཏེ་འགྱོཝ་ཨིན་ན། ད་ཡོངས་འབྲེལ་ག་ཅི་འཚོལཝ་ཨིན་ན། ད་ཁོང་ར་གི་ནེམ་ལོ་དང་བསྟུན་པའི་གི་ནེམ་འཚོལཝ་ཨིན་ན། དཔེ་ཆ་དང་བསྟུན་པའི་གི་འཚོལཝ་ཨིན་ན། ཨ་ནི་ལུ་ཡང་འཛིན་སྐྱོང་མིན་འདུག་པ་ལགས། ད་ཡོངས་ཏེ་རིན་མེད་སྟོང་པ་ཨིན་ཟེར་སླབ་ག་ལས་སློབ་གྲྭ་རྐྱངམ་ཅིག་མེན་ལགས། ཕྱི་རྒྱལ་ཁབ་ཀྱི་ཏེ་ར་ང་བཅས་ར་མི་སེར་འདི་ཚུ་གིས་ཕར་སློབ་གྲྭ་གི་མཐའ་འཁོར་ནང་ལས་ཕར་འགྱོ་སྟེ་འདི་ལུ་ནེམ་ཐོབ་ནི་ཨ་ནི་གོ་སྐབས་སྦོམ་ཡོད་ལགས། ཏེ་ཨ་ནི་གི་དེ་ད་མི་སེར་དམངས་གཙོ་ཚོགས་པ་ཕོ་ཏོ་ལས་འབད་བ་ཅིན་ཏེ་ཧེ་མ་གི་མ་ཏོག་ཏོ་སྦེ་གི་གནམ་མེད་ས་མེད་ཀྱི་ཉམས་མྱོང་གསུངས་ཏེ་ལགས། ད་དུས་ད་ལས་འབད་བ་ཅིན་ཨ་ནི་འདི་ཚུ་ལུ་ད་འཛིན་སྐྱོང་གི་ཐོག་ལས་ཏེ་ག་དེ་དྲག་དྲག་ཏེ་ང་བཅས་ར་མར་ཐོབ་མི་འདི་ཐོབ་ས་ཏེ་ཨ་ལུ་འདི་ཚུ་གིས་ཕར་ཏེ་འདི་ལུ་ཏེ་ཨ་ཙི་ནེམ་ག་ཅི་ལོ་ ཏེ་རང་ཡོན་ཏན་ལུ་ཕན་ཐོགས་པའི་གི་ནེམ་ལུ་ཏེ་ལག་ལེན་འཐབ་ནི་གི་གནས་སྐབས་དང་ཐབས་ཤེས་ག་ཅི་ཡོད་ག་ཟེར་ནཱ་གསུང་གནང་ཟེར། བཀའ་དྲིན་ཆེ། བཀའ་དྲིན་ཆེ་ལགས། ཏེ་ད་ད་ལྟོ་ནཱ་གིས་གསུངས་མི་འདི་ཐུགས་བདེན་ཟེར་ཞུ་ནི་ལགས། ཏེ་ནཱ་གིས་ཐུགས་ཀྱི་ཚ་གྱང་སྦེ་བཞེས་མི་འདི་ཐུགས་ཀྱི་ཚ་གྱང་བཞེས་ཏེ་སྦེ་གསུངས་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ཏེ་ང་བཅས་ཀྱིས་ལཱ་དང་ག་ཅི་ར་འབད་དེ་འབད་རུང་ཏེ་དེ་ནང་ལུ་ང་བཅས་ཀྱིས་འཛིན་སྐྱོང་ཅིག་ལེགས་ཤོམ་སྦེ་མ་འཐབ་འདྲཝ་ཅིག་འབད་བ་ཅིན་ག་ར་ཆུད་ཟོས་འགྱོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་ཅི་ནཱ་ང་བཅས་ར་ཀུན་སྙོམས་ཀྱི་ཁ་ཐུག་ལས་གསུངས་དོ་བཟུམ་སྦེ་ཨིན། ད་དེ་ནང་ལུ་གལ་སྲིད་ཀྱི་ང་བཅས་ཀྱིས་དེ་ནང་ལུ་ཏེ་ད་ང་བཅས་ཀྱིས་ལེགས་ཤོམ་ཅིག་སྦེ་ཏེ་ཞིབ་འཚོལ་སྦེ་ལེགས་ཤོམ་ཅིག་སྦེ་བལྟ་མ་ཚུགསཔ་འདྲཝ་ཅིག་འབད་བ་ཅིན་མཇུག་འདི་ག་ར་ཆུད་ཟོས་སྦེ་འགྱོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་ཨིན་རུང་ཏེ་ད་ང་བཅས་ད་ལྟོ་གཞུང་གི་ཁ་ཐུག་ལས་ག་ཅི་ཅིག་འབད་དོ་ག་ཟེར་བ་ཅིན་ད་ཨ་ནི་འདི་ཚུ་ཏེ་དེ་གི་ཏེ་ད་གྱངས་ཁ་འདི་ཚུ་ཏེ་ལག་ལེན་འཐབ་བཏུབ་དང་མ་བཏུབ་སྦེ་ང་བཅས་ཀྱིས་ཨ་ནི་དབྱེ་བ་ཕྱེ་ཞིནམ་ལས་ཏེ་ནཱ་ལས་ཕར་ལུ་ང་བཅས་ཀྱིས་ཚད་གཞི་འདི་ཚུ་ག་ར་བཟོ་སྟེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་ལུ་དེ་མཇུག་ཆུད་ཟོས་འདི་མི་འགྱོ་འོང་། ཏེ་ང་བཅས་ར་གཙོ་བོ་ར་ཏེ་ང་བཅས་ར་གི་ཨ་ལུ་དང་ཏེ་སློབ་ཕྲུག་དང་སློབ་དཔོན་ལུ་ར་ཕནམ་འདྲཝ་ཅིག་འབད་བ་ཅིན་ཏེ་དེ་ཏེ་གནམ་མེད་ས་མེད་ཅིག་ཏེ་ད་ང་བཅས་ར་ཕན་མི་འདི་ལུ་ར་ང་བཅས་ཀྱིས་གདམ་དགོཔ་བཟུམ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། མཇུག་ར་འབྲུག་ཕུན་སུམ་ཚོགས་པ་ཁ་ཐུག་ལས་ལགས། ད་ང་བཅས་ར་ཤེས་རིག་གི་ཐོག་ལས་འབད་བ་ཅིན་ཏེ་ང་བཅས་ར་ཤེས་རིག་འདི་གནམ་མེད་ས་མེད་ཏེ་སྲིད་དོན་ཚོགས་པ་ག་ར་གིས་དཔེ་མཚོན་ལྡནམ་སྦེ་བཟོ་དགོ་པའི་གི་ཏེ་ཁས་བླངས་གསལ་བསྒྲགས་ནང་དེ་སྦེ་ཚུད་དེ་གི་ཡོད་ཟེར་ཞུ་ནི་ལགས། ད་ནཱ་སློབ་གྲྭ་གི་ཡོངས་འབྲེལ་འདི་གིས་ཏེ་མ་པ་ཁག་འདི་གནམ་མེད་ས་མེད་ཆེ་མ་ཆེཝ་མེད་ཟེར་ཞུ་ནི་ལགས། འདི་གིས་ང་བཅས་ཁ་ཐུག་ལས་ཏེ་ཁས་བླངས་གསལ་བསྒྲགས་ནང་ལུ་ཏེ་འདི་ནང་དེ་སྦེ་མ་པ་འདྲ་སུ་ཅིག་ཚུད་དེ་གི་ཡོད་ཟེར་ཞུ་ནི་ལགས། ད་ནཱ་གི་ཐུགས་ཁ་ལས་འབད་བ་ཅིན་ཏེ་སློབ་གྲྭ་གི་ཡོངས་འབྲེལ་གྱི་ཏེ་ང་བཅས་དཔེ་མཚོན་ལྡནམ་སྦེ་ང་བཅས་ར་གི་ཤེས་རིག་གི་ཐོག་ལས་དཔེ་མཚོན་ལྡནམ་སྦེ་ག་དེ་སྦེ་བཟོ་ཚུགས་ག་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ག་ར་གིས་མཁྱེན་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ད་ང་བཅས་ར་གི་གསོ་བ་དང་ཤེས་རིག་འདི་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ག་དེ་ཅིག་ཁག་ཆེཝ་ཨིན་ན་ཐུགས་ཀྱི་ཚ་གྱང་ཏེ་བཞེས་ཏེ་སྦེ་ང་བཅས་ར་གི་མི་སེར་ལུ་གསུངས་མི་འདི་ང་བཅས་མི་སེར་དམངས་གཙོ་ཚོགས་པའི་ཐུགས་ཁར་བསྣམས་ཞིནམ་ལས་ཏེ་ད་ཤེས་རིག་འདི་ལུ་ང་བཅས་ཀྱིས་གནམ་མེད་ས་མེད་ཀྱི་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ལགས། ད་ཤེས་རིག་གི་ཐད་ཁར་འབད་བ་ཅིན་ཏེ་དང་པ་ལུ་ང་བཅས་ཀྱིས་ཏེ་ད་ད་ལྟོ་ཚུན་ཚོད་འབདཝ་ད་ལུ་ཏེ་སློབ་གྲྭ་ལྟེ་བ་འབད་བ་ཅིན་ང་བཅས་ཀྱིས་63དེ་ཅིག་བཙུགས་ཚར་ཡི་ཟེར་ཞུ་ནི་ལགས། ད་རུང་ནཱ་ལས་ཕར་ལུ་ང་བཅས་ཀྱིས་འཕྲོ་མཐུད་དེ་སྦེ་ར་ཏེ་ད་ང་བཅས་ཀྱིས་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ད་འཕྲོ་མཐུད་དེ་ར་ད་རུང་ང་བཅས་ཀྱིས་རྒེད་འོག་རེ་རེ་ནང་ལུ་ཏེ་ང་བཅས་ཀྱིས་སློབ་གྲྭ་ལྟེ་བ་རེ་རེ་ཏེ་ང་བཅས་ཀྱིས་གཞི་བཙུགས་འབད་ནི་སྦེ་ཏེ་ང་བཅས་ར་གི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ང་བཅས་ར་གི་ཨ་ལུ་གཅེས་སྐྱོང་ལྟེ་བ་འདི་ཨིན་ལགས། ཏེ་ཨ་ལུ་གཅེས་སྐྱོང་ལྟེ་བ་འདི་ང་བཅས་ཀྱིས་སྤྱི་འོག་རེ་རེ་ནང་ལུ་ཏེ་ང་བཅས་ཀྱིས་ཏེ་ཨ་ལུ་གཅེས་སྐྱོང་ལྟེ་བ་རེ་རེ་ཏེ་བཙུགས་ནི་སྦེ་ཏེ་ང་བཅས་ཀྱི་ཁས་བླངས་ནང་ཚུད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ང་བཅས་ཀྱིས་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་ཚུ་གིས་ཏེ་ཁོང་ར་གི་དང་པ་ལུ་ཁོང་ར་གི་ལྷབ་ནི་དང་སྦྱང་ནི་གི་ཏེ་སྦྱང་བ་འདི་ཚུ་ལེགས་ཤོམ་སྦེ་ཐོབ་ཚུགས་པས་ཟེར་ཞུ་ནི་ལགས། ཕམ་ར་འབད་དེ་འབད་རུང་ཏེ་དེ་ནང་ལས་ཏེ་ང་བཅས་ཀྱིས་ཏེ་ད་ཁོང་ར་གི་ཨ་ལུ་ཚུ་བདག་འཛིན་འབད་མ་དགོ་པར་འབད་ཞིནམ་ལས་ཏེ་ཁོང་ལུ་ཡང་ཏེ་སྟབས་བདེ་ཏོག་ཏོ་སྦེ་འགྱོ་བཏུབ་ནི་མས་ཟེར་ཞུ་ནི་ལགས། ཏེ་ད་ང་བཅས་ནཱ་ཡོངས་འབྲེལ་གྱི་ཐོག་ལས་འབད་བ་ཅིན་ཏེ་ང་བཅས་ཤེས་རིག་གི་ཐད་ཁར་ལྷོདཔ་ད་ལུ་ཏེ་ད་དེ་གི་ཕན་པ་མ་གཏོགས་གནོད་པ་འདི་རྩ་ལས་ར་མེད་ཟེར་ཞུ་ནི་ལགས། ང་གིས་ད་ཅི་ལས་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་གི་དེ་ནང་ལུ་ཨ་རྟག་མ་ཤེས་པའི་གི་རང་གིས་ཧ་མ་པ་ལས་མ་གོ་མི་འདི་ཚུ་ཡང་ད་ང་བཅས་ཀྱིས་ཡོངས་འབྲེལ་གྱི་ཐོག་ལས་སྦེ་འཚོལ་དཔ་འདྲཝ་ཅིག་འབད་བ་ཅིན་ད་འདི་ཚུ་ང་བཅས་ག་ར་གིས་ཏེ་ལེགས་ཤོམ་སྦེ་ར་དུས་ཚོད་ཐུང་ཀུ་ཅིག་ནང་ལུ་ང་བཅས་ཀྱིས་ད་རང་གི་གདོང་ཁར་ཏེ་དུས་ཡུན་ཐུང་ཀུ་ཅིག་ནང་ལུ་ང་བཅས་ཀྱིས་ཧ་གོ་ཚུགས་པས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་གོ་རིམ་གཉིས་པ་འདི་ཡང་དེ་ཅིག་སྦེ་མཇུག་བསྡུ་ཡི་ཞུ་ནི། ད་གོ་རིམ་མཇུག་འདི་ཏེ་ཁོ་ར་གི་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་རིམ་འདི་ཨིན་ཞུ་ནི་ལགས། ཨ་ནི་འབདཝ་ད་ད་དང་པ་ར་འབྲུག་མཉམ་རུབ་ཚོགས་པ་ཁ་ཐུག་ལས་མཇུག་བསྡུ་གི་གསལ་བཤད་སྐར་མ་2འདི་གོ་སྐབས་ཕུལ་དོ་ཞུ་ནི་ལགས། ལགས་སོ་ལགས། ད་རིས་ནཱ་བྱོན་མི་ག་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ལྷག་པར་དུ་ང་ར་ནཱ་བྱང་ཐིམ་ཕུག་གི་མི་སེར་འདི་ཚུ་གིས་ལགས་གདོང་ཁར་ཚོགས་པ་བཏོན་ཏེ་མེད་དེ་གིས་འབད་རུང་ར་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་ཏེ་ལྟ་བ་དང་ལྟ་བ་ལུ་ཏེ་ཉེ་རང་དང་ཞི་བདེ་བསྐྱེད་དེ་གིས་སྦེ་གདོང་ཁར་འོང་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་དོ་ལགས། ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གི་ཐུགས་ལུ་བསམ་དགོཔ་ཅིག་ག་ཅི་སྨོ་ཟེར་བ་ཅིན་ང་བཅས་འདི་རྒྱལ་བརྒྱུད་ཀྱི་རྒྱལ་ཁབ་ཨིན་ལགས། འོང་ལགས། Democratic Constitutional Monarchy ཨིན་ཟེར་ཞུ་དོ་ལགས། རྒྱལ་བརྒྱུད་ཀྱི་རྒྱལ་ཁབ་ཨིན་ལགས། དང་པ་ར་ལགས། གཉིས་པ་ད་དམངས་གཙོ་གི་ལམ་ལུགས་འདི་ལགས། ད་ང་བཅས་ཀྱི་དམངས་གཙོ་གི་ལམ་ལུགས་འདི་ད་ལྟོ་གནས་སྟངས་བལྟ་བ་ཅིན་ཏེ་ལམ་ཁ་བཞི་ཅིག་ནང་ལྷོད་ཅི་ཟེར་ཞུ་ནི་ལགས། ད་དུས་ཅི་གི་བཙག་འཐུ་འདི་ཏེ་ང་བཅས་ཚོགས་པ་ལྔ་བཞི་གི་སྦུག་ན་མེན་ཟེར་ཞུ་ནི་ལགས། ད་དུས་ཅི་གི་བཙག་འཐུ་འདི་མི་གི་ཚ་གྱང་གི་བཙག་འཐུ་ཨིན་ཟེར་ཞུ་ནི་ལགས། མི་གི་ཚ་གྱང་གི་བཙག་འཐུ་ལགས། ད་ཨ་ལ་ལ་ཨ་ཙ་ཙ་ཟེར་ག་ཅི་འབད་ལོ་མི་ལོ་ཟེར་གདན་དང་མལ་ཆ་གི་སྦུག་ལུ་ག་ནི་འབད་སའི་ལམ་མ་མཐོངམ་སྡོད་པ་ཅིན་ཏེ་ང་བཅས་འབྲུག་མཉམ་རུབ་ཚོགས་པ་ལུ་སྨོན་ལམ་བཏབ་གནང་ཟེར་ཞུ་ནི་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་ཉམ་ཆུང་འདི་ཚུ་ལགཔ་ཤེད་ཡར་འཐེན་སྦེ་སྒྲིང་སྒྲིང་བཟོ་དགོ་པ་ཅིན་ཏེ་ང་བཅས་འབྲུག་མཉམ་རུབ་ཚོགས་པ་ལུ་ཏེ་སྨོན་ལམ་ཅིག་བཏབ་གནང་ཟེར་ཞུ་དོ་ལགས། ད་ང་བཅས་ར་གི་ཤུལ་ལས་མ་འོངས་པ་ལུ་ང་བཅས་ར་གི་རྒྱལ་ཁབ་འདི་མངའ་བདག་རིན་པོ་ཆེ་གིས་ང་བཅས་ལུ་གནང་དོ་བཟུམ་སྦེ་ང་བཅས་ར་གི་ཨ་ལུ་ལུ་སྤྲོད་ནི་གི་ ཏེ་བསམ་འཆར་ཡོད་པ་ཅིན་ཏེ་དུས་ཅི་འབྲུག་མཉམ་རུབ་ཚོགས་པ་ལུ་སྨོན་ལམ་བཏབ་གནང་ཟེར་ཞུ་དོ་ལགས། ང་བཅས་ཀྱི་བི་ཞཱན་2045ཟེར་དེ་ཅིག་སྦེ་ང་བཅས་གཞུང་སྐྱོང་ནི་ཐོབ་པ་ཅིན་ང་བཅས་ནཱ་བཞུགས་མི་ག་ར་གཅིག་ཁར་གཅིག་རུབ་ཀྱི་ཐོག་ལས་མཉམ་རུབ་ཀྱི་ཐོག་ལས་སྦེ་ཏེ་འཆར་གཞི་ཅིག་བརྩམས་ཏེ་གི་སྦེ་ཤུལ་ལས་མ་ཕན་རྒྱལ་ཁབ་ཀྱི་མ་འོངས་པ་ལུ་ཕན་མི་གི་འཆར་གཞི་ཅིག་བརྩམས་ཏེ་གི་སྦེ་ཏེ་ང་བཅས་ཀྱི་མི་སེར་གྱི་སྐུ་མདུན་ལུ་ཕུལ་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་དོ་ལགས། ད་ག་ལུ་ཡང་ད་ནཱ་བུ་གིས་མཆོད་བཤམས་ནང་སྙན་དར་བཟུམ་སྦེ་ཏེ་སྨོན་ལམ་ཅིག་བཏབ་སྦེ་ཕུལ་བ་ཅིན་ཏེ་ཚོགས་རྒྱན་འདི་མེ་འབར་ཏོ་འགྱོ་ར་མི་འགྱོ་ཟེར་མནོཝ་མས་ལགས། ང་བཅས་ར་གཅིག་རུབ་ཀྱི་སྨོན་ལམ་ཅིག་ཡོད་ལགས། ཨ་ནི་འདི་ཐུབ་ར་ཐུབ་ཟེར་མནོཝ་མས་ལགས། ད་རིས་ནཱ་བྱོན་མི་ག་ར་ལུ་ང་ལུ་ང་བྱང་ཐིམ་ཕུག་འདེམས་ངོ་ང་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ། དེ་བཟུམ་སྦེ་ར་འབྲུག་ཀུན་མཉམ་ཚོགས་པ་ཁ་ཐུག་ལས་ལགས་སྐར་མ་2ལགས། ལགས་བཀའ་དྲིན་ཆེ་ལགས། ད་ཅི་ནཱ་ཡོངས་ལས་ཞུ་ཡི་ལགས། ད་ང་བཅས་བུ་ལོན་ལུ་ཚ་གྱང་ཡོད་ནི་དེ་གིས་ད་ང་བཅས་ཀུན་མཉམ་ཚོགས་པ་གི་ཁས་བླངས་གསལ་བསྒྲགས་ནང་འགྱོ་ནི་དང་ཨ་ནི་འགྱོ་ནི་ཟེར་དེ་ཅིག་མེད་ལགས། ད་ང་བཅས་ཁས་བླངས་གསལ་བསྒྲགས་འདི་ག་དེ་དྲག་དྲག་ད་ལྟོ་ཡོད་མི་གི་འཆར་གཞི་ནང་ཡོད་མི་གི་མ་དངུལ་གྱིས་ར་ལངམ་སྦེ་ཏེ་མི་སེར་ལུ་ཕན་ཐོགས་ཏེ་བཟོ་ནི་གི་ཏེ་འཆར་གཞི་ཨིན་ཟེར་ཞུ་ནི་ཨིན་ལགས། ད་འདི་ག་དེ་སྦེ་ང་བཅས་ཀྱིས་དེ་ལག་ལེན་འཐབ་ནི་སྨོ་ཟེར་བ་ཅིན་ད་ང་བཅས་ར་གི་ལྟ་བ་གསུམ་འདི་ལགས། ལྟ་བ་གཅིག་འདི་ང་བཅས་ར་ངན་ལྷད་ཀྱི་དབང་དུ་ལུ་མ་པ་ལས་འཐུས་མ་ཤོར་བས་ལགས། ད་ང་བཅས་ར་ད་ན་གཞོན་འདི་ཚུ་སྨོ་ཨ་ལུ་འདི་ཚུ་ཏེ་གནམ་མེད་ས་མེད་ང་བཅས་དཔེ་ཆ་སྟོན་ལགས་གོ་སྐབས་སྤྲོད། ཏེ་ནཱ་ད་ལཱ་གཡོག་གི་གོ་སྐབས་ཐོབ་རན་ད་ལུ་མི་ངོ་ཤེསཔ་ཅིག་མེན་ནང་སོ་ཅིག་བྱིན་ནི་མེན་ལཱ་གཡོག་ཐོབ་པར་གནམ་མེད་ས་མེད་དཀའ་ངལ་བཏངམ་མས་ལགས། ད་ཨ་ནི་འདི་ཡང་ང་བཅས་ད་ང་བཅས་གཉིས་པ་འདི་ལགས། ད་ང་བཅས་འཆར་གཞི་བརྩམ་རུང་ལོ་ངོ་5ལས་ལྷག་སྦེ་ད་ལྟོ་གི་དོན་ལས་རྐྱངམ་ཅིག་མེན་པར་ཡུན་བརྟན་གྱི་དོན་ལས་དེ་ནང་དེ་ནང་ལས་ད་ང་བཅས་གཞུང་སྐྱོང་སྦེ་ཐོན་སོང་འདྲཝ་ཅིག་འབད་བ་ཅིན་ད་ང་བཅས་ཡར་རྒྱས་བཏང་རུང་ཡུན་བརྟན་ལུ་ཕན་པའི་གི་ད་ལྟོ་རྐྱངམ་ཅིག་མེན་པར་ད་ང་བཅས་ད་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ཏེ་ཁོང་གི་སྙན་ཞུ་དང་འཁྲིལ་ད་པ་ཅིན་ཏེ་ང་བཅས་ལམ་ལེགས་བཅོས་འབད་བ་ར་གནམ་མེད་ས་མེད་ཐེར་འབུམ་23དེ་ཅིག་ཡར་སོ་ནུག་ལགས། ཏེ་ལམ་འདི་ཧེ་མ་བཟོ་གནང་ཡི་ཟེར་མས་ལགས། ཏེ་ཨ་ནི་མ་དངུལ་འདི་མང་ཤོས་ར་ལམ་ལེགས་བཅོས་འབད་ལོ་ཨ་ནི་ལུ་ར་རྫོགས་འོང་མས་ལགས། ཏེ་ཨ་ནི་འདི་ང་བཅས་ཞིབ་འཚོལ་འབད་དེ་གནམ་མེད་ས་མེད་འབད་དགོཔ་ཁག་ཆེ་ཟེར། དེ་ནང་ད་རྒྱུ་ཐང་རྒྱུ་ང་བཅས་ར་གི་ཚོགས་པ་གི་རང་དབང་ལགས། ཚོགས་པ་རང་དབང་ཟེར་སླབ་དགོ་མི་རྒྱུ་མཚན་འདི་ང་བཅས་རོགས་ལུ་མ་བརྟེན་ནི་འདི་གིས་ད་རོགས་ལུ་ག་ཅི་ར་བརྟེནམ་ད་ལུ་རྒྱུ་ཐང་རྒྱུ་མི་སེར་ལུ་ཕན་མི་ཐོགས་པས་ལགས། ཏེ་ཨ་ནི་འདི་རོགས་ཚོགས་པ་ག་གིས་རོགས་རྒྱབ་སྐྱོར་འབད་འབད་ན་ཨ་ནི་ལུ་རྐྱངམ་ཅིག་ཕན་ཐོགས་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ཏེ་ཨ་ནི་མེན་ཏེ་ད་ང་བཅས་ཀྱི་ཀུན་མཉམ་ཚོགས་པ་ད་ཅི་ཞུ་ཡི་ད་གློག་མེ་ལུ་རྐྱངམ་ཅིག་བརྟེན་ཏེ་ད་མི་བཏུབ་པས། གནས་སྐབས་དང་ཐབས་ཤེས་རབ་ཀྱི་ཐོག་ལས་སྦེ་གནས་སྐབས་གསརཔ་བཏོན་དགོ་པས་ལགས། ད་ང་བཅས་ཀྱི་བརྩོན་ཤུགས་འདི་ག་ཏེ་བསྐྱེད་སྨོ་ཟེར་བ་ཅིན་ད་སོ་ནམ་གྱི་ལཱ་ལུ་ལགས། ད་སོ་ནམ་གྱི་ལཱ་རྒྱུ་ཐང་རྒྱུ་ང་བཅས་ར་བཟའ་འཐུང་ལངམ་ཅིག་དགོ་པས་ལགས། རང་མགོ་རང་འདྲོངས་ཟེར་ཏེ་ཁ་གིས་གནམ་མེད་ས་མེད་ནཱ་ཞལ་ལས་གསུང་གནང་མས་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་བརྩོན་ཤུགས་འདི་སོ་ནམ་གྱི་ལཱ་ལུ་བསྐྱེད་དེ་དེ་ནང་དེ་ནང་ལས་ན་གཞོན་འདི་ཚུ་ཡང་གོ་སྐབས་སྤྲོད། ད་ང་བཅས་གཞུང་གཡོགཔ་འདི་ཚུ་ལུ་མ་བཏུབ་བཏུབ་སྦེ་རྒྱབ་སྐྱོར་འབད་ལགས། ཏེ་སྒེར་སྡེ་གི་འདི་ཚུ་ཡང་རྒྱབ་སྐྱོར་འབད་ཁས་བླངས་གསལ་བསྒྲགས་ནང་ཏེ་ང་བཅས་ཕུལ་ལགས། ག་ར་རྒྱུ་ཐང་རྒྱུ་རྒྱལ་ཁབ་ལུ་ཕན་ཐོགས་པའི་གི་ནི་མེན་ལགས། ད་གཙོ་བོ་གཙོ་བོ་ནཱ་ཉིནམ་རོགས་ཀྱིས་ཉིནམ་གསུངས་དོ་བཟུམ་སྦེ་ཨིན་ལགས། ད་ང་བཅས་གདམ་གསེས་འདི་གནམ་མེད་ས་མེད་དཔང་པོ་བཙུགས་དགོཔ་ཁག་ཆེ་ས་དཔང་ནང་བཙུགས་ཏེ་ཏེ་ཕྱག་ཞུ་དགོཔ་འདི་ཁག་ཆེ། རྒྱུ་ཐང་རྒྱུ་ང་བཅས་རྒྱལ་ཁབ་འདི་རྒྱལ་དགོ་ལགས། ཚོགས་པ་མེན། ད་ང་བཅས་འབྲུག་ཀུན་མཉམ་ཚོགས་པ་གིས་ཕྱག་ལེགས་ཤོམ་ཅིག་འགྱོ་ཚུགས་ནི་མས་ཟེར་བ་ཅིན་ཏེ་ང་བཅས་ཀྱི་ངོ་རྟགས་འདི་ཏེ་ཨ་ནི་ལགས་ནོར་བུ་ལྔ་འདི་ཏེ་ཚོགས་རྒྱན་རྒྱབ་སྐྱོར་འདི་ཨ་ནི་ལུ་ཕུལ་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། དེ་བཟུམ་སྦེ་ར་ད་འབྲུག་ཕུན་སུམ་ཚོགས་པ་ལགས། ལགས་སོ། ང་བཅས་ར་གི་ད་ལྟོ་རྒྱལ་ཁབ་ཀྱི་གནས་སྟངས་མཇལཝ་ད་ལུ་ཏེ་དཀའ་ངལ་ལེ་ཤ་ར་ཡོད་ཟེར་ཞུ་ནི་ལགས། བུ་ལོན་གྱི་དཀའ་ངལ། ངན་ལྷད་ཀྱི་དཀའ་ངལ། ཡོདཔ་དང་མེདཔ་ཀྱི་བར་ན་ཁྱད་པར་གྱི་དཀའ་ངལ། ཏེ་གོང་འཕེལ་འདྲ་མཉམ་མ་འགྱོ་གི་དཀའ་ངལ་དང་ཏེ་མི་སྡེ་དང་འབྲེལ་བའི་དཀའ་ངལ་ལེ་ཤ་ར་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དུས་ཅི་གི་བཙག་འཐུ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ནཱ་བུ་གིས་ཏེ་གདམ་ཁ་གནངམ་ད་ལུ་ཏེ་ཚོགས་པ་ག་གིས་ཧེ་མ་ལས་ར་ཉམས་མྱོང་འདུག་ག། ཚོགས་པ་ག་གིས་ཧེ་མ་ཕྱག་ལཱ་ལེགས་ཤོམ་སྦེ་མཛད་གནང་ནུག་ག། མི་སེར་ལུ་ག་དེ་སྦེ་ཕན་ཐོགས་ཡི་ག། ཏེ་དེ་དང་བསྟུན་ཏེ་མི་གིས་ཏེ་ག་གིས་ང་བཅས་ར་དཀའ་ངལ་འདི་ཚུ་རྒྱལ་ཁབ་ཀྱི་གནས་སྟངས་ལེགས་ཤོམ་སྦེ་ཧ་གོ་ཚུགསཔ་ག་ཡོད་ག། ཏེ་གནས་སྟངས་དང་འཁྲིལ་ཏེ་གིས་ཏེ་ཕྱག་ལཱ་ག་དེ་སྦེ་མཛད་ཚུགས་ག་ཟེར་བའི་གི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་འདི་དམངས་གཙོ་གི་རིང་ལུགས་འདི་གོ་སྐབས་ཀྱིས་མེན་ཟེར་ཞུ་ནི་ལགས། ལོ་བཙག་འཐུ་ཚར་རེ་རནམ་ད་ལུ་ཏེ་གོ་སྐབས་སོ་ཡི་སོ་ཡི་སྦེ་གནང་ནི་མི་འོང་། གཙོ་བོ་ར་ཏེ་ག་ལུ་ཉམས་མྱོང་ཡོད་ག། ག་ལུ་ཏེ་རྒྱལ་ཁབ་ཀྱི་གནས་སྟངས་མཁྱེན་མས་ག། ཨ་ནི་བལྟ་སྟེ་གིས་ཏེ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཕུན་སུམ་ཚོགས་པ་གིས་ང་བཅས་ཀྱི་གཞི་རྩ་ངོ་མ་འདི་ཏེ་རྒྱལ་བརྒྱུད་ཀྱི་རིམ་ལུགས་ལུ་དད་པ་དམ་ཚིག་དང་བསྟུན་ཏེ་གི་ཐོག་ལས་ཕྱག་ཞུ་ནི་དང་ཏེ་ང་བཅས་ར་རྒྱལ་ཁབ་ཀྱི་གཅིག་སྒྲིལ་དང་གཅིག་མཐུན་འདི་སྒྲིང་སྒྲི་སྦེ་བཟོ་ཞིནམ་ལས་རྒྱལ་ཁབ་ཀྱི་སྲུང་སྐྱོབ་འདི་ཏེ་ང་བཅས་སྒྲིང་སྒྲི་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་དུས་ཅི་ནཱ་བུ་གིས་ཏེ་ཚོགས་རྒྱན་འདི་ང་བཅས་ལུ་ཏེ་ནཱ་བུ་གིས་ད་ང་བཅས་འབྲུག་ཕུན་སུམ་ཚོགས་པ་དུས་ཅི་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཏེ་ང་བཅས་ཀྱིས་ལྷག་བསམ་རྣམ་དག་གི་ཐོག་ལས་ཏེ་ཆགས་སྡང་ཕྱོགས་རིས་མེད་པར་གཅིག་སྒྲིལ་དང་གཅིག་མཐུན་འདི་ཏེ་ག་དེ་དྲག་དྲག་བཟོ་ཞིནམ་ལས་ཏེ་ང་བཅས་ར་རྒྱལ་ཁབ་འདི་སྔར་བ་ལྷགཔ་སྦེ་ཏེ་ཞུ་ནི་གི་ཏེ་དེ་སྦེ་ཁས་བླངས་ཡོད་ཟེར་ཞུ་ནི་ལགས། ཕུན་སུམ་ཚོགས་པ་ནང་ལུ་ལོ་10ཐམ་གྱི་ཉམས་མྱོང་ཡོད་ལགས། འདི་དང་བསྟུན་མི་གི་ཏེ་གཙོ་འཛིན་ལས་འགོ་བཙུགས་ཏེ་གིས་འདེམས་ངོ་47ག་ར་ཏེ་མཁས་མཆོག་ག་ར་ལྕོགས་གྲུབ་བསམ་པ་སེམས་བསྐྱེད་ལས་འབད་རུང་བཟངམ་རྒྱལ་ཁབ་ཀྱི་གནས་སྟངས་འབད་རུང་ཏེ་མཁྱེན་མི་ཙང་ཙང་ཨིན་ཟེར་ཞུ་ནི་ལགས། ཕུན་སུམ་ཚོགས་པ་གིས་ཏེ་ནཱ་བུ་གིས་ང་བཅས་ཀྱི་དུས་ཅི་གོ་སྐབས་འདི་ང་བཅས་ བཅས་ལུ་ཐོབ་ཡར་སོང་པ་ཅིན་ཏེ་ང་བཅས་ཀྱིས་འདི་ཏེ་གྲུབ་འབྲས་ལེ་ཤ་ར་ཐོན་ཏེ་གིས་ཧེ་མ་གི་དཀའ་ངལ་འདི་ཚུ་ག་ར་སེལ་ཏེ་གིས་ཏེ་2013ལུ་ཏེ་ང་བཅས་ཀྱིས་དམངས་གཙོ་ལུ་གཞུང་ཕར་ཕུལ་མི་གི་ནང་ལས་འཕྲོ་མཐུད་དེ་གིས་ཏེ་ང་བཅས་ཀྱིས་གྲུབ་འབྲས་ལེ་ཤ་ར་ཐོན་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་ང་ར་ཐིམ་ཕུག་ལུ་རྒྱལ་ས་ལྟེ་བ་འབད་ནི་དེ་གིས་རྒྱལ་ས་ལྟེ་བ་འདི་ཏེ་ང་བཅས་ཀྱིས་དཔེ་བཟངམ་ཅིག་སྟོན་ཚུགས་པའི་གི་ང་ར་རེ་བ་དེ་སྦེ་ཡོད་ཟེར་ཞུ་ནི་ལགས། ནཱ་བུ་དང་ཆ་ལགཔ་གཅིག་ཁར་མཐུད་ཞིནམ་ལས་ཏེ་རེ་རེ་བཞིན་དུ་གི་དཀའ་ངལ་འདི་ཏེ་སེལ་ནི་གི་ཏེ་ངེའི་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི། ལགས་སོ། ད་གོ་སྐབས་འདི་མཇུག་ར་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ཅི་ང་ར་དུས་ཚོད་ཅིག་ཐོབ་མ་ཚུགས་པར་འབད་ཞིནམ་ལས་ཏེ་ད་ནཱ་ལས་མར་ང་རའི་གི་ཁས་བླངས་ལེ་ཤ་ཡོད་པའི་གི་ནང་ལས་ཏེ་ད་ཁག་ཆེ་ཏོག་ཏོ་ཚུ་ནཱ་ལས་མར་ལུ་ཞུ་མ་ཚུགས་ཟེར་ཞུ་ནི་ལགས། ད་ང་རའི་གི་ལེ་ཤ་ཡོད་པའི་ནང་ལས་ད་ཅི་ནཱ་ལས་མར་ང་རའི་གི་ཏེ་ནཱ་ང་བཅས་ར་བྱང་ཐིམ་ཕུག་གི་མི་སེར་ཚུ་ལུ་ཞུཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་གི་མི་སེར་དམངས་གཙོ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་ནང་ལུ་རྒྱལ་ཡོངས་ཀྱི་ཏེ་ཁྱིམ་གྱི་བདག་དབང་གི་ཏེ་ལས་རིམ་ཅིག་ཡོད་པས་ཟེར་ཞུ་ནི་ལགས། ད་ཨ་ནི་དང་འཁྲིལ་ཞིནམ་ལས་ཏེ་ང་བཅས་ར་ཏེ་མི་སྡེ་ནང་ལུ་ཏེ་ང་བཅས་ར་མི་ལ་ལུ་ཅིག་གནམ་མེད་ས་མེད་ཀྱི་དཀའ་སྡུག་སེལ་ཏེ་སྦེ་ཡོད་ཟེར་ཞུ་ནི་ལགས། སྡོད་པའི་གི་ཁྱིམ་མེད། བཟའ་བའི་གི་ས་མེད། ཏེ་ད་སྐྱིན་འགྲུལ་འཚོལ་གེ་ཟེར་རུང་དོ་རུང་ཁོང་ནང་ལུ་གནམ་མེད་ས་མེད་ཀྱི་སྟབས་མ་བདེ་བར་ཏེ་མི་སྡེ་ནང་ལུ་ཏེ་སྡུག་བསྔལ་མྱོང་སྟེ་སྦེ་ར་སྡོད་མི་ཏེ་ཁོང་སྡེ་ཚན་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་གི་དོན་ལུ་ཏེ་ང་བཅས་ར་གི་རྒྱལ་ཡོངས་ཀྱི་ཏེ་ཁས་བླངས་ཁྱིམ་གྱི་བདག་དབང་གི་ལས་རིམ་དང་འཁྲིལ་ཞིནམ་ལས་ཏེ་དེ་ནང་ལུ་ཏེ་ད་ཁོང་གི་སྡོད་པའི་གི་ཁྱིམ་ནང་ལུ་ད་དེ་བཟུམ་སྦེ་ཏེ་ཁོང་གི་སྐྱིན་འགྲུལ་འཚོལ་ནི་གི་ཨ་ནི་ཚུ་ནང་ལུ་ཏེ་ང་ར་གིས་ཆ་རོགས་འབད་ནི་གི་ཁས་བླངས་ཅིག་ཕུལ་ནི་ཟེར་ཞུ་ནི་ལགས། ད་མཇུག་ར་ཏེ་ང་བཅས་ར་སྤྱིར་བཏང་འབྲུག་མི་ཡོངས་ཀྱི་ཁ་ཐུག་ལས་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་ལོ་ལྔ་གཞུང་སྐྱོང་མི་གི་ནམ་དུས་ལུ་ཏེ་རྩ་བ་གསུམ་ལུ་ཕྱག་ལེགས་ཤོམ་སྦེ་ཞུ་ཡི་ཟེར་བ་ཅིན་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་ཏེ་ཆ་རོགས་མཛད་གནང་ཟེར་ཞུ་ནི་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ལོ་ལྔ་གི་ནང་འཁོད་ནང་ལུ་འབད་ནི་ཟེར་མི་འདི་འབད་ཡི་ཟེར་བ་ཅིན་ཏེ་ང་བཅས་ར་འབྲུག་མི་ཡོངས་ཀྱིས་ང་བཅས་མི་སེར་དམངས་གཙོ་ཚོགས་པ་ལུ་ཆ་རོགས་མཛད་གནང་ཟེར་ཞུ་ནི་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་མི་གི་ནམ་དུས་ལུ་ཉམ་ཆུང་གི་སྒོ་ལས་ཆགས་སྡང་ཕྱོགས་རིས་མ་གྱེས་པར་ཕྱག་ཞུ་ཡི་ཟེར་བ་ཅིན་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་ཆ་རོགས་མཛད་གནང་ཟེར་ཞུ་ནི་ལགས། ད་དེ་སྔ་འཐུས་མི་ང་ར་མེན་ལགས། ང་ར་གི་ཁ་ཐུག་ལས་ར་འབད་དེ་འབད་རུང་ཟླཝ་20 ཕྱག་ཞུ་བའི་གི་ནམ་དུས་ལུ་མི་སེར་གྱི་དོན་ལུ་བཏང་མི་གི་མདའ་དང་བཀུག་པའི་གི་གཞུ་བཟུམ་སྦེ་ཅི་ཤེས་ག་ལྕོགས་སྦེ་རྩ་འགེངས་ཏེ་ག་ལྷག་ག་བཟུམ་སྦེ་ཕྱག་ཞུ་ཡི་ཟེར་བ་ཅིན་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་ཆ་རོགས་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ད་རེས་ཏེ་ཐིམ་ཕུག་རྫོང་ཁག་གི་བྱང་ཐིམ་ཕུག་འདེམས་ཁོངས་ཀྱི་ཏེ་འདེམས་ཁོངས་ཀྱི་གྲོས་བསྡུར་ལས་རིམ་འདི་ཏེ་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ཏེ་ད་རེས་ནཱ་བྱོན་གནང་མི་སྐུ་མགྲོན་ཡོངས་དང་ཏེ་རྒྱབ་སྐྱོར་པ་དེ་ཚུ་སྦེ་ནཱ་ཚོགས་པ་གི་ངོ་ཚབ་ཞིབ་ཆ་ར་ལུ་ཏེ་ང་བཅས་ར་ཁ་ཐུག་ལས་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ལས་རིམ་གཟིགས་མི་ཡོངས་ལུ་ཡང་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། ད་བཀྲ་ཤིས་བདེ་ལེགས་ཅིག་ལགས། མཇུག་ལུ།